ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་དང་པ་ར་ལས་རིམ་གཟིགས་མི་དང་གསན་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ལས་རིམ་ཚུ་གི་གྲས་ལས་དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་གྱིས་སྦེ་འགོ་བཙུགས་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རིས་བེང་ཀོག་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་ཨེན་ལའི་ཊེནཌ་ལི་ཌར་ཤིབ་ཟེར་མི་ཁྱད་དུ་འཕགས་པའི་གི་དབུ་ཁྲིདཔ་ཟེར་བའི་གི་དོན་ཚན་གུ་ལུ་གསུང་བཤད་གནང་ནུག། དེ་ཁར་བློན་ཆེན་གྱིས་ཤེས་ཡོན་ཕྱོགས་སྒྱུར་དང་ཞིབ་འཚོལ་གསར་གཏོད་དང་ལམ་སྲོལ་ལེགས་སྒྱུར་དེ་ལས་རྒྱལ་སྤྱིའི་མཉམ་འབྲེལ་དང་མི་སྡེ་འབྲེལ་གཏོགས་དེ་བཟུམ་སྦེ་ཡུན་བརྟན་དཔལ་འབྱོར་ཡར་དྲག་གཏང་ནི་གི་ཏེ་དམིགས་དོན་གཙོ་བོ་ར་ཁྱད་དུ་འཕགས་པའི་གི་དབུ་ཁྲིདཔ་བཟངམ་སྟོན་ནི་གི་དོན་ལས་ཨིན་ཟེར་གསུངས་ཡི། བློན་ཆེན་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ཕེབས་པའི་སྐབས་གཙུག་ལག་སློབ་སྡེའི་ཁྲི་འཛིན་མཁས་དབང་སུ་ར་ཀའི་རཱཏ་ས་ཐི་ར་ཐའི་གིས་ཕེབས་བསུ་ཞུ་ནུག། ཏེ་བློན་ཆེན་གྱིས་གཙུག་ལག་སློབ་སྡེ་ནང་གཟིགས་སྐོར་གནང་ཡོད་པའི་མཚན་རྟགས་བཀལ་ཚར་བའི་ཤུལ་གཙུག་ལག་སློབ་སྡེའི་ཁྲི་འཛིན་དང་གཙོ་འཛིན་དེ་ལས་གཞན་མི་འགོ་དཔོན་ཚུ་དང་གཅིག་ཁར་གསུང་གྲོས་མཛད་གནང་ཡི། དེ་ལས་བློན་ཆེན་གྱིས་གསུང་བཤད་གནང་བའི་སྐབས་དབུ་ཁྲིདཔ་ཚུ་གི་ཁྱད་ཆོས་བྱང་ཆུབ་སེམས་དཔའ་དང་ཆ་འདྲཝ་སྦེ་དགོ་པའི་སྐོར་ལས་གསུངས་ཡོདཔ་ཨིན། We have many, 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 many bodhisattvas, and we draw inspiration from them. But there is a group of bodhisattvas, a trinity of bodhisattvas. ང་བཅས་ལུ་སྐྱབས་གནས་ཀྱི་དཀོན་མཆོག་ལེ་ཤ་ཡོདཔ་ད་ང་བཅས་ལུ་སེམས་ཤུགས་འདི་ཁོང་ལས་ཐོབ་ཨིན། ཏེ་བྱང་ཆུབ་སེམས་དཔའ་ལེ་ཤ་ཡོད་ས་ལས་ང་གིས་འབད་བ་ཅིན་དབུ་ཁྲིདཔ་གི་ས་གོ་ནང་བྱང་ཆུབ་སེམས་དཔའ་འདི་རིགས་གསུམ་མགོན་པོ་འདི་དམིགས་བསལ་བཟུམ་ཅིག་སྦེ་བརྩི་དོ། འདི་ཚུ་ཡང་དང་པ་ར་ཤེས་རབ་ཀྱི་ལྷ་འཇམ་པའི་དབྱངས་དང་གཉིས་པ་སྙིང་སྟོབས་ཀྱི་ལྷ་ཕྱག་ན་རྡོ་རྗེ། དེ་ལས་གསུམ་པ་བྱམས་དང་སྙིང་རྗེ་གི་ལྷ་སྤྱན་རས་གཟིགས་ཚུ་ཨིན། Chenrezig is the bodhisattva of compassion, wisdom, courage, and compassion. ད་རུང་བློན་ཆེན་གྱིས་དབུ་ཁྲིདཔ་ཚུ་གིས་ད་ལྟོ་གི་གནས་སྟངས་ཀྱི་སྐོར་ལས་ཧ་གོ་དགོ་པའི་ཁར་ཤུལ་མའི་ཐུགས་བཞེད་གནང་སྟེ་དེ་དང་བསྟུན་མི་སེར་ཚུ་ལུ་ལམ་སྟོན་གནང་དགོ་ཟེར་ཨིན་མས། དེ་ལས་གསུང་བཤད་མཇུག་བསྡུ་རནམ་ད་བློན་ཆེན་གྱིས་གཙུག་ལག་སློབ་སྡེ་ནང་ལས་ཁྱད་དུ་འཕགས་པའི་དབུ་ཁྲིདཔ་བཟངམ་ཚུ་སྟོན་དགོ་པའི་བཀའ་སློབ་གནང་ཡི། As you continue to nurture innovation and research, to partner with communities, to enhance global partnerships, to develop sustainable གཙུག་ལག་སློབ་སྡེ་ནང་ལུ་གསར་གཏོད་དང་ཞིབ་འཚོལ་མི་སྡེ་དང་རྒྱལ་སྤྱིའི་མཐུན་ལམ་དང་ཡུན་བརྟན་གོང་འཕེལ་དེ་ལས་ལམ་སྲོལ་ཉམས་སྲུང་འབད་མི་དང་གཅིག་ཁར་ཁྱད་དུ་འཕགས་པའི་དབུ་ཁྲིདཔ་བཟངམ་སྟོན་ནི་འདི་ཡང་སེམས་ལས་བརྗེད་ནི་མི་འོང། To produce enlightened leaders, leaders who are fearless, leaders who are wise, leaders who are compassionate, and be enlightened leaders. གསུང་བཤད་མཇུག་བསྡུ་བའི་ཤུལ་བློན་ཆེན་གྱིས་ཁོ་ར་ཐའི་ལེནཌ་ལུ་བྱོན་དགོ་པའི་གནད་དོན་ཚུ་བརྩིས་ཏེ་གཞན་མི་གནད་དོན་ཚུ་གུ་དྲི་བའི་ལན་ཡང་ཕུལ་ནུག། ཏེ་གཙུག་ལག་སློབ་སྡེ་གིས་བློན་ཆེན་ལུ་གསོལ་རས་ཡང་ཕུལ་ཡོདཔ་ཨིན། གཙུག་ལག་སློབ་སྡེ་ནང་བཞུགས་པའི་རིང་བློན་ཆེན་གྱིས་ཅུ་ལ་ལོང་ཀོན་གཙུག་ལག་སློབ་སྡེ་དང་གཞན་མི་གཙུག་ལག་སློབ་སྡེ་ཚུ་ནང་ལུ་དཔེ་ཆ་ལྷབ་མི་འབྲུག་པའི་སློབ་ཕྲུག་ཚུ་དང་གཅིག་ཁར་གསུང་གྲོས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་གྱི་རྒྱལ་ས་བེང་ཀོག་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་རྫོང་ཁག་ཁྲིམས་ཀྱི་འདུན་ས་ལས་མོང་སྒར་ལས་སྐྱེས་ལོ་38ལང་མི་སངས་རྒྱས་དབང་ཕྱུག་འདི་ཡོངས་ལ་དགོན་པ་ལས་སྐུའི་གཟུངས་བཏོན་འབག་མི་དང་པདྨ་དགའ་ཚལ་ལུ་མཆོད་རྟེན་གཉིས་སློང་ཡོད་མི་ལུ་ཚེ་བཙོན་གྱི་བཙོན་ཁྲིམས་བཀལ་ཡོདཔ་ཨིན་མས། ཏེ་རྩོད་གཞི་འདི་གི་འཁྲུན་ཆོད་འདི་ཡང་ཧེ་མ་གི་བདུན་ཕྲག་ནང་ལུ་བཏོན་གནང་ནུག། ཉེས་ཅན་ཕོ་སྐྱེས་དེ་ཟླ་ཞག་སྤྱི་ཟླ་བཞི་པའི་གི་ནང་ཡོངས་ལ་དགོན་པ་ལུ་ཐང་སྟོང་རྒྱལ་པོའི་གི་མཆོད་རྟེན་སློང་བའི་གི་ཤུལ་བཟུང་ཡོདཔ་ཨིན་མས། ཏེ་དེ་ལས་ཡོངས་ལ་དགོན་པ་ལུ་མཆོད་རྟེན་སློང་བའི་གི་སྐོར་ལས་ཞིབ་དཔྱད་འབད་བའི་གི་སྐབས་ཕོ་སྐྱེས་དེ་གིས་དུས་ཅི་སྤྱི་ཟླ་དང་པ་དང་གསུམ་པའི་གི་ནང་འོང་ག་མི་ནང་དང་དེ་བཟུམ་སྦེ་སྒོམ་ཚང་གི་མཆོད་རྟེན་དེ་ཡང་སློང་ཡོདཔ་སྦེ་བདའ་ཟུན་ནུག། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་སྐུ་གསུང་ཐུགས་རྟེན་དང་ནང་གཟུངས་ཀྱི་གནོད་འགེལ་དེ་ཉེས་ཁྲིམས་ཚེ་བཙོན་ཕོགཔ་སྦེ་འཁོད་དེ་ཡོདཔ་ཨིན་མས། ཁ་ཙ་རྒྱལ་ཡོངས་ཚོགས་འདུ་གི་གཙོ་བོའི་གི་དྲུང་འཚོ་ཚུ་བདག་སྐྱོང་དང་འབྲེལ་བའི་གི་ལཱ་འབད་མ་དགོ་པའི་གི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡོདཔ་ཨིན། གྲོས་འདེབས་དེ་ཡང་ཚོགས་ཁང་ནང་ལུ་གཙོ་བོའི་གི་ཞབས་ཏོག་ཡར་དྲག་གི་གྲོས་འདེབས་ཕུལ་བའི་གི་སྐབས་གཞུང་སྐྱོང་ལེགས་ལྡན་ཚོགས་ཆུང་གི་འཐུས་མི་ཡང་ཨིན་མི་བོང་སྒོ་སྐྱབས་ཆེ་གི་འཐུས་མི་སྤེན་པ་གིས་ཞུ་ཡོདཔ་ཨིན། ཁོ་གིས་ཞུ་མི་ནང་དྲུང་འཚོ་ཚུ་ལུ་བདག་སྐྱོང་གི་འགན་ཁུར་ཡང་བཀལ་ཡོདཔ་ལས་དེ་གིས་འོས་བསྡུ་ཐང་ཆདཔ་མ་ཚད་ནདཔ་ཚུ་ལུ་ཏེ་ཞབས་ཏོག་བྱིན་ནི་ལུ་ཡང་ཐོ་ཕོག་སྟེ་སྦེ་འདུག་ཟེར་ཨིན་མས། ཚོགས་ཁང་ནང་ལུ་འཐུས་མི་39བཞུགས་ཡོད་མི་གི་གྲས་ལས་33གྱིས་གྲོས་འདེབས་འདི་ལུ་རྒྱབ་སྐྱོར་ཕུལ་ནུག། གཞུང་སྐྱོང་ལེགས་ལྡན་ཚོགས་ཆུང་གིས་གཙོ་བོའི་ཁྱད་ཆོས་དང་དེ་གི་ནང་ལས་དྲུང་འཚོ་ཚུ་བདག་སྐྱོང་དང་འབྲེལ་བའི་ལཱ་དཔེར་ན་ཞལ་འཛོམས་དང་ལྟ་རྟོག་དེ་ལས་ལྟ་སྐོར་ལ་སོགས་པ་ཚུ་འབད་དགོཔ་ལས་ཐང་ཆད་དེ་འདུག་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་བདག་སྐྱོང་དང་འབྲེལ་བའི་ལཱ་དེ་ཚུ་འགོ་དཔོན་གཞན་དཔེར་ན་རྫོང་ཁག་གཙོ་བོའི་འགོ་དཔོན་ཚུ་ལུ་སྤྲོད་དགོ་པའི་གྲོས་འདེབས་ཕུལ་ནུག། དེའི་ཕྱོགས་འདི་ཚུ་ལུ་ང་བཅས་ཀྱིས་ཡོན་ཏན་མེད་ཟེར་གནམ་མེད་ས་མེད་མནོ་བསམ་བཏང་ནི་མི་འོང་ལགས། ཨན་ཌར་མའིན་ཟེར། ག་ཅི་སྦེ་ཟེར་ནང་འགྲོ་བའི་སྐབས་སུ་ལུ་གནམ་ལོ་70 80སྦེ་སྡོདཔ་ད་ལུ་HA དང་BHW ཚུ་གིས་གསོ་བའི་གི་ཞབས་ཏོག་ཕུལ་མི་ག་ར་ཁོང་གི་ཉམས་མྱོང་ཡོད། ཏེ་ཨ་ནི་གི་ཉམས་མྱོང་ཡོད་པ་ལས་བརྟེན་ཏེ་གིས་སྦེ་ཁོང་གིས་ལཱ་འབད་མ་ཚུགསཔ་མེད་ཟེར་ཞུ་ནི་སྦེ། དཔེ་ཆ་མ་ལྟ་བའི་སྒང་ལས་དྲུང་འཚོ་གི་སྦྱོང་བརྡར་འབད་བའི་སྒང་ལས་ཏེ་བདག་སྐྱོང་གི་སྦྱོང་བརྡར་སྦྱོངམ་མེན་པས་ཟེར་ཞུ་ནི་སྦེ་ཨིན་ལགས། ང་དྲུང་འཚོ་འབད་ནི་ཟེར་ཏེ་མི་སྟོབས་ཀྱི་དཀའ་ངལ་མ་ལང་མི་གི་འདི་ད་ལྟོ་བདག་སྐྱོང་གི་མེན་པས་ཟེར། དྲུང་འཚོ་གི་དཀའ་ངལ་ཨིན་མས་ཟེར་ཏེ། ཏེ་ད་ལྟོ་དྲུང་འཚོ་གི་CMO ཚུ་བདག་སྐྱོང་གི་འགན་ཁུར་སྤྲོདཔ་ད་ལུ་འདི་ཚུ་ཨ་ཙི་མ་ཧ་ག་ཟེར་ཞུ་ནི་སྦེ་ཨིན་ལགས། འཕྲལ་ཁམས་ཀྱི་གསོ་བའི་ཞིབ་འཇུག་ནང་ཞབས་ཏོག་སྤྲོད་ལེན་གྱི་བརྡ་དོན་འོག་ལུ་གསོ་བའི་ཞབས་བརྟན་བྱིན་མི་བརྒྱ་ཆ་19 བདག་སྐྱོང་གི་ལཱ་དང་གསོ་བའི་ལཱ་གི་བར་ན་ལཱ་ཚུ་འདྲ་མཉམ་འབད་ནི་གི་ཐད་ལུ་བསམ་མ་རྫོགས་པར་འདུག་ཟེར་བཀོད་ནུག། དེ་ལས་དྲུང་འཚོ་བརྒྱ་ཆ་30ལྷགཔ་ཅིག་བསམ་མ་རྫོགས་པས་ཟེར་ཨིན་མས། ད་ཁོང་གིས་ཀི་ལི་ནི་ཀལ་སར་བི་སེས་ཟེར་སྨན་བཅོས་ནདཔ་ཚུ་ལུ་སྨན་བཅོས་འབད་དགོཔ་གི་ལཱ་འདི་བརྒྱ་ཆ་ལས་འབད་བ་ཅིན་30ཨིན་མས། བདག་སྐྱོང་གི་དོན་ལས་འབད་བ་ཅིན་བརྒྱ་ཆ་70འབད་དགོ་པས། ཏེ་ད་རེས་ཀྱི་ལམ་ལུགས་དང་སྒྲིག་གཞི་ནང་ལུ་དེ་སྦེ་འཁོད་དེ་གི་སྦེ་འདུག་ཟེར། ད་ཨ་ནི་སྦེ་འབདཝ་ད་ད་ཌོག་ཊར་ལངམ་སྦེ་ཡོད་ས་ལུ་འདི་འདི་གནམ་མེད་ས་མེད་ཉེན་ཁ་མིན་ནུག། ཐོ་མི་ཕོག་པས་ཟེར་རུང་ད་ང་ར་གི་ཆ་རོགས་མཉམ་རོགས་ཌོག་ཊར་ཚུ་གིས་དེ་སྦེ་བཤད་དེས་ཟེར་ཞུ་ནི། དེ་འབདཝ་ད་མང་ཤོས་ཅིག་ནང་ལས་ཕར་ཚུར་ད་འདི་ལཱ་ཐེབས་ར་ཨིན་མས་ཟེར། འཐུས་མི་གཞན་ཚུ་གིས་དྲུང་འཚོ་གི་ལཱ་འགན་འདི་བདག་སྐྱོང་གི་ལཱ་ཚུ་དང་མི་འདྲ་ཟེར་ཞུ་ཡི། དེ་ལུ་གསོ་བའི་བློན་པོ་གིས་ད་རེས་བདག་སྐྱོང་གི་ལཱ་ཚུ་དྲུང་འཚོ་ཚུ་གིས་འབད་མི་འདི་ཡང་གསོ་བའི་ཞབས་ཏོག་གི་ལམ་ལུགས་ཚུ་ཁོང་ཆ་ཁྱབ་ཀྱིས་ལེགས་ཤོམ་སྦེ་ཧ་གོ་ནི་དེ་གིས་ཨིན་ཟེར་ཞུ་ཡི། འཛམ་གླིང་ནང་ལུ་ད་ལྟོ་བལྟཝ་ད་ལུ་ཏེ་རུང་ད་ལྟོ་ང་བཅས་གསོ་བའི་ཞབས་ཏོག་ལེགས་ཤོམ་ཡོད་མི་འདི་ཚུ་ཏེ་དེ་གི་འཛིན་སྐྱོང་འབད་མི་འདི་ཏེ་ཁོ་ར་གསོ་བ་གི་ཤེས་མི་འདི་ཚུ་བཀལཝ་ནང་ལུ་ལེགས་ཤོམ་འདུག་ཟེར་ཞིབ་འཚོལ་རྐྱབ་ནི་སྦེ་བྱུང་ནུག་ཟེར་ཞུ་ནི། ཡོངས་བསྡོམས་ཀྱི་མི་450ད་ལྟོ་ཡོད་མི་ནང་ལས་མི་22ཀྱིས་རྐྱངམ་ཅིག་དེ་ནང་ལུ་ཕྱག་ལཱ་མཛད་དོ་ཟེར། ད་རུང་ཚོགས་ཆུང་གི་ཧོངས་ལས་སྨན་ཚུ་ལངམ་སྦེ་དུས་ཚོད་ཁར་བཀྲམ་དགོཔ་དང་མི་སྟོབས་གོང་འཕེལ་ཚུ་ཡར་དྲག་གཏང་དགོཔ། དེ་ལས་གྲོང་གསེབ་གསོ་བའི་ཞབས་ཏོག་དང་གློ་བུར་སྨན་བཅོས་འཛིན་སྐྱོང་གི་དོན་ལས་མ་དངུལ་ལུགས་སྲོལ་སྦེ་བགོ་བཀྲམ་འབད་དགོ་པའི་གྲོས་འདེབས་ཕུལ་ནུག། ཏེ་འཐུས་མི་གཞན་མི་ཚུ་གིས་སྨན་ཁང་ཆ་མཉམ་ནང་འཕྲུལ་རིག་གི་ཞབས་ཏོག་CT སི་ཀེན་དང་གློ་བུར་གྱི་སྨན་བཅོས་མཐུན་རྐྱེན་དེ་ལས་རྒྱལ་ཡོངས་གསོ་རིག་ཞབས་ཏོག་འདི་ལུགས་བདེ་གསོ་བའི་ལྷན་ཁག་གི་འོག་ལུ་བཙུགས་དགོ་པའི་གྲོས་འདེབས་ཡང་ཕུལ་ཡི། གྲོས་འདེབས་འདི་ཚུ་བསྐྱར་ཞིབ་གནང་ཞིནམ་ལས་ལག་ལེན་གྱི་དོན་ལས་གསོ་བའི་ལྷན་ཁག་ལུ་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རུང་ཁ་ཙ་རྒྱལ་ཡོངས་ཚོགས་སྡེའི་དྲི་བཀོད་མཛད་རིམ་ནང་ལུ་གསོ་བའི་བློན་པོ་གིས་ཕྱི་ལས་གསོ་བའི་གི་ལཱ་འབད་མི་145གླ་ཁར་ལེན་ནི་སྦེ་ཡོད་མི་ཚུ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བཞག་ནི་ཟེར་ཞུ་ནུག། ད་རུང་གསོ་བའི་བློན་པོ་གིས་དེ་སྦེ་ཕྱི་ཁ་ལས་གསོ་བའི་གི་ལཱ་འབད་མི་བཙུགས་ནི་སྦེ་གྲོས་ཐག་བཅད་མི་དེ་གིས་རྒྱལ་ཁབ་ནང་གསོ་བའི་གི་ལཱ་འབད་མི་ལངམ་སྦེ་མེདཔ་ཚུན་ཚོད་གསོ་བའི་གི་ལཱ་འབད་མི་མེད་པའི་དཀའ་ངལ་དེ་སེལ་ཚུགས་ཟེར་ཨིན་མས། གསར་སྤང་གི་འཐུས་མི་པདྨ་བཀྲ་ཤིས་ཀྱིས་གསོ་བའི་བློན་པོ་ལུ་ཕྱི་ལས་ལེན་ནི་སྦེ་ཡོད་མི་གསོ་བའི་ལཱ་འབད་མི་ཚུ་ག་ཏེ་ར་བཙུགས་ནི་ཨིན་ན་ཟེར་དྲི་བ་ཞུ་ཡོདཔ་ཨིན། ད་རུང་འཐུས་མི་གིས་ཁོང་གསོ་བའི་ལཱ་འབད་མི་ཚུ་གྲོང་གསེབ་སྨན་ཁང་ཚུ་ནང་ལུ་བཏང་པ་ཅིན་ཁ་སྐད་ཧ་མ་གོ་བའི་སྟབས་མ་བདེཝ་ཐོན་ནི་གི་ཚ་གྱང་ཡོད་ཟེར་ཨིན་མས། ད་ཨ་ནི་145ལེན་མི་འདི་གིས་ཏེ་ང་བཅས་འཇིགས་མེད་རྡོ་རྗེ་དབང་ཕྱུག་ནང་རྐྱངམ་ཅིག་བཙུགས་ནི་ལགས། ད་ལྟོ་380ཕྱེད་ཡོད་མི་འདི་ནང་ལས་བརྒྱ་ཆ་30དེ་ཅིག་ད་ཨ་ནི་ཁོང་གིས་སྦེ་ཞབས་ཏོག་ཞུ་ཚུགས་ནི་མས་ཟེར། ང་བཅས་ཀྱིས་སེམས་ཁར་བཞག་སྟེ་སྦེ་ཏེ་ཨ་ནི་ཁོང་གིས་བློ་སླབ་ནི་དང་ང་བཅས་ར་འབྲེལ་བ་འཐབ་ནི་འབདཝ་ད་ལུ་ཕྱི་ཁར་བཏང་ད་པ་ཅིན་སྟབས་མི་བདེ་ནི་མས་ཟེར་ཏེ་བཙུགས་ས་ག་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཙུགས་ཅི། ཏེ་དེ་ལས་75ད་ཨ་ནི་ཕུལཝ་ད་ལུ་ད་ཨ་ནཱ་ལུ་མི་ལང་མས་ཟེར། ད་ལྟོ་མར་ཡོད་མི་ཨམ་སྲུ་དང་ཨ་ལུ་གི་སྨན་ཁང་ཡོད། ད་ཨ་ནི་ཡར་སྤོ་དེ་གུ་ལུ་ཐེབས་སྦེ་75ཨ་ནཱ་བཙུགས་དོ་ཟེར་ཞུ་ནི། ད་རུང་གསོ་བའི་བློན་པོ་ལུ་གསོ་བའི་ལས་སྡེ་ནང་ནད་གསོ་དང་གསོ་བའི་ལཱ་འབད་མི་དགོངསམ་ཞུ་མི་གི་གྱངས་ཁ་མར་ཕབ་འབད་ནི་གི་ཐབས་ལམ་ཚུ་གི་སྐོར་ལས་ཡང་དྲི་བ་ཞུ་ནུག། དེ་ལུ་གསོ་བའི་བློན་པོ་གིས་ལྷན་ཁག་ལུ་ནད་གསོ་དང་འབྲེལ་བའི་གནད་དོན་གུ་ཚ་གྱང་ཡོད་པའི་སྐོར་ལས་ཞུ་ཡིག་བཙུགས་མི་ལེ་ཤ་ཐོན་ཡི་ཟེར་ཨིནམ་ད་དེ་གི་སྐོར་ལས་ལྷན་ཁག་གིས་ཧ་གོ་ཡི་ཟེར་ཨིན་མས། ང་བཅས་ར་གནས་ཚུལ་སྤོ་འགྱོ་ནི་གི་ཐད་ཁར་འབད་དེ་འབདཝ་ད་ལུ་དེ་གིས་འདི་གསོ་བ་ནང་རྐྱངམ་ཅིག་མེན། ཏེ་དེ་ག་ཏེ་ལུ་ཡོད་ཟེར་ཞུ་ནི། ང་བཅས་ར་གི་རེ་བ་རིགས་ཅིག་འབད་བ་ཅིན་ད་ལྟོ་ལྷན་ཁག་གཞན་མི་འདི་ཚུ་གིས་སྦེ་ང་བཅས་ཀྱི་སྨན་གཡོགཔ་འདི་ག་ཡོད་ས་ཨ་ནཱ་ལུ་བཏང་བཞག་པ་ཅིན་དེ་མི་ཕན་ག་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ཅིག་དཀྲོག་ད་པ་ཅིན་ད་ལྟོ་ཧེ་མ་ལས་མིན་ནུག་ས་དེ་གིས་དོ་རུང་སེམས་ཤི་གནོད་དེ་སྦེ་དགོངསམ་ཞུ་ནི་ཉེན་ཁ་ཡང་སྦོམ་སྦེ་ར་འདུག་ཟེར། རྒྱལ་ཡོངས་གསོ་བའི་ཞབས་ཏོག་གི་སྡེ་ཚན་གྱི་རྩིས་འཛིན་ཏེ་ཁོང་གི་ཁ་ཐུག་ལས་འབད་རུང་ཏེ་ད་ཨ་ནི་གུ་ར་བལྟ་སྟེ་འབད་དོ་ཟེར་ཞུ་ནི་ལགས། ཏེ་ད་རེས་རྒྱལ་ཁབ་ནང་ལུ་གསོ་བའི་མཁས་མཆོག་དང་དྲུང་འཚོ་དེ་ལས་སྨན་གཡོགཔ་དང་གཞན་མི་གསོ་བའི་ལཱ་འབད་མི་1500དེ་ཅིག་ལང་མ་ཚུགས་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་ལུ་ཏེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་སྦེ་འདུག། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་ལྔ་པའི་གི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གཞན་མི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལས་འབད་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་ས་དང་བ་དན་ཡོདཔ་ལས་བརྟེན་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། ཕྱི་རུ་གི་ཆུ་ཚོད་4དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་རང་ཟླ་ལྔ་པའི་གི་23གཟའ་ཉིམ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་དེ་བཟུམ་སྦེ་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཨ་ལུའི་གསོལ་སྟོན་འབད་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་གི་ཆུ་ཚོད་2དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་ལྟོ་ཆུ་ཚོད་6གི་གནས་ཚུལ་དེམ་ཅིག་སྦེ་ཕུལ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་ཏེ་མི་མང་གི་ཁྱབ་བསྒྲགས་འདི་ཚུ་ཕུལ་འོང་ཟེར་ཞུ་ནི། ཏེ་འཕྲོ་མཐུད་དེ་གི་སྦེ་ལས་རིམ་འདི་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་མཱསི་ཊར་ཀཱཌ་INR པི་པེཌ་ཀཱཌ་གི་སྐོར་ལས་འགྱུར་བཅོས་ཡོད་མི་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཏེ་ད་ལས་ཕར་འབྲུག་གི་དངུལ་ཁང་གི་ཧོངས་ལས་མཱསི་ཊར་ཀཱཌ་INR པི་པེཌ་ཀཱཌ་ཚུ་གསརཔ་མི་སྤྲོད་ཟེར་ཨིན་མས། ད་ལྟོ་ཡོད་པའི་གི་ཀཱཌ་ཚུ་སྤྱི་ཟླ་6པའི་གི་སྤྱི་ཚེས་30ཚུན་རྐྱངམ་ཅིག་བཏུབ་ནི་ཨིནམ་ལས་ཏེ་འདི་ལག་ལེན་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་6པ་མཇུག་བསྡུཝ་ད་པི་པེཌ་ཀཱཌ་གི་དངུལ་ལག་ལེན་འཐབ་མ་ཚར་བ་ཅིན་དངུལ་ལོག་ཁྱོད་ར་གི་ཏེ་གསོག་འཇོག་རྩིས་ཁྲ་ནང་ལུ་བཙུགས་བཞག་འོང་ཟེར་ཨིན་མས། ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་BOB Visa Domestic Debit Card ཚུ་ལག་ལེན་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་10095དང་ཡང་prepaidcard@bob.bt དེ་ལས་debitcard@bob.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་7པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་ཕར་འགྱངས་མཐུན་རྐྱེན་ཞབས་ཏོག་འདི་སྤྱི་ཟླ་6པའི་གི་སྤྱི་ཚེས་30ལུ་མཇུག་བསྡུ་དོ་ཡོདཔ་ད་སྐྱིན་འགྲུལ་ལེན་ཡོད་མི་ཕར་འགྱངས་ཞབས་ཏོག་ལེན་འདོད་ཡོད་མི་ཚུ་གིས་འབྲུག་གི་དངུལ་ཁང་གི་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་དྲི་ཤོག་བཀང་སྟེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་6པའི་གི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཏེ་ཕར་འགྱངས་ཀྱི་ཞབས་ཏོག་ཐོབ་ནི་འོས་འབབ་ཡོད་ག་མེད་ག་ཚུ་ལྟ་ཞིབ་འབད་ནི་དང་ག་དེམ་ཅིག་སྦེ་དྲི་ཤོག་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ཕར་འགྱངས་འབད་མི་བྱིན་ཟེར་ཨིན་མས། དེ་བཟུམ་སྦེ་བགོ་བཤའ་དང་ཁང་ཁྱིམ་གྱི་སྐྱིན་འགྲུལ་ཨིན་པ་ཅིན་ཕར་འགྱངས་ཀྱི་ཞབས་ཏོག་མི་བྱིན་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17922043དང་17189100 དེ་ལས་77165197དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་དང་ཤ་ཅིག་ཁ་ལས་ར་རྫོང་ཁ་ང་བཅས་རྒྱལ་ཡོངས་སྐད་ཡིག་དང་འབྲེལ་བའི་གི་ལས་རིམ་འདི་ཚུ་འགོ་འདྲེན་འཐབ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ང་བཅས་ར་རྫོང་ཁ་འདི་ལག་ལེན་འཐབ་དགོ་དར་ཁྱབ་འགྱོ་དགོཔ་འདྲཝ་ཅིག་འབད་བ་ཅིན་གཅིག་འདི་ཧེ་མ་གི་གནས་སྟངས་ག་དེ་སྦེ་འདུག་ག། ད་རེས་གནས་སྟངས་ལག་ལེན་དང་དར་ཁྱབ་ཀྱི་རིམ་པ་ཚུ་ནང་ལུ་གནས་སྟངས་ག་དེ་སྦེ་འགྱུར་བ་འགྱོ་སྟེ་ཡོད་ག། བསྒྱུར་བཅོས་འདི་ད་ལས་ཕར་ཐེབས་སྦེ་འགྱོ་དགོ་པ་ཅིན་འཕྲུལ་རིག་གི་ཐོག་ལས་བསྒྱུར་བཅོས་བཏང་ནི་གི་ལམ་འདི་ཚུ་གནས་སྐབས་ཐབས་ཤེས་དང་རིག་པ་གསརཔ་བཏོན་ཏེ་གི་སྦེ་ག་དེ་སྦེ་འབད་དགོ་ག་ཚུ་ལུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ལགས། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་ནཱ་ཨོན་ཁ་ཐུག་ལས་སྦེ་ངོ་སྤྲོད་ཕུལ་གེ་ཟེར། དང་པ་ར་ནཱ་སློབ་དཔོན་ཀུན་ལེགས་ཚེ་རིང་ཁོ་ར་བཟུམ་ཅིག་འབད་བ་ཅིན་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་ལེག་ཅར་ར་སྦེ་ཕྱག་ཞུཝ་ཨིན་པས་ཟེར། ད་རིས་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། ཏེ་སྐུ་མགྲོན་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཁོ་ར་གི་མཚན་འདི་མཐར་ཕྱིན་ཨིན་ལགས། ཁོ་ར་བཟུམ་ཅིག་འབད་བ་ཅིན་འཕྲུལ་རིག་དང་འབྲེལ་བའི་གི་སྤེལ་ཁང་ཅིག་གཞི་བཙུགས་འབད་དེ་གི་སྦེ་ཨེ་ཌུ་ཀེར་གྱི་ཁ་ཐུག་ལས་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ད་རིས་ངོ་ཚབ་སྦེ་ནཱ་བྱོན་མ་བཏུབ་ཨིན་ཟེར། འཕྲུལ་རིག་གི་ངོ་ཚབ་སྦེ་ཨིན་པའི་ཁར་ལུ་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཨིན་ཟེར། བཀའ་དྲིན་ཆེ་ལགས། ད་རིས་ནཱ་བྱོན་གནང་མི་ལུ། དེ་བཟུམ་སྦེ་ར་གཅིག་འདི་ང་བཅས་IBSགི་བཀོད་ཁྱབ་གཙོ་འཛིན་འགོ་དཔོན་སོམ་རིན་ཆེན་ནཱ་བྱོན་ཏེ་གི་སྦེ་ཡོད་ཟེར། ད་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་ནཱ་ནི་ཏེ་རྫོང་ཁ་གི་ཁྱད་ཆོས་ཀྱི་ཁ་ཐུག་ལས་འབད་བ་ཅིན་སློབ་དཔོན་ཀུན་ལེགས་ང་ར་གིས་ཞུ་བ་ཕུལ་བཞིན་དུ་ནཱ་གསུམ་གྱིས་ད་རིས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར། དང་པ་ར་ནཱ་སློབ་དཔོན་ལས་སྦེ་འགོ་བཙུགས་དགོ་ནི་མས་ལགས། ཧེ་མ་དང་ད་རིས་ཀྱི་བར་ན་ང་བཅས་ར་རྫོང་ཁ་གི་ལག་ལེན་འབད་རུང་དར་ཁྱབ་ཀྱི་གནས་སྟངས་ཚུ་ནང་ལུ་འགྱུར་བ་ཅིག་ག་ཅི་དང་ག་ཅི་ར་འོང་སྟེ་ཡོད་ག་ཟེར་མི་ཅིག་དང་པ་ར་ཨ་ནི་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། དང་པ་ར་ནཱ་མགྱོནམ་སྦེ་འབོ་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་གི་ལན་འདི་ད་ཕྲང་སྟེ་ཞུ་བ་ཅིན་ཕྲང་སྟེ་བཟོ་ལྟ་ར་ཨ་ནི་ཤོབ་མེན་པར་ཕྲང་སྟེ་ཞུ་ནི་གི་ལོ་རྒྱུས་སྦེ་མེན་ལགས། ཏེ་ཕར་དང་ཚུར་ལས་བཀོ་སྟེ་མེན་པར་ཕྲང་སྟེ་སྦེ་ཞུ་བ་ཅིན་ཧེ་མ་དང་ད་རེས་ཀྱི་བར་ན་ལུ་རྫོང་ཁ་གི་ད་ཨ་ནི་ཁྱབ་ཆེ་བའི་གི་ཁྱད་པར་འདི་འདི་གནམ་མེད་ས་མེད་སྦོམ་སྦེ་ར་འདུག་ལགས། ད་ཧེ་མ་ང་བཅས་ཀྱིས་ཤེསཔ་ཅིག་གང་འདི་ད་ཁྲོམ་ཚོགས་ནང་ལས་ཕར་སྡོད་མི་ལྷག་པར་དུ་ནཱ་ནུབ་ཕྱོགས་ཁ་ཐུག་སྡོད་མི་འདི་ཚུ་གིས་མ་གཏོགས་ཏེ་གཞན་ཁ་ལས་ཕར་འདི་ཏེ་ད་ལྷག་པར་དུ་ས་གནས་མཐའ་ཟུར་ལས་ཕར་འདི་གནམ་མེད་ས་མེད་རྫོང་ཁ་གི་དར་ཁྱབ་གནམ་མེད་ས་མེད་མིན་ནུག། སླབ་ཚུགས་མི་གནམ་མེད་ས་མེད་མིན་འདུག། འབྲི་ནི་ལྷག་ནི་འདི་ཕར་སྦེ་བཞག། དེ་ལས་ད་ཉན་འདི་གིས་སྦེ་ཧ་གོ་མི་གནམ་མེད་ས་མེད་ཉུང་དྲགས། ད་ད་ལྟོ་གི་དུས་ཚོད་གུ་འབད་བ་ཅིན་ཡོདཔ་ཅིག་ང་བཅས་ར་འབྲུག་རྒྱལ་ཁབ་ཀྱི་ས་གནས་མཐའ་དབུས་མེདཔ་ག་ར་ནང་ལུ་ད་སླབ་ནི་དང་ཉན་ནི་གི་ཐད་ཁར་ལྷོདཔ་ད་འདི་ཡོདཔ་ཅིག་ང་བཅས་ར་འབྲུག་པའི་མི་ག་ར་གིས་ར་ཏེ་འབད་མ་ཚུགསཔ་མིན་ནུག་ཟེར་དེ་སྦེ་མནོཝ་མས་ལགས། ཏེ་ཨིན་རུང་ད་ནེམ་དང་པ་ར་སླབ་ནི་དང་ཉན་ནི་ནང་ལུ་ད་ཕར་སྒྲ་དག་ཡིག་གི་ཐད་ཁར་ལྷོདཔ་ད་ལུ་ཏེ་ཉམས་ཆག་ཤོར་དེས་ཟེར། ཏེ་ལྷག་པར་དུ་འབྲི་ནི་དང་ལྷག་ནི་གི་ཐད་ཁར་ལྷོདཔ་ད་འདི་འདི་ཏེ་གནམ་མེད་ས་མེད་ཐབས་ཆག་སྦེ་ར་འགྱོ་དེས་ཟེར་ལགས། ཏེ་ཨ་ནི་ཚུ་ང་ར་གིས་ཨ་ནི་སྦེ་བལྟཝ་ད་གཅིག་འདི་སླབ་མི་ཉུངམ་ད་ལུ་ཉན་མི་ཉུང་། ཉན་མི་གིས་སྤྲོ་བ་བསྐྱེད་མ་ཉནམ་ད་ལུ་སླབ་མི་ཡང་ཉུང་། དེ་ལས་ག་ར་རྟེན་ཅིང་འབྲེལ་འབྱུང་སྦེ། དེ་བཟུམ་སྦེ་འབྲི་མི་ཉུངམ་ད་ལུ་ལྷག་མི་ཡང་ཉུང་། ལྷག་མི་སྤྲོ་བ་བསྐྱེད་ལྷག་མི་མེདཔ་ད་ལུ་ཏེ་འབྲི་མི་ཡང་སྒྱིད་ལུག་སྟེ་འབྲི་མི་ཡང་ཉུང་སྦེ་སྦེ་ཨ་ནི་སྦེ་འགྱོཝ་མེན་ན་བསམ་བཏངམ་མས་ལགས། བཀའ་དྲིན་ཆེ་ལགས། ད་རྫོང་ཁ་དར་ཁྱབ་དང་ལག་ལེན་གོང་འཕེལ་ནང་ལུ་དཀའ་ངལ་འདུག་ཟེརཝ་ད་ལུ་དེ་ཚུ་བཅོ་ཁ་རྐྱབ་དགོ་ནི་ཅིག་འདི་ད་རེས་འཕྲུལ་རིག་གི་གནམ་ལངས་འབདཝ་ད་འཕྲུལ་རིག་གི་ཐོག་ལས་ཨིན་པས་ཟེར་ལོ་རྒྱུས་ཚུ་དེ་སྦེ་ར་དར་ཁྱབ་འགྱོཝ་ཨིན་པས་ཟེར། ད་རེས་ང་ར་འཕྲུལ་རིག་གི་ཁ་ཐུག་ལས་སྐུ་མགྲོན་གཉིས་ཐོབ་འདི་གིས་གནམ་མེད་ས་མེད་སེམས་དགའ་ཡི་ལགས། ད་ད་རེས་མ་གཞི་བརྡ་དོན་འཕྲུལ་རིག་དང་འབྲེལ་བའི་གི་སྤེལ་ཁང་སྦྱོང་བརྡར་སྤེལ་ཁང་ཅིག་གིས་རྫོང་ཁ་དང་འབྲེལ་བའི་གི་འགུལ་བརྙན་འདི་ཚུ་བཟོ་སྟེ་གི་སྦེ་རྫོང་ཁ་དར་ཁྱབ་དང་ལག་ལེན་ནང་ལུ་གཙོ་བོ་བཏོནམ་མས་ཟེརཝ་ད་ལུ་དམིགས་ཡུལ་ཅིག་ག་ཅི་ཨིན་ན་ཟེར་མི་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར། ལགས་སོ་ལགས། དང་པ་ར་ནཱ་སློབ་དཔོན་ལུ་ད་རེས་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ཏེ་དེ་བཟུམ་མའི་གི་གོ་སྐབས་གནང་མི་ལུ་ང་དང་ང་རའི་ཆ་རོགས་ཏེ་མར་ཡིག་ཚང་ནང་ལུ་ལཱ་འབད་མི་ཆ་རོགས་ཚུ་ག་ར་གི་ཁ་ཐུག་ལས་ཏེ་གཞན་དང་མ་འདྲ་བའི་གི་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་སློབ་དཔོན་ཀུན་ལེགས་ཚེ་རིང་གིས་གསུང་དོ་བཟུམ་སྦེ་ར་ལགས། ཏེ་མ་པ་སྤྱིར་བཏང་ལུ་ཏེ་ང་བཅས་ཀྱི་རྫོང་ཁ་སླབ་ནི་གི་ཐད་ལས་འབད་རུང་ཡང་ད་མི་སེར་མང་ཤོས་ཟེརཝ་ཅིག་གིས་མ་པ་འབད་ཚུགས་པས་མཁྱེན་མཁྱེནམ་འབདཝ་ལགས། ཏེ་ད་རེས་ཀྱི་གནས་སྟངས་འདི་ག་བཟུམ་ཅིག་གུ་ལུ་འདུག་ཟེར་བ་ཅིན་ཏེ་ང་བཅས་འབད་རུང་ཡང་ད་ཨ་ནི་བཟུམ་སྦེ་གློག་བརྙན་རེ་བཟོ་འགུལ་བརྙན་རེ་བཟོ་དེ་ལས་འཕྲུལ་རིག་གི་ལཱ་འབད་བའི་གི་ནམ་དུས་ལུ་ལགས་ད་རེས་ནངས་པ་ཏེ་སྤྱིར་བཏང་འདི་ད་གནམ་མེད་ས་མེད་ཀྱི་གཞན་དང་མ་འདྲ་བའི་དཀའ་ངལ་ཅིག་འདི་མ་མཐོང་ལགས་ང་ར་གིས་འབད་བ་ཅིན། དེ་འབདཝ་ད་ལུ་ང་བཅས་ཀྱིས་ད་ན་གཞོན་ཨ་ལུ་ཆུང་ཀུ་གི་ནང་ལུ་སྦེ་ང་བཅས་ཀྱིས་གཟིགསཔ་འདྲཝ་ཅིག་འབད་བ་ཅིན་ལགས། ཏེ་ད་རེས་ནངས་པ་ད་ཡོངས་འབྲེལ་གྱི་ཐོག་ལས་སྦེ་སྨོ་ལགས། བརྒྱུད་འཕྲིན་གྱི་ཐོག་ལས་སྦེ་ཡུ་ཊུབ་ཟེར་ནི་མེད། ད་ཀོ་ཀོ་མེ་ལོན་ཟེར་མི་འདི་ནཱ་གིས་གོ་ཡང་གོ་འོང་གསན་ཡང་གསན་སོང་ལགས། ད་གནམ་མེད་ས་མེད་ཀྱི་ཨིང་སྐད་ཀྱི་ཐོག་ལས་སྦེ་ད་ང་བཅས་ཨ་ལུ་ཚུ་གི་ཁ་ཐུག་ལས་འབད་རུང་གནམ་མེད་ས་མེད་ཀྱི་ནང་དོན་གཞན་དང་མ་འདྲཝ་སྦེ་ར་གཟིགསཔ་མས་པ་ལགས། ཟེར་ཨ་ནི་འབདཝ་ད་ལུ་ང་བཅས་ཨ་ལུ་ཆུང་ཀུ་ཚུ་གི་ཁ་ཐུག་ལས་སྦེ་བལྟ་བ་ཅིན་ལགས། ད་ཨ་ལུ་ཆུང་ཀུ་ཟེར་རུང་ལོ་2 ལོ་3 ལོ་4 5 དེ་ལས་ད་ཨ་ཙི་ཙི་ཡར་སློབ་གྲྭ་ནང་ལུ་འགྱོ་མི་འབད་བ་ཅིན་སློབ་གསར་ལོ་རིམ་ལས་འགོ་བཙུགས་ཏེ་སྦེ་སློབ་རིམ་དྲུག་པ་ཚུན་ཚོད་ཀྱི་འགྱོ་མི་གི་ནང་ལུ་ཨ་ནི་སྦེ་བལྟ་འབད་བ་ཅིན་ཏེ་ང་བཅས་ཀྱི་ད་ན་གཞོན་ཨ་ལུ་ཆུང་ཀུ་ཚུ་གིས་འབདན་ཨ་ནི་རྫོང་ཁ་འདི་འབདན་ ཏེ་ཨ་ཙི་ཙི་སླབ་མ་ཚུགས་པའི་དཀའ་ངལ་ཅིག་ང་ར་གིས་ཨ་ནི་སྦེ་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་དེང་སང་གི་དུས་ལུ་ད་ང་བཅས་ཀྱི་ཤེས་རིག་ཡོན་ཏན་གྱི་ཐད་ལས་འབད་རུང་འདྲ་རིག་རྩལ་གྱི་ཐད་ལས་འབད་རུང་འདྲ་ད་ལཱ་འབད་ནི་གི་ཐད་ལས་འབད་རུང་འདྲ་ང་བཅས་ཅིག་དང་མ་འདྲ་བའི་གི་སྦེ་ཡར་རྒྱས་གོང་འཕེལ་སྦོམ་སྦེ་གཏང་དགོ་པ་ཅིན་ད་ང་བཅས་འཕྲུལ་རིག་འདི་ཨིན་ཅི་མིན་ཅི་ལག་ལེན་འཐབ་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་རྫོང་ཁ་འདི་ང་བཅས་ར་གི་ད་སློབ་ཁང་ནང་ལས་ཕར་སྦེ་སློབ་གྲྭ་ནང་ལས་ཕར་སྦེ་ད་ང་བཅས་རྫོང་ཁ་སློབ་དཔོན་ཚུ་གི་ཁ་ཐུག་ལས་འབད་རུང་འདྲ་སློབ་དཔོན་ཚུ་གི་ཁ་ཐུག་ལས་འབད་རུང་འདྲ་ད་སློབ་གྲྭ་ནང་ལུ་དགོ་པའི་གི་ད་ངེས་པར་མཁོ་བའི་གི་རྫོང་ཁ་འདི་རོགས་མ་བཏུབ་བཏུབ་སྦེ་ཞིན་ཏོག་ཏོ་སྦེ་ད་དཔེ་ཆ་ཡང་སྟོནམ་མས། ད་ང་ར་གིས་མཐོང་ཡང་མཐོང་ཡི། ཏེ་ང་ར་གི་ད་ཨ་ལུ་འབད་རུང་ད་ཨ་ལུ་གཉིས་དེ་ཅིག་ཡོད་ལགས། ཏེ་སློབ་གྲྭ་ནང་ལུ་འགྱོ་མི་ང་ར་གིས་ག་དེམ་ཅིག་ཤེས་ལགས། དེ་འབདཝ་ལུ་ད་ང་བཅས་ཏེ་ཕམ་ཚུ་གི་ཁ་ཐུག་ལས་ད་ང་བཅས་བཟུམ་རྒན་ཤོས་ཚུ་གི་ཁ་ཐུག་ལས་ད་སྒེར་ཟེར་ནི་མེད། ང་བཅས་གཞུང་གཡོགཔ་རྐྱབ་མི་ཟེར་མི་མེད། ད་ག་རའི་ཁ་ཐུག་ལས་ད་ང་བཅས་ར་གི་རྫོང་ཁ་གི་ང་བཅས་ར་གི་འབྲུག་རྒྱལ་ཁབ་ཀྱི་སྨོ་ལགས་རྒྱལ་ཡོངས་ཀྱི་ཁག་ཁྱེར་ཅིག་སྦེ་འབདཝ་ད་ལུ་ད་ད་ལྟོ་གི་དེང་སང་གི་དུས་ལུ་ད་ང་བཅས་འཕྲུལ་རིག་གི་ཐོག་ལས་འབད་རུང་འདྲ་འགྲུལ་འཕྲིན་གྱི་ཐོག་ལས་ཀྱི་འབད་རུང་འདྲ་ཡོངས་འབྲེལ་གྱི་ཐོག་ལས་འབད་རུང་འདྲ་ད་ད་ལྟོ་གི་དཀའ་ངལ་འདི་ག་ཅི་འདུག་ཟེར་བ་ཅིན་ང་བཅས་ན་གཞོན་ཨ་ལུ་ཆུང་ཀུ་ཚུ་གི་ཁ་ཐུག་ལས་སྦེ་ད་ཨ་ཙི་ཙི་རྫོང་ཁ་སླབ་ནི་གི་ནང་ལུ་ཨ་ཙི་ལཱ་ཁག་ཅིག། དེ་ལས་འབྲི་ནི་གི་ཐད་ལས་འབད་རུང་ཨ་ཙི་ལཱ་ཁག་ཅིག། ཏེ་མ་པ་ནི་ནི་འདི་ལཱ་ཁག་ག་ཅི་མེད་ད་ནི་ཏེ་ཨ་ལུ་གཞོནམ་མས། ཨིན་ནི་ཏེ་དེ་འབད་རུང་ང་བཅས་ཁ་ཐུག་ལས་འབད་བ་ཅིན་ཏེ་ད་ཨ་ལུ་ང་བཅས་སྐད་ཡིག་འདི་ད་རོགས་ཕྱི་གླིངཔ་ཚུ་གིས་ཕར་རོགས་ཞིབ་འཚོལ་པ་ཚུ་གིས་ཨ་ནི་སྦེ་གསུངམ་མས་པ་ལགས། ད་ང་བཅས་ཨིང་སྐད་ནང་ལུ་ཅིག་མ་དར་ཊང་ཟེར་མས་པ་ལགས། ཏེ་ང་བཅས་ཀྱི་ད་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་བ་ཅིན་ང་བཅས་ཀྱི་རྫོང་ཁ་འདི་ད་ང་བཅས་ར་གི་ཁ་སྐད་བཟུམ་ཅིག་སྦེ་ཡར་སོ་བས་ལགས། ཏེ་ང་བཅས་ཀྱི་ད་ང་བཅས་མི་ངོམ་ག་འབད་དེ་གི་འབད་རུང་ཁ་སྐད་འདི་ང་བཅས་ཆུང་སྒང་ལས་ར་སྦེ་ད་ཨ་ལུ་ན་གཞོན་ལུ་ང་བཅས་ངོ་སྤྲོད་འབད་དགོ་ཟེར་མས་པ་ལགས། ཏེ་ཨ་ནི་འདི་གོ་སྐབས་འདི་ང་བཅས་ཀྱིས་འཇུ་སོང་པ་ཅིན་ཏེ་ང་བཅས་ད་ལྟོ་ཨ་ལུ་ཆུང་ཀུ་ཚུ་སྡོད་མི་ཚུ་གིས་ཏེ་སློབ་གསོ་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་འགྱོ་མི་ཚུ་གིས་ད་ང་བཅས་ཀྱིས་མར་ཆུང་ཀུ་སྒང་ལས་ར་ད་རྫོང་ཁ་གི་ཁ་སྐད་འདི་ལེགས་ཤོམ་སྦེ་ཞིན་ཏོག་ཏོ་སྦེ་ང་བཅས་ཀྱིས་ངོ་སྤྲོད་འདི་འབད་མ་ཚུགས་པ་ཅིན་ཏེ་ཡར་ཡར་འགྱོ་བའི་སྒང་ལས་ཏེ་ང་བཅས་རྫོང་ཁ་སླབ་ནི་ཅིག་ལས་འགོ་བཙུགས་ཏེ་སྒྲ་གི་ཐད་ལས་འབད་རུང་ང་བཅས་ཨིང་སྐད་ནང་ལུ་པོ་རོ་ནན་སི་ཨེ་ཤཱན་ཞུ་དགོ་ལགས། སོ་ཨ་ནི་ཚུ་ཨ་ཙི་ཙི་ལེགས་ཤོམ་མི་འགྱོ་ཟེར། ཏེ་དེ་འབདཝ་ལས་བརྟེན་ཏེ་ད་ཞུ་དགོ་མི་གི་ཏེ་དམིགས་ཡུལ་འདི་ལགས་ར་ལགས། ད་ང་བཅས་ཀྱི་ད་དེང་སང་གི་དུས་ལུ་ད་ད་ཅི་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་ལྷབ་སྦྱང་ཅིག་འབད་ནི་གི་ཐད་ལས་འབད་རུང་རིག་རྩལ་ཅིག་ཡར་རྒྱས་གཏང་ནི་གི་ཐད་ལས་ཀྱི་འབད་རུང་ད་ཨ་ནི་སྦེ་ལཱ་ཅིག་འབད་ནི་གི་ཐད་ལས་འབད་རུང་ང་བཅས་ཀྱི་འཕྲུལ་རིག་འདི་ར་ལག་ལེན་འཐབ་དགོ་པས་ལགས། ཏེ་ད་ལྟོ་བཟུམ་འབད་བ་ཅིན་ང་བཅས་ཨའི་བི་ཨེསི་གི་དགོངས་འགྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་མི་མང་ཤོས་ཅིག་གིས་ང་བཅས་ལུ་རྒྱབ་སྐྱོར་ཡང་གནང་ཡི། ཏེ་ནཱ་བཟུམ་སྦེ་ད་འབྲུག་རྒྱང་བསྒྲགས་ལས་འཛིན་ཟེར་ནི་མེད། ང་བཅས་ཀུན་གསལ་ཟེར་ནི་མེད། ད་མང་ཤོས་ཅིག་གིས་ང་བཅས་ལུ་ད་ལྟོ་ཏེ་ཨ་ནི་སྦེ་གོ་སྐབས་ཡང་གནང་རྒྱབ་སྐྱོར་ཡང་གནང་སྦེ་ཏེ་ད་ལྟོ་བཟུམ་ཅིག་གི་ཐད་ལས་འབད་བ་ཅིན་ང་བཅས་ཨ་ལུ་ཆུང་ཀུ་ཚུ་ལུ་དམིགས་ཏེ་གིས་སྦེ་ཏེ་ད་ཁ་གིས་འབད་ས་ཨ་ལུ་ཆུང་ཀུ་ཚུ་ཞུ་ཡི་ལགས། ཏེ་ང་བཅས་ར་བཟུམ་རྒན་ཤོས་ཕམ་ག་ར་གིས་ད་སྤྱོད་ཚུགས་པའི་གི་ད་ནང་དོན་ཚུ་གཅིག་དང་མ་འདྲ་བའི་གི་ནང་དོན་ཚུ་ད་ཨ་ལུ་ཆུང་ཀུ་སྤྲོ་ལུགས་ཅིག་ལས་འགོ་བཙུགས་ཏེ་གིས་སྦེ་ད་སྒྲ་དང་བཅས་ལྷག་ཐུབ་པའི་གི་ང་བཅས་ར་གི་གློག་བརྙན་དེ་ལས་སྲུང་ཐུང་ཀུ་དེ་ཚུ་དེ་ལས་དེ་མ་ཚད་ང་བཅས་ར་མོ་བཱའིལ་གྱི་ཐོག་ལས་སྦེ་ཨ་ལུ་ཚུ་གིས་རྩེདམོ་རྩེ་ནི་གི་ནང་སྦེ་ད་ང་བཅས་ཀྱིས་ད་ལྟོ་ཨ་ལུ་ཚུ་གི་དོན་ལས་སྦེ་ཨ་ནི་སྦེ་དམིགས་ཏེ་གིས་སྦེ་ཨེ་ཌུ་ཀེར་ཟེར་མི་གི་ད་གློག་ཀླད་ཅིག་ང་བཅས་ཀྱིས་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི། འཕྲུལ་རིག་གི་ཐོག་ལས་དར་ཁྱབ་བཏང་བའི་ཁར་ལག་ལེན་འཐབ་ནི་སྟབས་བདེ་ཏོག་ཏོ་བཟོ་བའི་གི་དམིགས་ཡུལ་ཅིག་ཨིན་པས། གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་ནཱ་གི་འཕྲོ་ནེམ་འདི་གིས་སྦེ་ར་སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས་ལགས། ད་སྒེར་གྱི་སྤེལ་ཁང་ཅིག་ཨིན་པས་ལགས། འཕྲུལ་རིག་དང་འབྲེལ་བའི་གི་སྤེལ་ཁང་ཅིག་གིས་ང་བཅས་ར་རྫོང་ཁ་དར་ཁྱབ་དང་ལག་ལེན་ནང་ལུ་ཨ་ནི་སྦེ་གཙོ་བོ་བཏོན་ཏེ་གིས་སྦེ་གནང་མི་འདི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ང་ར་གི་དོགས་པ་འདི་ཏེ་ཐད་རི་བ་རི་ར་ང་བཅས་རྫོང་ཁ་ལུ་ཤ་ཚ་སྟེ་གིས་སྦེ་འབདཝ་ཨིན་ན་སྨོ་ཟེར། ཏེ་ཚོང་འབྲེལ་གྱི་དབང་ལུ་ཚོང་གི་གོ་སྐབས་ཀྱི་དབང་ལུ་ཐལ་ཏེ་གིས་སྦེ་དེ་ལུ་སྟབས་བདེཝ་དང་མ་བདེ་བའི་གི་ཉེན་ཁ་རེ་མི་འབྱུང་ག་ཟེར་བའི་གི་དོགས་པ་རེ་ཆགས་ནི་ཨིན་པས་ལགས། ང་ར་བཟུམ་ཅིག་འབད་རུང་དོགས་པ་འདི་ཆགསཔ་མས་ཟེར། དེ་ཅིག་ག་ཅི་ཟེར་ནི། ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ད་རེས་ང་བཅས་ནཱ་འབོ་སྦེ་རྒྱན་སྦེ་འབོ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཐད་ཀར་དུ་ནཱ་སློབ་དཔོན་ཕུན་ཚོགས་ཀྱིས་ལན་ཞུ་བ་ཅིན་ལགས། ད་མ་པ་ཨ་ནེ་སྦེ་བལྟ་སྦེ་འབད་བ་ཅིན་འདི་ཚོང་འབྲེལ་བཟུམ་ཅིག་ཡང་མཐོང་མི་ལགས། ཏེ་ཐད་རི་བ་རི་སྦེ་ཐད་ཀྱི་ནི་གི་སྦེ་ཕར་བལྟ་ད་པ་ཅིན་འདི་འདི་ནང་ལུ་ཚོང་འབྲེལ་ཡོད་ག་ཟེར་ལགས། དེ་གིས་ཡང་ད་ཁུངས་དང་རྒྱས་པ་ཅིག་དྲི་བ་ཅིག་དཔྱད་བལྟ་བ་ཅིན་འདི་ནང་ལུ་ཚོང་འབྲེལ་གནམ་མེད་ས་མེད་ཅིག་མེད་ལགས། ཏེ་ད་ལས་ཀྱི་ལཱ་ཨ་ནི་བཟུམ་སྦེ་ལཱ་ཨ་ནི་བཟུམ་སྦེ་ང་བཅས་ཀྱིས་ད་རེས་ནངས་པ་འགོ་བཙུགས་བཙུགས་ཀྱི་ལཱ་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ལོ་དྲུག་གི་ཧེ་མ་ལས་ར་ང་བཅས་ཀྱིས་ལཱ་འབད་ནི་གི་འགོ་བཙུགས་ཡི་ལགས། ཏེ་ང་བཅས་ཀྱིས་ག་ཅི་ཅིག་མཐོང་ཡི་ཟེར་བ་ཅིན་ཏེ་ང་བཅས་ར་གི་ད་རྫོང་ཁ་འདི་ཉམས་དེས་ཟེར་ལགས། ཨ་ནི་བཟུམ་སྦེ་ར་ང་བཅས་ར་གི་ཤེས་ཡོན་གྱི་ནང་ལུ་སྤུས་ཚད་འདི་བྱིན་དགོ་པ་ཅིན་ཏེ་ད་རྫོང་ཁ་གི་ཐོག་ལས་བྱིན་དགོ་པ་ཅིན་ཏེ་ད་གཙོ་བོ་ར་ང་བཅས་ཀྱིས་ག་ཅི་འདི་དགོ་པས་ཟེར་བ་ཅིན་ད་རེས་ནངས་པ་གི་དེང་སང་གི་དུས་ལུ་འཕྲུལ་རིག་ཨིན་མས། ཏེ་འཕྲུལ་རིག་འདི་ལག་ལེན་འཐབ་པ་ཅིན་རྐྱངམ་ཅིག་ང་བཅས་ཀྱིས་སྤུས་ཚད་འདི་བྱིན་ཚུགས་པས་ཟེར་ལགས། ཏེ་ཨ་ནི་སྤུས་ཚད་འདི་བྱིན་ནི་གི་དོན་ལུ་འཕྲུལ་རིག་གི་ལཱ་འབདཝ་ད་ལུ་ཏེ་ཉིནམ་གཅིག་དང་གཉིས་ཟླཝ་གཅིག་དང་གཉིས་དེ་ལས་ལོ་གཅིག་དང་གཉིས་ནང་འབད་ཚུགས་པའི་གི་ལཱ་མེན་པས་ལགས། ཏེ་ང་བཅས་ར་གི་མར་ལུ་བཟུམ་ཅིག་འབད་བ་ཅིན་ཏེ་ད་འཕྲུལ་རིག་གི་ང་བཅས་ཀྱི་རིམ་ལུགས་འདི་ཚུ་བཟོ་ནི་གི་ལགས། ཏེ་ད་ཨ་ནི་ལོ་གཅིག་དང་གཉིས་ནང་ལུ་བཟོ་མི་ཚུགས་པས་ལགས། འཕྲུལ་རིག་གི་མཁས་མཆོག་སོཕཊ་ཝེར་ཨིན་ཇི་ནི་ཡར་འདི་ཚུ་ལགས། ཨ་ནི་འདི་ཚུ་ལོ་ལྔ་ལྔ་དྲུག་དྲུག་རེ་འདི་ནང་ལུ་ལཱ་འབད་དགོ་པས། དེ་ལས་འདི་ནི་འདི་ནང་ལུ་ག་ཅི་ར་འབད་རུང་ཕར་ལུ་བཙུགས་པའི་སྒང་ལས་རྒྱུན་ལྡན་གྱི་བློ་རིག་དང་རིག་པ་གི་ཕར་ལུ་ཤེས་ཡོན་འདི་ཚུ་ག་ཅི་གི་ཐད་ཁར་ལས་བཙུགས་ཏེ་འབད་རུང་ད་རྒྱུན་ལྡན་གྱི་ཐོག་ཁ་ལས་བློ་རིག་གི་ཐོག་ལས་བཙུགས་པའི་སྒང་ལས་ལོ་ལོ་སྦེ་འགོརཝ་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས། ཏེ་ཐད་རི་བ་རི་སྦེ་ཚོང་གི་མེན་ན་ཟེར་བ་ཅིན་ཏེ་འདི་ནང་ལུ་ད་མ་དངུལ་འདི་ཨ་ཕི་ནང་ལུ་གཞི་བཙུགས་ཅིག་འབད་ཞིནམ་ལས་ཏེ་ཨ་ཕི་ནང་ལས་ཁེབ་ས་ཆུང་ཀུ་ཅིག་འདི་འོང་ར་འོང་དགོ་ལགས། ཏེ་དེ་འབདཝ་ད་ཨ་ནི་བ་ལྷག་པའི་གི་ང་བཅས་ནང་ལུ་ད་རེས་ང་བཅས་ཨེ་ཌུ་ཀེར་སི་ཀིལ་ནང་ལུ་ད་ཨའི་བི་ཨེསི་གི་ལས་སྡེ་གིས་སྦེ་ཨེ་ཌུ་ཀེར་སི་ཀིལ་ནང་ལུ་ག་ཅི་ཅིག་ཡོད་ཟེར་བ་ཅིན་ཏེ་ང་བཅས་ཀྱི་ཤེས་ཡོན་སྤེལ་ས་གི་ས་གོ་ཅིག་གོ་སྐབས་ཅིག་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ལཱ་འབད་མི་ང་བཅས་བརྒྱ་ལྷགཔ་ཅིག་ཡོད། ཏེ་ཨ་ནི་སྦེ་འབདཝ་ད་ལོ་དྲུག་གི་ཧེ་མ་ལས་དེ་སྦེ་ལཱ་འབད་འབད་འབདཝ་ད་ལུ་ད་ཤུལ་ལས་ཨ་ནི་བཟུམ་གོ་སྐབས་འདི་ང་བཅས་ཀྱིས་མ་ལེནམ་འདྲཝ་ཅིག་འབད་བ་ཅིན་ཏེ་སྒེར་སྡེ་འབད་རུང་འདྲ་གཞུང་འབད་རུང་འདྲ་འདི་ད་འབད་མི་མི་འོང་ཟེར་མེན་ལགས། དེ་འབདཝ་ད་ལུ་འབད་མི་འདི་ཏེ་ལཱ་ཁག་རྐྱབ་འོང་ཟེར་ཏེ་ཕྲང་སྟེ་ར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ག་ཅི་སྦེ་ན་སླབ་པ་ཅིན་ཏེ་ད་འདི་ནང་ལུ་ད་ཅ་ཆས་ཚང་དགོཔ། ད་ང་བཅས་ཀྱི་ཨ་ལུ་འདི་ཚུ་འདི་ནང་ལུ་ལཱ་འབད་མི་ལོ་གཅིག་དང་གཉིས་སྦྱོང་བརྡར་འབདཝ་ཅིག་འདི་ནང་ལུ་ལཱ་འབད་ཆོགཔ་སྦེ་མིན་འདུག་ལགས། ད་ཧེ་མ་ལས་ར་ད་ལོ་བརྒྱད་བརྒྱད་དགུ་དགུ་རེ་ང་བཅས་དང་གཅིག་ཁར་ལཱ་འབད། ད་ཨ་ནི་ནང་ལུ་མཁས་མཆོག་ཚུད་ཉམས་མྱོང་ཚུད་ད་ལཱ་འབད་ཚུགསཔ་སྦེ་ཡོད་པའི་སྒང་ལས་ཏེ་ད་རེས་ང་བཅས་ཨེ་ཌུ་ཀེར་འདི་ད་འདི་གི་འབྲས་བུ་བཟུམ་ཅིག་སྦེ་སྟོནམ་མས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་གསལ་གནང་སྟེ་ནཱ་སློབ་དཔོན་ཀུན་ལེགས་ལུ་ཞུ་དགོ་ནི་མས་ལགས། འཕྲུལ་རིག་གི་ཐོག་ལས་དར་ཁྱབ་བཏང་ནི་དང་དེ་ལས་མི་སྡེ་གི་ཁ་ཐུག་ལས་འབད་རུང་ན་གཞོན་ཚུ་གི་ཁ་ཐུག་ལས་འབད་རུང་གདམ་ཁ་ཅིག་ཡོད་པ་ཅིན་འདི་གནམ་མེད་ས་མེད་གནས་སྟངས་ལེགས་ཤོམ་ཅིག་སྦེ་ཐོབ་མས་ཟེར། ཨིན་དེ་གིས་སྦེ་འབད་རུང་ཕི་ནང་འདི་བཅུད་དོན་འདི་ར་ཚང་དགོ་པས་ལགས། རྫོང་ཁ་ཟེར་བའི་སྒང་ལས་སྒྲ་དང་སྤུས་དག་ཅིག་དགོ་པས་ཟེར། ག་ཅི་གི་གནས་སྟངས་ལས་འབད་རུང་ཡང་དེ་ནང་ལུ་སྐྱོན་ཆེམ་ཅིག་མེད་པར་ད་རེས་འཕྲུལ་རིག་གི་ཐོག་ལས་དར་ཁྱབ་ཤུགས་རྐྱབ་པའི་གི་ནམ་དུས་དང་བསྟུན་ཏེ་གིས་སྦེ་ར་འདི་བཅའ་ཁ་བཅོ་ཁ་ཚུ་མ་བཏུབ་བཏུབ་སྦེ་རྐྱབ། བཅུད་ག་ཅི་བཟུམ་ཅིག་ཕི་ནང་ཚང་པ་ཅིན་འདི་རྫོང་ཁ་གི་ལག་ལེན་དང་དར་ཁྱབ་ལུ་ལྷན་ཐབས་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་བཀའ་དྲིན་ཆེ་ལགས། མ་པ་ད་ད་རེས་ནངས་པ་གི་དུས་ཚོད་དང་བསྟུནམ་ད་ལུ་ཏེ་ང་ར་ཧེ་མ་ལས་ར་དེ་སྦེ་རེ་བ་བསྐྱེད་དེ་ར་ཡོད། ཏེ་རེ་བ་བསྐྱེད་དོ་བཟུམ་སྦེ་ར་མ་པ་བཟོ་ནི་ཧེ་མ་ལས་མ་པ་ང་བཅས་ཨ་ནི་ཡུ་ཊུབ་དང་ཨ་ནི་ཚུ་ནང་ལུ་རྫོང་ཁ་གི་ཏེ་ལྷབ་ནི་གི་ལྷབ་སྟོན་གྱི་ཆ་ག་ཅི་ལོ་ད་ཨ་ནི་ཅ་ཆས་འདི་ཚུ་ཨ་ཙི་རེ་བཟོ་བཙུགས་བཙུགསཔ་འདུག་ལགས། ཏེ་ཨིན་རུང་ད་ད་རེས་ཀྱི་བཟུམ་ཅིག་འབད་བ་ཅིན་རུང་ནཱ་ཨའི་བི་ཨེསི་དང་ག་ཅི་ལོ་ཨེ་ཌུ་ཀེར་སི་ཀིལ་ཟེར་མས་སྨོ་ལགས། ཨ་ནི་གི་ཁ་ཐུག་ལས་འབད་བ་ཅིན་ཏེ་ཨ་ཙི་ཧེང་སྐལ་ར་ལེགས་ཤོམ་སྦེ་ཨ་ནི་བཟུམ་སྦེ་བཟོ་སྦེ་སྦེ་ཏེ་ང་བཅས་ཀྱི་རྫོང་ཁ་འདི་ད་གནམ་མེད་ས་མེད་དར་ཁྱབ་བཏང་ནི་ལུ་ལྷན་ཐབས་སྦོམ་སྦེ་ར་ཏེ་བྱུང་ནི་བཟུམ་སྦེ་དེ་སྦེ་ཚོརཝ་མས། ང་ར་གིས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཁོང་གི་རིམ་ལུགས་ཅིག་འདུག། ཏེ་ད་ཨ་ནི་འདི་ད་ལྟོ་འགོ་བཙུགསཔ་ཅིག་ཨིན་མས། དེ་ཚུ་ཡང་ང་ར་གིས་ཕབ་ལེན་འབད་དེ་གི་ནང་ན་ཡོད་པའི་གི་ནང་དོན་འདི་ཚུ་ཡང་ང་གིས་བལྟ་སྦེ་འབདཝ་ད་གནམ་མེད་ས་མེད་ཏེ་ང་བཅས་ར་ཨ་ལུ་འདི་ཚུ་གིས་གནམ་མེད་ས་མེད་སྤྲོ་བ་སྐྱེ་ཚུགསཔ་སྦེ་ར་དེ་སྦེ་བཟོ་སྟེ་འདུག་ལགས། ཏེ་ཨིན་རུང་ར་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ར་ཏེ་ད་ངེའི་ཁ་ཐུག་ལས་ང་གིས་ཏེ་ད་ལྟོ་འདི་འགོ་བཙུགས་པའི་སྒང་འབད་ནི་འདི་གིས་ག་དེ་སྦེ་ཨིན་ན་མི་ཤེས་པས། ཚ་གྱང་འདི་ང་གིས་ག་དེ་སྦེ་ཡོད་ཟེར་བ་ཅིན་ད་ཧེ་མ་འབད་བ་ཅིན་ད་མི་འདི་ཚུ་གིས་དཔེ་ལྟ་ས་འདི་ཅིག་ང་བཅས་གློག་བརྙན་རྩེད་མི་ཆ་ཁྱབ་ཨིན་མས་ལགས། དེ་ལས་ཅིག་འདི་ཞབས་ཁྲ་འཐེན་མི་ཆ་ཁྱབ་ཨིན་མས་ལགས། ག་ར་གིས་དཔེ་ལྟ་སྟེ་གིས་སྦེ་དེ་ཚུ་གི་ཤུལ་ཤུལ་བདའ་སྦེ་འགྱོ་མི་འདི། དེ་ལས་ཅིག་འདི་ང་བཅས་ར་གི་ནཱ་རྒྱང་བསྒྲགས་ནང་ལས་ཀྱི་ལས་རིམ་འདི་ཚུ་ཨིན་མས་ལགས། དེ་ལས་ཅིག་འདི་ང་བཅས་ར་ཡར་ཚོགས་ཁང་ཆེན་མོའི་ནང་གི་གསུང་གྲོས་གནང་མི་འདི་ཚུ་ཨིན་མས་ལགས། ཏེ་ག་ར་གིས་དཔེ་འདི་ཨ་ནཱ་ལས་བལྟ་ཞིནམ་ལས་ལེགསཔ་ཨིན་རུང་སོབ་ཨིན་རུང་ཨ་ནཱ་ལས་ག་ཐོན་མི་འདི་ཚུ་ཏེ་དཔེ་ལྟ་ཡི་ལྟ་ཡི་སྦེ་འགྱོཝ་མས། དེ་ལས་ཅོག་ར་གཅིགཔ་སྦེ་ད་ད་རེས་བཟུམ་ཅིག་ཨིན་པ་ཅིན་ང་བཅས་ཏེ་འཕྲུལ་རིག་གི་ཐོག་ལས་སྦེ་ག་ར་གིས་སྤྲོ་བ་སྐྱེ་ཚུགས་པའི་གི་འགུལ་བརྙན་དང་དེ་ལས་ཨ་ནི་ཚུ་བཟོ་སྦེ་སྦེ་འབད་མི་འདི་ཏེ་ག་ར་གིས་ད་ལེགསཔ་ཨིན་རུང་སོབ་ཨིན་རུང་དཔེ་འདི་ཨ་ནི་ནང་བལྟ་ཞིནམ་ལས་དར་ཁྱབ་འདི་ཨ་ནི་འགྱོ་ནི་མས་པ་ལགས། ཏེ་ཨ་ནི་འབད་ནི་འདི་གིས་ང་རའི་ཁ་ཐུག་ལས་ཚ་གྱང་འདི་མ་པ་ནཱ་བུ་གི་དེ་ཚུ་ཚ་གྱང་འདི་ནཱ་བུ་གི་ཐུགས་ལུ་ཡོདཔ་འོང་། ཏེ་ང་རའི་ཁ་ཐུག་ལས་ཚ་གྱང་འདི་ད་ཚོང་སྦེ་འགྱོ་སྦེ་འབདཝ་ད་ལུ་ཏེ་ཚོང་འདི་ཚོང་ར་ཨིན། ད་ག་ར་ཁྱད་ཡོདཔ་ད་ཚོང་རྐྱབ་པས་སྨོ་ལགས། ག་ར་རང་གི་ལཱ་འབད་རང་ལྟོ་ཟ་དགོ་པས། ཨིན་རུང་ད་ཚོང་གི་ཞོར་ཁ་ལུ་ཨ་ནི་གི་ནང་ན་གི་ད་སྒྲ་དག་ཡིག་འདི་དེ་གི་སྤུས་ཚད་འདི་ཏེ་བློས་བཏང་མ་དཔ་ཅིག་སྦེ་ཏེ་སྒྲ་དག་ཏོག་ཏོ་སྦེ་དར་ཁྱབ་བཏང་མ་ཐང་ལས་མེད་པར་ཏེ་ག་ར་ལུ་སྒྲ་དགཔ་སྦེ་དར་ཁྱབ་བཏང་ཚུགས་ནི་འདི་ བཏང་ནི་འདི་གནམ་མེད་ས་མེད་གལ་ཆེ། ཨ་ནི་འབད་ནི་འདི་གིས་ཨ་ནི་ཚུ་ཏེ་ཐུགས་ཁར་བསྣམས་གནང་འོང་ཟེར་མནོ་བའི་གི་རེ་བ་ཡོད་ལགས། ལགས་བཀའ་དྲིན་ཆེ་ལགས། ང་སློབ་དཔོན་གྱི་འཕྲོ་ནང་འབད་ཞིནམ་ང་སློབ་དཔོན་མཐར་ཕྱིན་ལུ་ཞུ་དགོ་ནི་མས་ཟེར། ད་ད་ལྟོ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། རྫོང་ཁ་གི་ཐོག་ལས་འབདཝ་ད་འདི་ནང་སྒྲ་དང་སྤུས་དེ་ཅིག་མེདཔ་འདྲཝ་ཅིག་འབད་བ་ཅིན་ད་རེས་ཁེ་ཕན་ཆུང་ཀུ་ཅིག་ཐོན་མས་པ་ལགས། འགོ་བཙུགསཔ་ཅིག་ར་ག་ར་གིས་གནམ་མེད་ས་མེད་སྤྲོ་བ་བསྐྱེདཔ་ཨིན་པས་ཟེར། སྤྲོ་བ་བསྐྱེད་པའི་གི་ཤུལ་འདི་ལྟ་མ་མེདཔ་ཐལ་ནི་གི་ཉེན་ཁ་རེ་འབྱུང་སྲིད་ནི་མས་ཟེར། ཨ་ནི་འབདཝ་ད་མཁས་མཆོག་ག་བཟུམ་ཅིག་བཅོལ་ཏེ་གིས་སྦེ་འདི་ནང་ལུ་བཟོཝ་ཨིན་ན་ཟེར། འཕྲུལ་རིག་གི་སྦྱོང་བརྡར་སྤེལ་ཁང་ཅིག་འབདཝ་ད་རྫོང་ཁ་གི་ལཱ་འབད་མི་མི་སྣ་མེདཔ་འོང་། རྫོང་ཁ་ར་ཨིན་ན་སྨོ། འདི་ཚུ་གིས་ད་ལྟོ་འགོ་བཙུགསཔ་ད་འདི་རྫོང་ཁ་སྦེ་མཐོངམ་མས། མཇུག་ཚོང་འབྲེལ་གྱི་དབང་ལུ་ཐལ་ཏེ་གིས་སྦེ་འདི་ཚུ་མེདཔ་ཐལ་བའི་གི་ཉེན་ཁ་རེ་མི་ཤར་ག་ཟེར་དོགས་པ་ཡོད་ལགས། ལགས་ལགས་ལགས། དྲི་བ་བཀོད་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ནཱ་ལས་སློབ་དཔོན་ཀུན་ལེགས་ཚེ་རིང་ལས་དེ་བཟུམ་མའི་གི་ས་ཆ་དང་དོགས་པ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཐད་ཀར་དུ་སྦེ་ཞུ་བ་ཅིན་ལགས། ད་ང་བཅས་ཀྱི་ཨའི་བེསི་གི་ལས་སྡེ་འདི་འགོ་བཙུགས་སྦེ་ལོ་10དེ་ཅིག་འགྱོ་དོ་ལགས། ཏེ་འདི་ནང་ལུ་ཏེ་ང་བཅས་འགོ་བཙུགསཔ་ད་ནཱ་ཆ་རོགས་དང་ང་བཅས་གཉིས་ཀྱིས་སྦེ་འགོ་བཙུགས། གནམ་ལོ་2014ལུ་སྦེ། ཏེ་ང་བཅས་ཀྱིས་འདི་ད་ལོ་གཅིག་མེན་གཉིས་མེན་11་20སྦེ་ནམ་ར་འབད་རུང་ཡང་ཡིག་ཚང་ནང་ལུ་ཕྱག་ལཱ་གནང་མི་གི་ང་བཅས་ལས་བྱེདཔ་ཆ་རོགས་ཚུ་ག་ར་ང་བཅས་ཕམ་ཉམ་ཆུང་གི་ཨ་ལུ་ཏེ་སློབ་རིམ་12མཐར་འཁྱོལ་མི་གི་མི་ངོམ་ཙང་ཙ་ར་ཨིན་ལགས། ཏེ་ང་བཅས་ཀྱི་ཨའི་བེསི་གི་ལས་སྡེ་གི་ནང་ལུ་ཕྱག་ལཱ་གནང་མི་གི་མི་ངོམ་འདི་ཚུ་འདི་ནང་ལུ་ཁྱད་ཆོས་འདི་ག་བཟུམ་ཅིག་དགོ་ཟེར་བ་ཅིན་འགུལ་བརྙན་རྐྱབ་ཤེས་མི། གཞན་དང་མ་འདྲ་བའི་གི་པར་ལེགས་ཤོམ་སྦེ་འབྲི་ཤེས་མི། ཏེ་གློག་བརྙན་བཟོ་ཤེས་མི། དེ་ལས་ཨ་ནི་སྦེ་ཞུན་དག་འབད་ཤེས་མི། དེ་ལས་མར་ཡིག་ཚང་ལུ་འབད་བ་ཅིན་ང་བཅས་ཨིང་སྐད་ནང་ལུ་འབད་བ་ཅིན་ཀོན་ཊེནཊ་རའི་ཊར་ཟེར་གསུངམ་མས་པ་ལགས། ནང་དོན་འབྲི་ཚུགས་མི། ཏེ་འདི་ཚུ་ཨ་ནི་སྦེ་བལྟ་འབདཝ་ད་ལུ་སློབ་གྲྭ་ནང་ལས་ཕར་ཨ་ནི་གི་སྦྱོང་བརྡར་དང་རིག་རྩལ་ཨ་ནི་སྦེ་ག་ར་ཚངམ་སྦེ་ཏེ་སྤྲོད་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་འདི་ང་བཅས་ཨའི་བེསི་ནང་ལུ་ཕྱག་ལཱ་གནང་མི་གི་མི་ངོམ་འདི་ཚུ་ག་ར་ང་བཅས་ར་གིས་མར་ཡིག་ཚང་ནང་ལུ་རྩིས་ལེན། ཏེ་བཙག་འཐུ་འདི་ཡང་ལེགས་ཤོམ་སྦེ་ར་རྐྱབ། ཏེ་ང་བཅས་ཀྱིས་མར་ལུ་སྦྱོང་བརྡར་འདི་ཚུ་སྤྲོད། གོམ་འདྲིས་ལས་རིམ་འདི་ཚུ་ག་ར་འབད་དེ་གིས་སྦེ་ཏེ་ཁོང་ར་གི་རིག་རྩལ་དང་ལྕོགས་གྲུབ་དང་མནོ་བསམ་བཏང་ཐངས་བྱ་བ་སྤྱོད་ལམ་འདི་ཚུ་ཅང་ལེགས་ཤོམ་ཡོད་པ་ཅིག་ཅང་ཅིག་ང་བཅས་ཀྱིས་སྦེ་མར་ལས་བྱེདཔ་སྦེ་རྩིས་ལེན་མི་ཟེར་ཞུ་ནི་སྦེ་ཨིན་ལགས། ད་ཞུ་དགོ་མི་གི་དོན་དག་འདི་ག་ཅི་དཔའ་ཅམ་སྨོ་ཟེར་བ་ཅིན་ལགས། ད་ལོ་10གྱི་ནང་འཁོད་ནང་ལུ་ང་བཅས་ཀྱིས་ཡང་ད་མི་གཉིས་ཀྱིས་སྦེ་འགོ་བཙུགས་མི་གི་ལས་སྡེ་འདི་ད་རེས་བཟུམ་ཅིག་འབད་བ་ཅིན་ང་བཅས་མི་100ལྷགཔ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཕྱག་ལཱ་གནང་མི་ཡོད་རུང་ཡོད་ཟེར་ཅིག་ང་བཅས་ར་ཕམ་ཉམ་ཆུང་གི་ཨ་ལུ་ཏེ་སློབ་རིམ་12ལས་སྦེ་ཡར་མཐོ་རིམ་ཤེས་ཚད་ནང་ལུ་འགྱོ་ནི་གི་ཐག་མ་ཁེལ་མི་གི་ཏེ་གཞན་དག་རོགས་ལ་ལུ་ཕམ་འབྲིང་འབྲིང་གི་ཨ་ལུ་བཟུམ་སྦེ་ད་ཕྱི་རྒྱལ་ཁབ་ལུ་འགྱོ་ནི་གི་གོ་སྐབས་ལེན་མ་ཚུགས་མི་གི་ན་གཞོན་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སོ་ནམ་དང་ང་བཅས་ར་གཉིས་ཀྱི་ཁ་ཐུག་ལས་འབད་རུང་འབད་ར་ད་ཅི་ཨི་ཌུ་ཀེར་འདི་ལོགས་ཅིག་ཁ་ཐུག་ལས་བལྟ་བ་ཅིན་ཚོང་འབྲེལ་གྱི་ལམ་བཟུམ་ཅིག་སྦེ་ང་བཅས་ཀྱིས་གཟིགསཔ་མས་པ་ལགས། ཏེ་ཐད་ཀར་ནི་གི་སྦེ་ཞུ་བ་ཅིན་ང་ར་འབད་རུང་ཕམ་ཉམ་ཆུང་གི་ཨ་ལུ་ཨིན་ལགས། ཏེ་ད་ལྟོ་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ད་ལས་རིམ་གྱི་ནང་ལུ་ཏེ་པ་ཀི་ཀི་སྦེ་ཏེ་ཐོན་དགོ་ཐོན་ཚུགས་མི་འདི་ཡང་ཏེ་ང་བཅས་ར་འབྲུག་གཞུང་གི་ཁ་ཐུག་ལས་སྦེ་ཏེ་ཤེས་རིག་གི་དོན་ལེགས་ཤོམ་སྦེ་གནང་། དེ་མ་ཚད་ང་བཅས་ར་གི་གསོ་བ་གི་ཁ་ཐུག་ལས་འབད་རུང་ག་ཅི་ར་ཁ་ཐུག་ལས་འབད་རུང་རིན་མེད་སྟོང་པ་སྦེ་གནང་དོ་ནུག་པ་ལགས། ད་ཨ་ནི་འདི་ད་ཧེ་མ་ང་བཅས་ཀྱི་དུས་ལུ་འབད་བ་ཅིན་ད་གཞུང་གི་ཁ་ཐུག་ལས་ད་ཕྱག་ལཱ་ག་དེ་སྦེ་གནང་སྟེ་གིས་འབད་རུང་ཤེས་རིག་གི་ཐད་ལས་འབད་རུང་སྲིད་བྱུས་ཀྱི་ཐད་ལས་འབད་རུང་ང་བཅས་ཀྱི་སྐབས་ལུ་ཏེ་དུས་འདི་འཐུས་སྦེ་ཡར་སོ་ནུག་པ་ལགས། ང་བཅས་ཀྱི་དོན་ལས་ཏེ་ཨ་ནི་འདི་ཕན་ཐོགས་ཅན་ཅིག་སྦེ་ཡར་སོ་ནུག། དེ་འབདཝ་ད་ད་རེས་ཀྱི་དེང་སང་གི་དུས་ལུ་ད་ང་བཅས་ཀྱི་ན་གཞོན་འདི་ཚུ་འབད་རུང་ད་ང་བཅས་ར་བཟུམ་མི་རྒན་ཤོས་ཡིག་ཚང་ནང་ལུ་ལཱ་འབད་མི་ཚོང་རྐྱབ་མི་ཚུ་འབད་རུང་ད་ཧེ་མ་གི་འབད་དོ་བཟུམ་སྦེ་ཧེ་མ་ཐུགས་བསམ་གནང་དོ་བཟུམ་སྦེ་ཧེ་མ་གི་ལམ་ལུགས་སྲིད་བྱུས་བཟུམ་སྦེ་ད་རེས་ཀྱི་དུས་ལུ་ཨ་ནི་འདི་ང་བཅས་ཀྱིས་འབད་བ་ཅིན་འགྱོ་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ད་ཞུ་དགོ་མི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཨའི་བེསི་གི་ལས་སྡེ་གི་ཁ་ཐུག་ལས་འབད་རུང་ཡང་ད་ང་བཅས་ར་གི་ཨི་ཌུ་ཀེར་གྱི་ད་ལྟོ་གི་ད་ལས་རིམ་གྱི་ནང་ལུ་འབད་རུང་ཡང་ད་ང་བཅས་ཀྱིས་ད་ལཱ་འབད་བའི་ནམ་ད་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པམ་དང་པམ་འདི་ར་ད་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ཡུ་ཊུབ་ནང་ལུ་ཟེར་བ་ཅིན་ཨ་ལུ་ཚུ་གིས་ག་ཅི་འདི་ཅེབ་མས་ཟེར། དེ་ནང་ལུ་ཡུ་ཊུབ་ནང་ལུ་ཕན་ཐོགས་མི་ཡང་ལེ་ཤ་ཕན་མ་ཐོགས་མི་ཡང་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཡུ་ཊུབ་དང་ཡོངས་འབྲེལ་འདི་ག་བཟུམ་ཅིག་སྨོ་ཟེར་བ་ཅིན་འདི་ང་བཅས་ཕམ་དང་རྒན་ཤོས་ཚུ་གིས་སློབ་དཔོན་ཚུ་གིས་བཀའ་སློབ་འདི་ལེགས་ཤོམ་སྦེ་གནང་ནི་མེད། ང་བཅས་ན་གཞོན་ཨ་ལུ་ཆུང་ཀུ་ཚུ་ལུ་ཏེ་འགྲུལ་འཕྲིན་མོ་བཱའིལ་འདི་སྤྲོད་ད་པ་ཅིན་ཨ་ལུ་ཆུང་ཀུ་ཚུ་གིས་ན་གཞོན་ཚུ་གིས་འགྲུལ་འཕྲིན་མོ་བཱའིལ་འདི་ལོངས་སྤྱོད་མ་ཤེས་པ་ཅིན་སྡུག་ལུ་འགྱོ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཞུ་དགོ་མི་གི་དོན་དག་འདི་ད་ད་ཅི་ནཱ་སློབ་དཔོན་ཀུན་ལེགས་ཚེ་རིང་གིས་ཨ་ནི་དྲི་བ་དང་དོགས་པ་གནང་མི་འདི་གནམ་མེད་ས་མེད་ཀྱི་ང་བཅས་འབྲུག་པའི་མི་སེར་ཡོད་རུང་ཡོད་ཟེར་ཅིག་ཕམ་སློབ་དཔོན་རྒན་ཤོས་ཀྱིས་ང་བཅས་ཀྱིས་ས་ཆ་སྦོམ་སྦེ་ར་བཞེས་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཨིང་སྐད་ནང་ལས་འབད་བ་ཅིན་conditioning and environment ཟེར་གསུངམ་མས་པ་ལགས། ཏེ་ང་བཅས་མི་འདི་ནམ་ར་འབད་རུང་ས་ཁ་མ་ཟིན་མི་མི་དང་གཅིག་ཁར་སྡོད། ལགས། ཨིན་མས་ག་ལགས། འབད་བཞག་ངན་དྲགས་ག་ཅི་གི་ཐད་ལས་འབད་རུང་སེམས་ངན་དྲགས་ང་བཅས་མི་ངོམ་འདི་ཨ་ནི་བཟུམ་སྦེ་ར་འགྱོ་འོང་ཟེར་མས་པ་ལགས། ཏེ་ད་རེས་ཀྱི་དུས་ལུ་ད་ང་བཅས་ཨ་ལུ་ཚུ་ཨ་ནི་བཟུམ་གྱི་ས་གོ་ནང་ལུ་ཡོངས་འབྲེལ་གྱི་ཐོག་ལས་སྦེ་འགྱོ་ནི་གི་ཉེན་ཁ་སྦོམ་ཡོད། ཏེ་ང་བཅས་ཨེ་ཌུ་ཀེར་གྱི་ནང་ལུ་ད་ང་བཅས་ཀྱི་རྫོང་ཁག་གི་ཐད་ལས་འབད་རུང་ད་ནང་དོན་ག་ཅི་བཙུགས་ཏེ་གིས་འབད་རུང་ང་བཅས་ཡུ་ཊུབ་ནང་ལུ་ལེགས་ཤོམ་མེད་པའི་གི་ནང་དོན་བཟུམ་འདི་ང་བཅས་ཨེ་ཌུ་ཀེར་ནང་ལུ་མ་པ་ལས་ར་མི་བཙུགས་ཟེར། ལགས་ལགས། འདི་ནང་ལུ་བཙུགས་མི་འདི་ང་བཅས་ཀྱིས་ལེགས་ཤོམ་སྦེ་འགོ་ཕུད་མཇུག་ཕུད་སྦེ་འབད་མི་འདི་ང་བཅས་ཧེ་མ་ར་འབྲུག་ལུ་ཕན་ཐོགས་ཚུགས་པའི་གི་འབྲུག་མི་སེར་ལུ་ཕན་ཐོགས་ཚུགས་པའི་གི་དེ་མ་ཚད་ང་བཅས་རའི་ཕམ་སློབ་དཔོན་སློབ་གྲྭ་ང་བཅས་སྤྱིར་བཏང་གཞུང་གིས་བཞེས་མི་གི་ལགས་སོ། མཛད་མི་གི་ཕྱག་ལེན་ནང་ལུ་ང་བཅས་ཁ་ཐུག་ལས་ལྷན་ཐབས་བཟུམ་ཅིག་སྦེ་ལགས་སོ། ཆ་རོགས་བཟུམ་ཅིག་སྦེ་ཟེར་ཨ་ནི་འབདཝ་ད་ལུ་ནང་དོན་ཚུ་ག་ར་ང་བཅས་ཀྱིས་ད་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་སྤུས་ཚད་དང་ལྡནམ་སྦེ་ལགས་སོ། ག་གིས་གཟིགས་ཏེ་གིས་འབད་རུང་ག་གིས་བལྟ་སྟེ་གིས་འབད་རུང་གོ་སྟེ་གིས་འབད་རུང་ཡང་ད་དེ་ནང་ལུ་ད་ནོར་བ་དང་འཛོལ་བ་ག་ནི་མེདཔ་སྦེ་ང་བཅས་ཀྱི་ཁ་ཐུག་ལས་ལེགས་ཤོམ་སྦེ་ར་ཕི་ནང་བཙུགས་མི་གི་དོན་དག་འདི་ཚུ་དྲག་དྲག་སྤུས་དག་སྦེ་ར་ཡོདཔ་སྦེ་ ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་འབད་བ་ཅིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ང་བཅས་ཁ་ཐུག་ལས་འབད་རུང་ངོས་ལེན་ཕུལ་དོ་ལགས། ད་ཅི་འདི་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཡོད་ལགས། ནཱ་བུ་སྒེར་གྱི་ཕྱག་ལཱ་གནང་མི་སྒེར་གྱི་སྤེལ་ཁང་ཨིན་པས་ཟེར། འབྲེལ་བ་ཡོད་པའི་གི་གཙུག་སྡེ་འབད་བ་ཅིན་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ཡོད། དེ་བཟུམ་སྦེ་ནང་སྲིད་ལྷན་ཁག་ཡོད། དེ་ཚུ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་ཅིག་ག་དེ་སྦེ་ཐོབ་ཅི་ག་ཟེར་སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས། ད་འདི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ཡ་ད་གཙོ་བོ་ར་ང་བཅས་ར་གི་ཡ་ནང་སྲིད་དང་སྲིད་འཛིན་ལྷན་ཁག་གི་ཁ་ཐུག་ལས་དེ་ལས་ང་བཅས་ར་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ཀྱིས་ཏེ་ད་ལྟོ་རྒྱབ་སྐྱོར་འཚོལ་བའི་སྒང་ར་ཡོད་ལགས། ཏེ་ཡར་ལས་མར་ད་ལྟོ་ཚུན་ཚོད་རོགས་སྲིད་འཛིན་ལྷན་ཁག་དང་འཛོམས་ནང་ལས་རོགས་ཁོང་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཡོདཔ་སྦེ་ར་ཨིན་ལགས། ཏེ་ད་ང་བཅས་ཀྱི་ནང་ལུ་ང་བཅས་ཀྱིས་ག་ཅི་ཅིག་ཞུ་བ་ཕུལ་དོ་ཟེར་བ་ཅིན་ལགས། ད་ཨ་ནི་འདི་ཚོང་འབྲེལ་སྦེ་ད་གཟིགས་མ་ད་ཟེར་ལགས། ཚོང་འབྲེལ་བ་ལྷག་པའི་གི་འདི་གི་ད་འགྱུར་བ་ད་རེས་ནངས་པ་ཕན་ག་དེ་སྦེ་ཐོགས་ནི་མས་ག་ཨ་ནི་ལུ་གཟིགས་གནང་ཟེར་ལགས། ག་དེམ་ཅིག་སྦེ་ད་རེས་ཀྱི་ཨ་ནི་གོ་སྐབས་འདི་ང་བཅས་ཀྱིས་བརྗེད་ད་པ་ཅིན་དཔྱེ་འབད་བ་ཅིན་ང་བཅས་ཀྱིས་འདི་ནང་ལུ་ལོ་དྲུག་དྲུག་བདུན་བདུན་རེ་ལཱ་འབད་མི་འདི་བརྗེད་ཡར་སོང་པ་ཅིན་གཞན་མི་ད་འབད་མི་ཚུགས་ཟེར་འདི་ཞུ་ནི་མེད། དེ་མི་འབད་མི་ཐོན་འོང་ག་ཟེར་ལགས། ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་ངེའི་ནཱ་ཆ་རོགས་ཀྱིས་ནཱ་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ཀྱི་ནཱ་ལུ་ཡོད་མི་འདི་དྲག་དྲག་སྤུས་དག་སྦེ་ང་བཅས་ཀྱིས་ལེགས་ཤོམ་སྦེ་ར་ཕུལ་འོང་། ཏེ་ད་རེས་ནངས་པ་ང་བཅས་ར་གཙོ་བོ་ར་ལྷན་ཁག་གི་ཁ་ཐུག་ལས་འབད་རུང་ད་ང་བཅས་ལུ་ད་རེས་ང་བཅས་ཀྱིས་ཨ་ནེམ་ཅིག་རྒྱབ་སྐྱོར་ཨ་ནི་འཚོལཝ་ད་ལུ་ཏེ་རྒྱབ་སྐྱོར་འདི་གནང་འོང་ཟེར་རེ་བ་སྦོམ་སྦེ་ར་ཡོད་ལགས། ད་ལྟོ་ཡིག་ཐོག་གི་ཐོག་ཁ་ལས་ང་བཅས་ལུ་མ་ལྷོད། དེ་འབདཝ་ད་ང་བཅས་ཀྱིས་ག་ཅི་ཅིག་རེ་བ་བསྐྱེད་དོ་ཟེར་བ་ཅིན་ཏེ་ད་ཡར་ལས་རྒྱབ་སྐྱོར་འདི་གནང་འོང་ཏེ་གནང་དགོཔ་ཅིག་འདུག་ཟེར་ར་ལགས། ད་ཡར་ལས་རྒྱབ་སྐྱོར་འདི་མ་གནང་པ་ཅིན་ཏེ་ད་ང་བཅས་ཀྱིས་འདི་ལཱ་འདི་ཏེ་ང་བཅས་ཀྱིས་ག་དེ་སྦེ་འབད་རུང་ད་ཕན་ཐབས་ཀྱི་ཤེས་ཡོན་འབད་ནི་འདི་གིས་འདི་ང་བཅས་ཀྱིས་འབད་དེ་ར་སྡོད་འོང་ཟེར་ཞུ་ནི་ལགས། དེ་འབདཝ་ད་ག་ནི་བ་ཁག་ཆེཝ་འདི་ལྷན་ཁག་འབད་རུང་ཏེ་ང་བཅས་ར་གི་ད་ལས་འཛིན་འབད་དེ་འབད་རུང་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ག་ཏེ་ར་ད་ང་བཅས་ར་དགོ་དེ་འབད་རུང་ཡང་གཞུང་གི་ཁ་ཐུག་ལས་ག་ཅི་ཅིག་དགོ་པས་ཟེར་བ་ཅིན་ཏེ་ད་ད་རེས་ནངས་པ་དེང་སང་གི་དུས་ལུ་འཕྲུལ་རིག་འདི་ར་ཨིན་ཟེར་ལགས། ཏེ་ཨ་ནི་བཟུམ་སྦེ་ཨེ་ཌུ་ཀེར་བཟུམ་ཅིག་ཨ་ནི་སྦེ་འོང་སྦེ་ད་རེས་ང་བཅས་ཀྱིས་ལག་ལེན་འཐབ་ཆོག་ཆོག་སྦེ་ཨ་ནི་སྦེ་ཡོདཔ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ར་རེ་བ་བསྐྱེད་དོ་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། འཕྲོ་མཐུད་འདི་ནཱ་སློབ་དཔོན་བསོད་ནམས་རིན་ཆེན་ལུ་ར་ཞུ་དགོ་ནི་མས་ལགས། ད་ང་བཅས་ར་ལོ་རྒྱུས་འདི་སླབ་ཅི་སླབ་ཅི་འབདཝ་ད་ལུ་རྫོང་ཁག་གི་ཐད་ཁར་ལས་ཨ་ནི་སྦེ་དར་ཁྱབ་བཏང་ནི་འདི་ནཱ་བུ་གི་དམིགས་ཡུལ་སྦོམ་ཨིན་པས་ཟེར། དམིགས་ཡུལ་སྦོམ་འདི་རང་གི་དམིགས་ཡུལ་འགྲུབ་པ་རྐྱངམ་ཅིག་གིས་འབད་མི་བཏུབ། མི་སྡེ་ལུ་ཕན་ཐོགས་དགོ་པས། ན་གཞོན་ལུ་ཕུགས་ལུ་འདི་གིས་རྒྱལ་ཁབ་ལུ་ར་ཕན་ཐོགསཔ་ཅིག་འོང་དགོ་པས་ཟེར། ཨ་ནི་འབདཝ་ད་བཅུད་བསྡུ་ས་ཅིག་སྦེ་གསུངས་གནང་ད་ཅི་མ་པ་ནཱ་སློབ་དཔོན་མཐར་ཕྱིན་གྱིས་གསུངས་ཏེ་ལགས། རྫོང་ཁག་གི་མཁས་མཆོག་ཚུ་དང་གྲོས་བསྟུན་དང་མཉམ་འབྲེལ་ཅིག་ག་དེ་སྦེ་ཡོད་ག་ཟེར། ཕི་ནང་ལུ་བཙུགས་མི་གི་བཅུད་དོན་འདི་ཚུ་ནང་དོན་འདི་ཚུ། ད་འདི་ང་བཅས་ཀྱི་རྫོང་ཁག་གི་མཁས་མཆོག་དང་འདི་ཚུ་ད་ང་བཅས་ཀྱི་ད་སི་ཊེཀ་ཧོལ་ཌར་ཟེར་ཨིན་མས་ལགས། མང་ཧེང་བཟུམ་ཅིག་དང་གཅིག་ཁར་ང་བཅས་ཀྱིས་ཀོན་སཱལ་ཊེ་ཤཱན་མི་ཊིང་ཟེར་སྨོ་ལགས། གྲོས་བསྟུན་གྱི་ད་ཞལ་འཛོམས་འདི་ཚུ་ཚོགས་ཏེ་སྦེ་ང་བཅས་ཀྱིས་མང་ཧེང་བཟུམ་ཅིག་ཞལ་འཛོམས་ཚོགས་སྦེ་འབད་ཞིནམ་ལས་ད་མཁས་མཆོག་ཚུ་གི་ཨེགསི་པརཊསི་བིའུ་ལགས། ལེན་ཏེ་གིས་སྦེ་བསྡུ་ལེན་འབད་དེ་གིས་སྦེ་ད་ལྟོ་ང་བཅས་ཀྱིས་བཟོ་མི་འཕྲུལ་རིག་གི་ད་འདི་ནང་ལུ་ཨེ་ཌུ་ཀེར་གྱི་རིམ་ལུགས་ནང་ལུ་བཙུགས་མི་འདི་ཚུ་ག་ར་རོགས་ད་ང་བཅས་ར་གིས་འབད་འབད་ད་དགའ་དགའཝ་སྦེ་མེན་ལགས། ད་མཁས་མཆོག་ཚུ་གིས་རོགས་ད་རེས་ནངས་པ་གི་ག་ཅི་ཕན་ཐོགས་ནི་མས། སློབ་དཔོན་ཚུ་ལུ་འདི་ད་ག་དེ་སྦེ་བསྟེན་དགོ་ནི་མས་ག་ཟེར་ལགས། ཏེ་ང་བཅས་ར་གི་ད་ཉམས་མྱོང་ཅིག་ག་ཅི་ལས་ཐོབ་ཅི་ཟེར་བ་ཅིན་ནད་ཡམས་ཀོ་བིཌ་19གི་སྒང་ལུ་ཏེ་ང་བཅས་ཀྱི་ཨི་ལར་ནིང་གི་ཏེ་ཆོས་ཚན་འདི་ཚུ་བཟོཝ་ད་ལུ་གནམ་མེད་ས་མེད་ང་བཅས་ཀྱིས་གོ་སྐབས་སྦོམ་ཅིག་ཐོབ་སྦེ་འདི་ནང་ལུ་ཡོན་ཏན་ཡང་སྦོམ་ཐོབ་ཅི་ལགས། ང་བཅས་ར་ ད་རིམ་ལུགས་ཀྱི་ཐོག་ཁ་ལས་བསྟན་དཔ་འདྲཝ་ཅིག་འབད་བ་ཅིན་ད་སློབ་ཁང་ནང་ལུ་འབད་བ་ཅིན་འདི་ད་ང་བཅས་ཀྱིས་གོ་སྐབས་ག་དེ་སྦེ་འདུག་ཟེར་བ་ཅིན་ཀླད་པའི་གི་བསྟནམ་ད་ལུ་ཨ་ལུ་མང་ཧེང་བཟུམ་ཅིག་གིས་ང་བཅས་ཀྱིས་ཨ་ནེ་སྦེ་བལྟཝ་ད་ལུ་ད་ཁོང་ར་ཡང་ཅིན་ད་སེམས་བག་ཡངས་ཤོར་ཏེ་ཨིན་ན་ག་ཅི་ཨ་ནི་ཨིན་ན་ད་ང་བཅས་ཀྱིས་ཤེས་མི་ཚུགས་པས། དེ་འབདཝ་ད་ལུ་བརྒྱ་ཆ་30་དེ་ཅིག་གིས་ལྷག་སྟེ་ཧ་གོ་མི་ཚུགས་པས་ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་རྒྱུན་རིང་གི་ཐོག་ཁ་ལས་སྦེ་བཤད་པ་རྐྱབ་ཨ་ནི་སྦེ་འབད་བ་ཅིན་འདི་རིམ་ལུགས་ཀྱི་ཐོག་ཁ་ལས་འབད་བ་ཅིན་འདི་ཚར་གཅིག་བལྟཝ་ད་ལུ་ཧ་མ་གོ་སྟེ་སྦེ་ར་ལོག་ལོག་བལྟ་ཚུགས་པའི་གི་གོ་སྐབས། ཏེ་ཨ་ནི་བཟུམ་སྦེ་གི་གོ་སྐབས་ཨ་ནི་འབདཝ་ད་ལུ་གཙོ་བོ་ར་ཤེས་ཡོན་སྤེལ་ས་གི་ས་གོ་ལེགས་ཤོམ་ཅིག་སྦེ་མཇལ་ཡི་ལགས། ང་ར་གིས་འབད་བ་ཅིན། ཏེ་ཨ་ནི་སྦེ་འབད་ནི་འདི་གིས་ཐད་ཀར་དུ་ལན་ཞུ་བ་ཅིན་འདི་ད་ང་བཅས་ཀྱི་འདི་ནང་ལུ་ཁྱད་ཆོས་འདི་ཚུ་ཡང་ད་ལྟོ་འདི་ཡང་ད་ང་བཅས་ར་གི་ཁ་ཐུག་ལས་ག་དེ་དྲག་དྲག་ཕར་ལས་གྲོས་བསྟུན་འབད་དེ་ཨ་ནི་སྦེ་ར་བཙུགས་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ཕར་ལས་འཕྲོ་ནེམ་འདི་སློབ་དཔོན་མཐར་ཕྱིན་ལུ་ཞུ་དགོ་ནི་མས་ཟེར། ལོགས་ཅིག་ཁ་ལས་ད་ཅི་ནཱ་གི་གོང་ལས་ཟེར་དེ་ལགས་ཤེས་རིག་ཡོན་ཏན་སྦྱང་ནི་མཐོངམ་འདི་གིས་ད་རེས་ཨ་ནཱ་ལྷོདཔ་ཨིན་ཟེར། སློབ་གྲྭ་ནང་ལས་ཕར་སློབ་དཔོན་ཚུ་གིས་རྫོང་ཁ་གི་སློབ་སྟོན་གནང་མི་ཨིན་ཟེར། རྫོང་ཁ་གི་རྩ་གཞུང་འདི་ཚུ་ཏེ་འདི་ནང་བཙུགས་མི་གི་ནང་དོན་འདི་ཚུ་མཐུན་ཏོག་ཏོ་ཅིག་འོང་ག་སྨོ་ཟེར། ག་ཅི་སྨོ་ཟེར་བ་ཅིན་ཕི་ནང་ལུ་དཀརཔོ་ཐོན་ནཱ་གནགཔོ་སྦེ་ཐོན་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་ཅིག་མཐུན་ག་མི་མཐུན་ག་ཅིག་བཅུད་བསྡུ་སུ་ཅིག་སྦེ་ལགས། ལགས་ལགས་ལགས། ད་ཅི་ང་ར་གིས་ཞུ་དོ་བཟུམ་སྦེ་ལགས། ཏེ་ང་ར་འདི་ནཱ་སྐྱེས་ཡང་ནཱ་འབྲུག་ལུ་སྐྱེས། སྦོམ་ཡང་ནཱ་སྦོམ། དེ་ལས་ལཱ་ཡང་ནཱ་ར་འབད་འབད་ཏེ་རོགས་བཟུམ་སྦེ་ཏེ་ཕྱི་རྒྱལ་ཁབ་ལུ་ཕར་སྡོད་ནི་གི་གོ་སྐབས་ཡང་མ་ཐོབ། ཏེ་ཨ་ཙི་རེ་ཏེ་ལྟ་བཤལ་ནང་ལུ་སྦེ་ཏེ་འགྱོ་ནི་གི་གོ་སྐབས་སྦེ་ཐོབ་ཅི་ཟེར་ཞུ་དགོ་མི་གི་དོན་དག་འདི་ད་སློབ་རིམ་12་ཚུན་ཚོད་ང་ར་འབད་རུང་ང་བཅས་འབྲུག་པའི་གི་ན་གཞོན་འདི་ཚུ་ག་ར་ད་སློབ་གྲྭ་ནང་ལུ་འགྱོ་མི་གི་ད་ང་བཅས་ར་གི་ད་ཨ་ནི་སྦེ་མཐོ་རིམ་ཤེས་ཚད་ཚུན་ཚོད་འགྱོ་མི་གི་ད་རྫོང་ཁ་ནང་ལུ་ང་བཅས་ར་གིས་དཔེ་ཆ་ལྷབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ཞུ་དགོ་མི་གི་དོན་དག་འདི་དེ་ལས་ད་ཅི་ནཱ་ཆ་རོགས་ཀྱིས་གསུང་དོ་བཟུམ་སྦེ་ད་ང་བཅས་ཨི་ལར་ནིང་གི་ཊརམ་ནང་ལུ་ཏེ་དེ་སྒང་གི་ང་བཅས་ར་གི་ཤེས་རིག་ལྷན་ཁག་དང་གཅིག་ཁར་ང་བཅས་ལཱ་འབད་ནི་གི་གོ་སྐབས་ཐོབ་ཅི་ཟེར། ཏེ་ད་ཅི་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ་ལགས། ཏེ་ད་རེས་ཀྱི་ང་བཅས་ཨེ་ཌུ་ཀེར་གྱི་ནང་ལུ་ལཱ་འབད་བའི་སྐབས་སུ་ལུ་ང་བཅས་སློབ་དཔོན་ཕམ་ན་གཞོན་འདི་ཚུ་མང་ཟེར་ཅིག་གིས་གྲོས་བསྟུན་རྐྱབ་སྟེ་གིས་སྦེ་ཏེ་ང་བཅས་ནང་དོན་འདི་ཨ་ནི་སྦེ་བཟོ་ཡི་ཟེར། ཏེ་བཅུད་འདི་ད་ག་ཅི་ཞུ་ནི་གི་དཔའ་བཅམ་སྨོ་ཟེར་བ་ཅིན་འདི་ནང་ལུ་ཡོད་པའི་གི་ང་བཅས་ཀྱི་ད་ནང་དོན་འདི་ཚུ་ད་ཐད་ཀྱི་ནང་གི་སྦེ་ང་བཅས་ཀྱི་ད་རྩ་གཞུང་གཅིག་ཁར་འཁྲིལ་ཏེ་ཡོདཔ་ཨིན་ན་མེདཔ་ཨིན་ན་ཟེར་ང་གིས་ཡོད་ཟེར་ཞུ་མི་ཚུགས། མེད་ཟེར་ཞུ་མི་ཚུགས། དེ་འབདཝ་ད་ལུ་སྤྱིར་བཏང་ང་བཅས་ན་གཞོན་ལས་འགོ་བཙུགས་ཏེ་ང་བཅས་མི་རྒན་ཤོས་ཚུ་གིས་ད་རང་རང་སོ་སོ་གི་ལྷབ་སྦྱང་འབད་ནི་གི་ལམ་ལུགས་ཅིག་འདུག་པ་ལགས། རང་རང་སོ་སོ་གི་སྤྲོ་བ་དང་བསྟུན། ལ་ལུ་གིས་རོགས་མི་ཚུ་གིས་བློ་སླབ་སྟེ་གིས་འབདཝ་ད་ཉནམ་ད་ལུ་ཧ་གོ་ཚུགས་པས། ལྷབ་སྦྱང་འབད་ཚུགས་པས། ལ་ལུ་རང་རང་སོ་སོ་རང་རྐྱང་གིས་སྦེ་ཀི་དེབ་ལྷག་སྟེ་གིས་སྦེ་ལྷབ་སྦྱང་འབད་ཚུགས་པས། ལ་ལུ་ད་ཨ་ནི་ཚུ་སྦེ་གློག་བརྙན་བལྟ་སྟེ་གིས་སྦེ། ཏེ་ང་བཅས་ཨེ་ཌུ་ཀེར་གྱི་རིམ་ལུགས་འདི་ནང་ལུ་ནང་དོན་འདི་ཚུ་ག་ར་ལ་ལུ་རོགས་གློག་བརྙན་གྱི་ཐོག་ལས་སྦེ་གཟིགས་ཏེ་གིས་སྦེ་བལྟ་དགོ་མནོ་བ་ཅིན་འདི་ནང་ལས་གཟིགས་ཚུགས་ཟེར། ལ་ལུ་ཞབས་ཁྲ་གི་ཐོག་ལས་སྦེ་ཉན་དགོ་མནོ་བ་ཅིན། སོ་ཞུ་དགོ་མི་གི་དོན་དག་འདི་ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ཡོད་མི་གི་ད་རྩ་གཞུང་ལུ་འདི་ད་ང་བཅས་ཀྱི་ཁ་ཐུག་ལས་བཟོ་སྟེ་ཡོད་མི་གི་འདི་ཨིན་ཅི་མིན་ཅི་ཕན་ཐོགས་ར་ཐོགས་ཟེར་ཞུ་ནི་ཨིན་ལགས། ད་སློབ་དཔོན་ཀུན་ལེགས་ལུ་ཞུ་དགོ་ནི་མས་ལགས། ད་རེས་འཕྲུལ་རིག་གི་ཐོག་ལས་དུས་ཚོད་ཨ་ནི་སྦེ་ཐབས་ལམ་ཨ་ནི་སྦེ་སྟོན་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས། ད་ལས་ནཱ་ལས་གསུང་གནང་སྟེ་ཐབས་ལམ་ཨ་ནི་སྦེ་སྟོནམ་དང་གཅིག་ཁར་ལུ་འདི་ནང་ལུ་ཉེན་ཁ་ལས་འཛེམ་དགོཔ་ཅིག་ག་ཅི་ར་ཡོད་ག་ཟེར། ག་ཅི་སྨོ་ཟེར་བ་ཅིན་ནཱ་སློབ་དཔོན་ཉམས་མྱོང་ཅན་ཅིག་ཨིན་ལགས། ན་གཞོན་ཚུ་གི་འབད་བཞག་བྱ་བཞག་ག་མནོ་ཐངས་འདི་ཚུ་ག་ར་ཧ་གོ་མི་ཅིག་འབདཝ་ད་དེ་ཅིག། ལགས། ད་བཅུད་བསྡུ་སུ་ཅིག་སྦེ་ཞུ་ནི་མ་པ་ནཱ་གིས་གསུང་དོ་བཟུམ་སྦེ་ཉེན་ཁ་ལས་འཛེམ་དགོཔ་འདི་གནམ་མེད་ས་མེད་འདུག་ལགས། དཔེར་ན་ད་ལྟོ་ང་བཟུམ་ཅིག་ཨིན་པ་ཅིན་ང་མཐོ་རིམ་སློབ་གྲྭ་ནང་ལུ་དཔེ་ཆ་སྟོན་དོ་ལགས། ད་ང་མཐོ་རིམ་སློབ་གྲྭ་ནང་ལུ་ང་གིས་རྫོང་ཁ་གི་དཔེ་ཆ་སྟོན་འབདཝ་ད་ངེ་གི་ལཱ་འདི་མ་པ་ཨིན་ནི་འདི་རྫོང་ཁ་སྟོན་དོ་བཟུམ་ཨིན། དེ་འབདཝ་ད་ཕྲང་སྟེ་ར་ཞུ་དགོ་པས། ང་གིས་སྟོན་ནི་བ་ལྷག་སྦེ་མང་ཤོས་ཅིག་རྫོང་ཁ་བཅོ་ཁ་རྐྱབ་དགོ་འོང་མས་ལགས། ཏེ་བཅོ་ཁ་རྐྱབ་དགོཔ་འདི་ག་ཏེ་ལས་འགྱོཝ་སྨོ་ཟེར་བ་ཅིན་ད་ང་ག་ཨིན་ན་འདི་ང་གིས་ཞུ་ནི་མེད། ཡང་ཅིན་སློབ་གྲྭ་ནང་ལས་ལྷབ་ད་ར་དེ་ནང་ལུ་དེ་ནང་ལྷབ་སྟོན་ནང་ར་ཐང་ཐིག་ཅིག་ཆགས་དོ་ཨིན་ན། ཡང་ཅིན་ང་བཅས་གློག་བརྙན་ནང་ལས་ཕར་ར་དེ་ཚུ་ཏེ་སྒྲ་དག་ཏོག་ཏོ་སྦེ་མ་སླབ་པར་སྦེ་དེ་ཚུ་གིས་སྦེ་མེདཔ་བཏང་དོ་ཡོདཔ་ཨིན་ན། ཡང་ཞབས་ཁྲ་གི་ནང་ལས་ར་དེ་ཚུ་སྒྲ་དག་ཏོག་ཏོ་སྦེ་ལག་ལེན་མ་འཐབ་པར་བཏང་དོ་ཡོདཔ་ཨིན་ན། ཏེ་ང་ད་ཅི་ཞུ་དོ་བཟུམ་སྦེ་ཨ་ནི་བཟུམ་སྦེ་ད་རྒྱང་བསྒྲགས་ནང་ལས་ཕར་གྱི་ཏེ་སྤྲོ་སྟོན་གྱི་ལས་རིམ་རྒྱང་བསྒྲགས་ཀྱི་ལས་རིམ་ཏེ་དེ་བཟུམ་སྦེ་ང་བཅས་ར་གི་ཏེ་གཞུང་འབྲེལ་གྱི་ལས་རིམ་ཨ་ནི་བཟུམ་སྦེ་འདུག། ཏེ་ཨ་ནི་ཚུ་གིས་སྦེ་བཏང་དོ་ཡོདཔ་ཨིན་ན་ག་དེ་སྦེ་ཨིན་ན་འདི་ང་གིས་ཞུ་ནི་མེད། དེ་འབདཝ་ད་གྲུབ་འབྲས་འདི་ཏེ་ད་ཨ་ནི་སྒྲ་མ་དགཔ་འདི་ལེ་ཤ་ར་ཐོན་འོང་སྦེ་གནམ་མེད་ས་མེད་བཅོ་ཁ་རྐྱབ་དགོཔ་ཐོནམ་མས་ལགས། ཏེ་ཚིག་གི་སྒྲ་རྐྱངམ་ཅིག་གིས་མི་དོ། མིང་ཚིག་གི་ལག་ལེན་ད་ཕྱི་གླིངཔ་ནང་ལས་འབད་བ་ཅིན་ག་ཅི་ལོ་ usage of vocabulary སྨོ་ལགས། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་དཔེར་ན་ལུ་ཏེ་དོམ་བཙུགས་ལོ་ཞྭམོ་གྱོན་ལོ་ཟེར་མི་འདི་ཚུ་ང་གིས་དཔེ་བཟུམ་ཅིག་སྦེ་ཞུ་ཡི། ཐང་མེད་པར་ཨ་ནི་སྦེ་ཐོནམ་མས། ཏེ་ཨ་ནི་འབད་ནི་འདི་གིས་ད་ཨ་ནི་བཟུམ་ནང་ལུ་མ་བཟོ་བའི་ཧེ་མ་ནཱ་བུ་གིས་གནམ་མེད་ས་མེད་ཏེ་གྲོས་བསྟུན་འདི་ཚུ་ལེ་ཤ་མཛད་པའི་ལོ་རྒྱུས་དེ་སྦེ་གསུངས་ཏེ། ཏེ་ང་རའི་གི་སེམས་ཁ་ལས་འབད་བ་ཅིན་ཨ་ནི་བཟོ་ཚརཝ་ད་ལུ་མར་མི་མང་ལུ་གཟིགས་ཕུལ་མ་ཕུལ་གྱི་ཧེ་མ་ལས་ཏེ་མཁས་མཆོག་ལེགས་ཤོམ་སྦེ་འཚོལ་ཞིནམ་ལས་སྦེ་དེ་ཚུ་གིས་སྦེ་ ད་བསྐྱར་ཞིབ་ཅིག་རི་བིའུ་ཟེར་སླབ་མི་སྨོ་ལགས། ཨ་ནི་བཟུམ་སྦེ་མཛད་སྦེ་གནང་ཚུགས་པ་ཅིན་དེ་ལས་སྒྲ་དག་ཏོག་ཏོ་འོང་ནི་མས་ཟེར། ལགས་སོ། བཀའ་དྲིན་ཆེ་ལགས། གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ལོག་འཕྲོ་མཐུད་དེ་གི་སྦེ་ཕུལ་གེ་ཟེར། ད་ལྟོ་གི་ནང་འབད་བ་ཅིན་རིམ་ལུགས་ཨ་ནི་སྦེ་བཟོ་མི་འདི་སྒྲ་དང་སྤུས་དག་ག་དེ་སྦེ་ཡོད་ག། ཉེན་ཁ་གོ་སྐབས་ཚུ་ག་ཅི་ཡོད་ག་གུ་གཞི་བཟུང་སྟེ་གི་སྦེ་ར་ང་བཅས་མཇུག་བསྡུ་ཡི་ཟེར། ལྟ་མ་གི་ནང་ཨིན་པ་ཅིན་འདི་ལག་ལེན་འཐབ་ཐངས་ནང་ལས་ཕར་འདི་ལས་བཏོན་པའི་གི་ཁེ་ཕན་འདི་ཚུ་ག་ཅི་ར་འབྱུང་ནི་ཨིན་ན་གུ་གྲོས་བསྡུར་འབད་དེ་གི་སྦེ་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་མཱསི་ཊར་ཀཱཌ་INR པི་རི་པེཌ་ཀཱཌ་གི་སྐོར་ལས་འགྱུར་བཅོས་ཡོད་མི་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཏེ་ད་ལས་ཕར་འབྲུག་གི་དངུལ་ཁང་གི་ཧོངས་ལས་མཱསི་ཊར་ཀཱཌ་INR པི་རི་པེཌ་ཀཱཌ་ཚུ་གསརཔ་མི་སྤྲོད་ཟེར་ཨིན་མས། ད་ལྟོ་ཡོད་པའི་གི་ཀཱཌ་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་30ཚུན་རྐྱངམ་ཅིག་བཏུབ་ནི་ཨིནམ་ལས་ཏེ་འདི་ལག་ལེན་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་དྲུག་པ་མཇུག་བསྡུཝ་ད་པི་རི་པེཌ་ཀཱཌ་གི་དངུལ་ལག་ལེན་འཐབ་མ་ཚར་བ་ཅིན་དངུལ་ལོག་ཁྱོད་ར་གི་ཏེ་གསོག་འཇོག་རྩིས་ཁྲ་ནང་ལུ་བཙུགས་བཞག་འོང་ཟེར་ཨིན་མས། ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་BOB Visa Domestic Debit Card ཚུ་ལག་ལེན་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་10095དང་ཡང་ན་prepaidcard@bob.bt དེ་ལས་debitcard@bob.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་ཕར་འགྱངས་མཐུན་རྐྱེན་ཞབས་ཏོག་འདི་སྤྱི་ཟླ་དྲུག་པའི་གི་སྤྱི་ཚེས་30ལུ་མཇུག་བསྡུ་དོ་ཡོདཔ་ད་སྐྱིན་འགྲུལ་ལེན་ཡོད་མི་ཕར་འགྱངས་ཞབས་ཏོག་ལེན་འདོད་ཡོད་མི་ཚུ་གིས་འབྲུག་གི་དངུལ་ཁང་གི་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་དྲི་ཤོག་བཀང་སྟེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཏེ་ཕར་འགྱངས་ཀྱི་ཞབས་ཏོག་ཐོབ་ནི་འོས་འབབ་ཡོད་ག་མེད་ག་ཚུ་ལྟ་ཞིབ་འབད་ནི་དང་ག་དེམ་ཅིག་སྦེ་དྲི་ཤོག་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ཕར་འགྱངས་འབད་མི་བྱིན་ཟེར་ཨིན་མས། དེ་བཟུམ་སྦེ་བགོ་བཤའ་དང་ཁང་ཁྱིམ་གྱི་སྐྱིན་འགྲུལ་ཨིན་པ་ཅིན་ཕར་འགྱངས་ཀྱི་ཞབས་ཏོག་མི་བྱིན་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@seoul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་ www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ 1792-20043དང་ 17180910དེ་ལས་ 77165197དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་ 2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རིས་བེང་ཀོག་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་ཁྱད་དུ་འཕགས་པའི་དབུ་ཁྲིདཔ་ཟེར་བའི་དོན་ཚན་གུ་ལུ་གསུང་བཤད་གནང་ནུག། རྒྱལ་ཡོངས་ཚོགས་འདུ་གིས་ཁ་ཙ་གསོ་བའི་དྲུང་འཚོ་ཚུ་བདག་སྐྱོང་དང་འབྲེལ་བའི་ལཱ་འབད་མ་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡོདཔ་ཨིན། རྒྱལ་ཡོངས་ཚོགས་སྡེ་དཔལ་འབྱོར་ལས་དོན་ཚོགས་ཆུང་གིས་ཏེ་ལོ་ལྔ་འཆར་གཞི་13པའི་ཡིག་ཆ་ནང་ལུ་ལས་འགུལ་སྦོམ་ཚུ་གི་ཁ་གསལ་དང་ཏེ་གནད་དོན་ཚུ་གསལ་ཏོག་ཏོ་སྦེ་མིན་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཏེ་ད་རིས་བེང་ཀོག་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་ཨེན་ལའི་ཊེན་ལི་ཌར་ཤིབ་ཟེར་མི་ཁྱད་དུ་འཕགས་པའི་དབུ་ཁྲིདཔ་ཟེར་བའི་གི་ཏེ་དོན་ཚན་གུ་ལུ་གསུང་བཤད་གནང་ནུག། དེ་ཁར་བློན་ཆེན་གྱིས་ཏེ་ཤེས་ཡོན་ཕྱོགས་བསྒྱུར་དང་ཞིབ་འཚོལ་གསར་གཏོད་དང་ལམ་སྲོལ་ལེགས་བསྒྱུར་ཏེ་དེ་ལས་ རྒྱལ་སྤྱིའི་མཉམ་འབྲེལ་དང་མི་སྡེ་འབྲེལ་གཏོགས་དེ་བཟུམ་སྦེ་ཏེ་ཡུན་བརྟན་དཔལ་འབྱོར་ཡར་དྲག་གཏང་ནི་གི་ཏེ་དམིགས་དོན་ལུ་གཙོ་བོ་ར་ཏེ་ཁྱད་དུ་འཕགས་པའི་གི་ཏེ་དབུ་ཁྲིདཔ་བཟངམ་སྟོན་ནི་གི་དོན་ལས་ཨིན་ཟེར་གསུངས་ནུག། བློན་ཆེན་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ཕེབས་པའི་སྐབས་གཙུག་ལག་སློབ་སྡེའི་ཁྲི་འཛིན་མཁས་དབང་སུ་ར་ཀའི་རཱད་ས་ཐི་ར་ཐའི་གིས་ཕེབས་བསུ་ཞུ་ནུག། ཏེ་བློན་ཆེན་གྱིས་གཙུག་ལག་སློབ་སྡེ་ནང་གཟིགས་སྐོར་གནང་ཡོད་པའི་མཚན་རྟགས་བཀལ་ཚར་བའི་ཤུལ་གཙུག་ལག་སློབ་སྡེའི་ཁྲི་འཛིན་དང་གཙོ་འཛིན་དེ་ལས་གཞན་མི་འགོ་དཔོན་ཚུ་དང་གཅིག་ཁར་གསུང་གྲོས་མཛད་གནང་ཡི། དེ་ལས་བློན་ཆེན་གྱིས་གསུང་བཤད་གནང་བའི་སྐབས་དབུ་ཁྲིདཔ་ཚུ་གི་ཁྱད་ཆོས་བྱང་ཆུབ་སེམས་དཔའ་དང་ཆ་འདྲཝ་སྦེ་དགོ་པའི་སྐོར་ལས་གསུངས་ཡོདཔ་ཨིན། We have many, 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 many bodhisattvas, and we draw inspiration from them. But there is a group of bodhisattvas, a trinity of bodhisattvas. ང་བཅས་ལུ་སྐྱབས་གནས་ཀྱི་དཀོན་མཆོག་ལེ་ཤ་ཡོདཔ་ད་ང་བཅས་ལུ་སེམས་ཤུགས་འདི་ཁོང་ལས་ཐོབ་ཨིན། ཏེ་བྱང་ཆུབ་སེམས་དཔའ་ལེ་ཤ་ཡོད་ས་ལས་ང་གིས་འབད་བ་ཅིན་དབུ་ཁྲིདཔ་ཀྱི་ས་གོ་ནང་བྱང་ཆུབ་སེམས་དཔའ་འདི་རིགས་གསུམ་མགོན་པོ་འདི་དམིགས་བསལ་བཟུམ་ཅིག་སྦེ་བརྩི་དོ། འདི་ཚུ་ཡང་དང་པ་ར་ཤེས་རབ་ཀྱི་ལྷ་འཇམ་པའི་དབྱངས་དང་གཉིས་པ་སྙིང་སྟོབས་ཀྱི་ལྷ་ཕྱག་ན་རྡོ་རྗེ། དེ་ལས་གསུམ་པ་བྱམས་དང་སྙིང་རྗེ་གི་ལྷ་སྤྱན་རས་གཟིགས་ཚུ་ཨིན། Chenrezig is the bodhisattva of compassion, wisdom, courage, and compassion. ད་རུང་བློན་ཆེན་གྱིས་དབུ་ཁྲིདཔ་ཚུ་གིས་ད་ལྟོ་གི་གནས་སྟངས་ཀྱི་སྐོར་ལས་ཧ་གོ་དགོ་པའི་ཁར་ཤུལ་མའི་ཐུགས་བཞེད་གནང་སྟེ་དེ་དང་བསྟུན་མི་སེར་ཚུ་ལུ་ལམ་སྟོན་གནང་དགོ་ཟེར་ཨིན་མས། དེ་ལས་གསུང་བཤད་མཇུག་བསྡུ་རནམ་ད་བློན་ཆེན་གྱིས་གཙུག་ལག་སློབ་སྡེ་ནང་ལས་ཁྱད་དུ་འཕགས་པའི་དབུ་ཁྲིདཔ་བཟངམ་ཚུ་སྟོན་དགོ་པའི་བཀའ་སློབ་གནང་ཡི། As you continue to nurture innovation and research, to partner with communities, to enhance global partnerships, to develop གཙུག་ལག་སློབ་སྡེ་ནང་ལུ་གསར་གཏོད་དང་ཞིབ་འཚོལ་མི་སྡེ་དང་རྒྱལ་སྤྱིའི་མཐུན་ལམ་དང་ཡུན་བརྟན་གོང་འཕེལ་དེ་ལས་ལམ་སྲོལ་ཉམས་སྲུང་འབད་མི་དང་གཅིག་ཁར་ཁྱད་དུ་འཕགས་པའི་དབུ་ཁྲིདཔ་བཟངམ་སྟོན་ནི་འདི་ཡང་སེམས་ལས་བརྗེད་ནི་མི་འོང་། Produce enlightened leaders, leaders who are fearless, leaders who are wise, leaders who are compassionate, and be enlightened leaders. གསུང་བཤད་མཇུག་བསྡུ་བའི་ཤུལ་བློན་ཆེན་གྱིས་ཁོ་ར་ཐའི་ལེནཌ་ལུ་བྱོན་དགོ་པའི་གནད་དོན་ཚུ་བརྩིས་ཏེ་གཞན་མི་གནད་དོན་ཚུ་གུ་དྲི་བའི་ལན་ཡང་ཕུལ་ནུག། ཏེ་གཙུག་ལག་སློབ་སྡེ་གིས་བློན་ཆེན་ལུ་གསོལ་ལན་ཡང་ཕུལ་ཡོདཔ་ཨིན། གཙུག་ལག་སློབ་སྡེ་ནང་བཞུགས་པའི་རིང་བློན་ཆེན་གྱིས་ཅུ་ལ་ལོང་ཀོན་གཙུག་ལག་སློབ་སྡེ་དང་གཞན་མི་གཙུག་ལག་སློབ་སྡེ་ཚུ་ནང་ལུ་དཔེ་ཆ་ལྷབ་མི་འབྲུག་པའི་སློབ་ཕྲུག་ཚུ་དང་གཅིག་ཁར་གསུང་གྲོས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་གྱི་རྒྱལ་ས་བེང་ཀོག་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བློན་ཆེན་གྱིས་བེང་ཀོག་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་གསུང་བཤད་གནང་ཚར་ཞིནམ་ལས་ཏེ་ཐའི་གཞུང་གི་ཆེ་མཐོའི་དཔོན་ཁག་དག་པ་ཅིག་དང་གཅིག་ཁར་ལུ་ཕྱད་ཡོདཔ་ཨིན་མས། ཏེ་དེ་ཁར་ཁོང་ཆ་ཁྱབ་ཀྱིས་རྒྱལ་ཁབ་གཉིས་ཀྱི་བར་ན་ལུ་ལྟ་བཤལ་ཡར་དྲག་གཏང་ནི་དང་ཚོང་འབྲེལ་དང་མ་རྩ་གཞི་བཙུགས་ཡར་སེང་འབད་ནི་ཏེ་དེ་ལས་བཀག་ཆ་མེད་པའི་ཚོང་འབྲེལ་སྐོར་ལུ་གསུང་གྲོས་ཚུ་ག་དེ་མགྱོགས་མགྱོགས་གནང་དགོ་པའི་སྐོར་ལས་གསུང་གྲོས་ཚུ་གནང་ནུག། ད་ཅི་ཉིནམ་ཐའི་གི་ལྟ་བཤལ་དང་རྩེད་རིགས་བློན་པོ་སམ་སག་པོང་པ་ནིག་གིས་བློན་ཆེན་དང་མཇལ་འཕྲད་གནང་ནུག། དེ་སྒང་རྒྱལ་ཁབ་གཉིས་ཆ་ར་ལུ་ཕན་ཐོགས་པའི་ལྟ་བཤལ་ཡར་དྲག་གཏང་ནི་དང་རྩེད་རིགས་ཡར་དྲག་གཏང་ནི་ནང་མཉམ་འབྲེལ་འབད་ནི་གུ་ལུ་ཡང་འོས་འབབ་ཀྱི་ཐབས་ལམ་ཚུ་བལྟ་ནི་སྦེ་གསུང་གྲོས་གནང་ནུག། དེ་དང་གཅིག་ཁར་ཐའི་བློན་ཆེན་གྱི་གྲོས་དཔོན་དང་ཐའི་ཚོང་འབྲེལ་གྱི་འཐུས་མི་ཌོག་ཊར་ནའི་ལི་ནི་ཐ་ཝེ་སིན་གྱིས་ཡང་བློན་ཆེན་དང་མཇལ་འཕྲད་ཞུ་ཡོདཔ་ཨིན། དེ་གི་སྐབས་ལུ་ཁོང་ཆ་ཁྱབ་ཀྱིས་འབྲུག་དང་ཐའི་རྒྱལ་ཁབ་གཉིས་ཀྱི་བར་ན་བཀག་ཆ་མེད་པའི་ཚོང་འབྲེལ་གན་རྒྱ་གུ་གསུང་གྲོས་མགྱོགས་སུ་ཅིག་སྦེ་གནང་དགོ་པའི་གསུང་གྲོས་གནང་ནུག། ད་རུང་འབྲུག་ལུ་ཐའི་གི་ལྟ་བཤལཔ་ཡར་སེང་གི་ཐད་ཁར་ཡང་གསུང་གྲོས་གནང་ཡོདཔ་ཨིན་མས། ཏེ་གསུང་གྲོས་ཀྱི་སྐབས་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་གདུང་རྒྱལ་དང་ནང་སྲིད་བློན་པོ་ཚེ་རིང་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། དེ་ལས་ཕྱི་རུ་ཁམས་ཅིག་ཁར་བློན་ཆེན་གྱིས་ཐའི་གི་ལྟ་བཤལཔ་ལས་སྡེ་ཚུ་དང་གཅིག་ཁར་ཕྱད་ཡོདཔ་ཨིན། དེ་དང་གཅིག་ཁར་ཐའི་ཚོང་དང་བཟོ་གྲྭའི་ཁྲི་འཛིན་དང་གཙོ་འཛིན་དེ་བཟུམ་སྦེ་མ་རྩ་གཞི་བཙུགས་འབད་མི་དང་ཚོང་པའི་འཐུས་མི་ཚུ་གིས་ཚོགས་ཐེངས་ཀྱི་ལས་རིམ་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་གྱི་རྒྱལ་ས་བེང་ཀོག་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་རྫོང་ཁག་ཁྲིམས་འདུན་གྱིས་མོང་སྒར་ལས་སྐྱེས་ལོ་38ལང་མི་སངས་རྒྱས་དབང་ཕྱུག་འདི་ཡོངས་ལ་དགོན་པ་ལས་སྐུའི་གཟུངས་བཏོན་འབག་མི་དང་ཏེ་པདྨ་དགའ་ཚལ་ལུ་མཆོད་རྟེན་གཉིས་སློང་ཡོད་པའི་ཉེས་པ་ལུ་ཏེ་བཙོན་ཁྲིམས་ཚེ་བཙོན་བཀལ་ཡོདཔ་ཨིན་པས། ཏེ་རྩོད་གཞི་འདི་གི་འཁྲུན་ཆོད་དེ་ཧེ་མའི་བདུན་ཕྲག་ནང་ལུ་བཏོན་ནུག། ཏེ་ཉེས་ཅན་ཕོ་སྐྱེས་འདི་དང་ཞག་སྤྱི་ཟླ་བཞི་པའི་ནང་ལུ་ཡོངས་ལ་དགོན་པ་ལུ་ཐང་སྟོང་རྒྱལ་པོའི་གི་མཆོད་རྟེན་སློང་བའི་གི་ཤུལ་ལུ་བཟུང་ཡོདཔ་ཨིན་པས། ཏེ་དེ་ལས་ཡོངས་ལ་དགོན་པ་ལུ་མཆོད་རྟེན་སློང་བའི་གི་སྐོར་ལས་ཞིབ་དཔྱད་འབད་བའི་སྐབས་ཕོ་སྐྱེས་དེ་གིས་ཏེ་དུས་ཅི་སྤྱི་ཟླ་དང་པ་དང་གསུམ་པའི་ནང་འུང་ག་མི་ནང་དང་ཏེ་སྒོམ་ཚང་གི་མཆོད་རྟེན་སློང་ཡོདཔ་སྦེ་ཁ་གསལ་ཡོདཔ་ཨིན་མས། ཏེ་དེ་གིས་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་ཏེ་སྐུ་སྲོག་ཐུག་རྟེན་དང་ནག་འཛུགས་ཀྱི་ཏེ་གནོད་འགེལ་དེ་ཉེས་ཁྲིམས་ཚོད་འཛིན་ཕོགཔ་སྦེ་བཀོད་དེ་ཡོདཔ་ཨིན། ཁ་ཙ་རྒྱལ་ཡོངས་ཚོགས་འདུ་གིས་གསོ་བའི་དྲུང་འཚོ་ཚུ་ཏེ་བདག་སྐྱོང་དང་འབྲེལ་བའི་གི་ལཱ་འབད་མ་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡོདཔ་ཨིན། ཏེ་གྲོས་འདེབས་དེ་ཚོགས་ཁང་ནང་ལུ་གསོ་བའི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་ཕུལ་བའི་སྐབས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཏེ་འཐུས་མི་ཡང་ཨིན་མི་བོང་སྒོ་སྐྱབས་ཆ་གི་འཐུས་མི་དཔོན་པ་གིས་ཞུ་ཡོདཔ་ཨིན། ཏེ་ཁོ་གིས་ཞུ་མི་ནང་དྲུང་འཚོ་ཚུ་ལུ་བདག་སྐྱོང་གི་འགན་ཁུར་ཡང་བཀལ་དོ་ཡོདཔ་ལས་ཏེ་དེ་གིས་ནདཔ་ཚུ་ལུ་ཞབས་ཏོག་བྱིན་ནི་ལུ་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་ཚོགས་ཁང་ནང་ལུ་འཐུས་མི་39བཞུགས་ཡོད་མི་གི་གྲས་ལས་33གྱིས་གྲོས་འདེབས་དེ་ལུ་རྒྱབ་སྐྱོར་ཕུལ་ཡོདཔ་ཨིན། གཞུང་སྐྱོང་ལེགས་ལྡན་ཚོགས་ཆུང་གིས་གསོ་བའི་ཁྱད་ཆོས་དང་དེ་གི་ནང་ལས་དྲུང་འཚོ་ཚུ་བདག་སྐྱོང་དང་འབྲེལ་བའི་ལཱ་དཔེར་ན་ཞལ་འཛོམས་དང་ལྟ་རྟོག་དེ་ལས་ལྟ་སྐོར་ལ་སོགས་པ་ཚུ་འབད་དགོཔ་ལས་ཐང་ཆད་དེ་འདུག་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་བདག་སྐྱོང་དང་འབྲེལ་བའི་ལཱ་དེ་ཚུ་འགོ་དཔོན་གཞན་དཔེར་ན་རྫོང་ཁག་གསོ་བའི་འགོ་དཔོན་ཚུ་ལུ་སྤྲོད་དགོ་པའི་གྲོས་འདེབས་ཕུལ་ནུག། དེའི་ཕྱོགས་འདི་ཚུ་ལུ་ང་བཅས་ཀྱིས་ཡོན་ཏན་མེད་ཟེར་གནམ་མེད་ས་མེད་མནོ་བསམ་བཏང་ནི་མི་འོང་ལགས། ཨན་ཌར་མའིན་ཟེར། ག་ཅི་སྦེ་ཟེར་ན་ནང་འདོགས་པའི་སྐབས་སུ་ལུ་གནམ་ལོ་70་80་འབདཝ་ད་ལུ་HA དང་BHW ཚུ་གིས་གསོ་བའི་གི་ཞབས་ཏོག་ཕུལ་མི་ག་ར་ཁོང་གི་ཉམས་མྱོང་ཡོད། ཏེ་ཨ་ནི་གི་ཉམས་མྱོང་ཡོད་པ་ལས་བརྟེན་ཏེ་གིས་སྦེ་ཁོང་གིས་ལཱ་འབད་མ་ཚུགསཔ་མེད་ཟེར་ཞུ་ནི་སྦེ། དཔེ་ཆ་མ་ལྟ་བའི་སྒང་ལས་དྲུང་འཚོ་གིས་སྦྱོང་བརྡར་འབད་བའི་སྒང་ལས་ཏེ་བདག་སྐྱོང་གི་སྦྱོང་བརྡར་སྦྱོངམ་མེན་པས་ཟེར་ཞུ་ནི་སྦེ་ཨིན་ལགས། ང་དྲུང་འཚོ་འབད་ནི་ཨིན་ཟེར་ཏེ། ཏེ་མི་སྟོབས་ཀྱི་དཀའ་ངལ་མ་ལང་མི་གིས་འདི་ད་ལྟོ་བདག་སྐྱོང་གི་མེན་པས་ཟེར། དྲུང་འཚོ་གི་དཀའ་ངལ་ཨིན་མས་ཟེར་ཏེ། ཏེ་ད་ལྟོ་དྲུང་འཚོ་གི་CMO ཚུ་བདག་སྐྱོང་གི་འགན་ཁུར་སྤྲོདཔ་ད་ལུ་འདི་ཚུ་ཨ་ཙི་མ་ཧ་ག་ཟེར་ཞུ་ནི་སྦེ་ཨིན་ལགས། འཕྲལ་ཁམས་ཀྱི་གསོ་བའི་ཞིབ་འཇུག་ནང་ཞབས་ཏོག་སྤྲོད་ལེན་གྱི་བརྡ་དོན་འོག་ལུ་གསོ་བའི་ཞབས་བརྟན་བྱིན་མི་བརྒྱ་ཆ་19བདག་སྐྱོང་གི་ལཱ་དང་གསོ་བའི་ལཱ་གི་བར་ན་ལཱ་ཚུ་འདྲ་མཉམ་འབད་ནི་གི་ཐད་ལུ་བསམ་མ་རྫོགས་པར་འདུག་ཟེར་བཀོད་ནུག། དེ་ལས་དྲུང་འཚོ་བརྒྱ་ཆ་30ལྷགཔ་ཅིག་བསམ་མ་རྫོགས་པས་ཟེར་ཨིན་མས། ད་ཁོང་གིས་ཀི་ལི་ནི་ཀལ་སར་བི་སེས་ཟེར་སྨན་བཅོས་ནདཔ་ཚུ་ལུ་སྨན་བཅོས་འབད་དགོཔ་གི་ལཱ་འདི་བརྒྱ་ཆ་ལས་འབད་བ་ཅིན་30ཨིན་མས། བདག་སྐྱོང་གི་དོན་ལས་འབད་བ་ཅིན་བརྒྱ་ཆ་70འབད་དགོ་པས། ཏེ་ད་རེས་ཀྱི་ལམ་ལུགས་དང་སྒྲིག་གཞི་ནང་ལུ་དེ་སྦེ་བཀོད་དེ་གི་སྦེ་འདུག་ཟེར། ད་ཨ་ནི་སྦེ་འབདཝ་ད་ད་ཌོག་ཊར་ལངམ་སྦེ་ཡོད་ས་ལུ་འདི་འདི་གནམ་མེད་ས་མེད་ཉེན་ཁ་མིན་ནུག། ཐོ་མི་ཕོག་པས་ཟེར་རུང་ད་ང་ར་གི་ཆ་རོགས་མཉམ་རོགས་ཌོག་ཊར་ཚུ་གིས་དེ་སྦེ་བཤད་དེས་ཟེར་ཞུ་ནི། དེ་འབདཝ་ད་མང་ཤོས་ཅིག་ནང་ལས་ཕར་ཚུར་ད་འདི་ལཱ་ཐེབས་ར་ཨིན་མས་ཟེར། འཐུས་མི་གཞན་ཚུ་གིས་དྲུང་འཚོ་གི་ལཱ་འགན་འདི་བདག་སྐྱོང་གི་ལཱ་ཚུ་དང་མི་འདྲ་ཟེར་ཞུ་ཡི། དེ་ལུ་གསོ་བའི་བློན་པོ་གིས་ད་རེས་བདག་སྐྱོང་གི་ལཱ་ཚུ་དྲུང་འཚོ་ཚུ་གིས་འབད་མི་འདི་ཡང་གསོ་བའི་ཞབས་ཏོག་གི་ལམ་ལུགས་ཚུ་ཁོང་ཆ་ཁྱབ་ཀྱིས་ལེགས་ཤོམ་སྦེ་ཧ་གོ་ནི་དེ་གིས་ཨིན་ཟེར་ཞུ་ཡི། འཛམ་གླིང་ནང་ལུ་ད་ལྟོ་བལྟཝ་ད་ལུ་ཏེ་རུང་ད་ལྟོ་ང་བཅས་གསོ་བའི་ཞབས་ཏོག་ལེགས་ཤོམ་ཡོད་མི་འདི་ཚུ་ཏེ་དེ་གི་འཛིན་སྐྱོང་འབད་མི་འདི་ཏེ་ཁོ་ར་གསོ་བ་གི་ཤེས་མི་འདི་ཚུ་བཀལཝ་ནང་ལུ་ལེགས་ཤོམ་འདུག་ཟེར་ཞིབ་འཚོལ་ཅིག་ཨ་ནི་སྦེ་བྱུང་ནུག་ཞུ་ནི། ཡོངས་བསྡོམས་ཀྱི་མི་450ད་ལྟོ་ཡོད་མི་ནང་ལས་མི་22ཀྱིས་རྐྱངམ་ཅིག་དེ་ནང་ལུ་ཕྱག་ལཱ་མཛད་དོ་ཟེར། ད་རུང་ཚོགས་ཆུང་གི་ཧོངས་ལས་སྨན་ཚུ་ལངམ་སྦེ་དུས་ཚོད་ཁར་བཀྲམ་དགོཔ་དང་མི་སྟོབས་གོང་འཕེལ་ཚུ་ཡར་དྲག་གཏང་དགོཔ། དེ་ལས་གྲོང་གསེབ་གསོ་བའི་ཞབས་ཏོག་དང་གློ་བུར་སྨན་བཅོས་འཛིན་སྐྱོང་གི་དོན་ལས་མ་དངུལ་ལུགས་སྲོལ་སྦེ་བགོ་བཀྲམ་འབད་དགོ་པའི་གྲོས་འདེབས་ཕུལ་ནུག། ཏེ་འཐུས་མི་གཞན་མི་ཚུ་གིས་སྨན་ཁང་ཆ་མཉམ་ནང་འཕྲུལ་རིག་གི་ཞབས་ཏོག་སི་ཊི་སི་ཀེན་དང་གློ་བུར་གྱི་སྨན་བཅོས་མཐུན་རྐྱེན་དེ་ལས་རྒྱལ་ཡོངས་གསོ་རིག་ཞབས་ཏོག་དེ་ལུགས་བདེ་གསོ་བའི་ལྷན་ཁག་གི་འོག་ལུ་བཙུགས་དགོ་པའི་གྲོས་འདེབས་ཡང་ཕུལ་ཡི། གྲོས་འདེབས་འདི་ཚུ་བསྐྱར་ཞིབ་གནང་ཞིནམ་ལས་ལག་ལེན་གྱི་དོན་ལས་གསོ་བའི་ལྷན་ཁག་ལུ་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེའི་ཁྲིམས་དོན་ཚོགས་ཆུང་གིས་ད་རེས་རྒྱལ་ཡོངས་ཚོགས་སྡེའི་འཕྲི་སྣོན་དཔྱད་ཡིག་2024ཅན་མའི་ལྷག་ཐེངས་གསུམ་པའི་གི་གྲོས་འདོན་ཕུལ་ཡོདཔ་ཨིན། ཏེ་དཔྱད་ཡིག་དེ་གིས་རྒྱལ་ཁབ་ནང་ལུ་དམངས་གཙོའི་རིང་ལུགས་དར་ཁྱབ་དང་གཞི་འགྱམ་ལེགས་ཤོམ་སྦེ་ཚུད་དོ་ཡོད་མི་དང་བསྟུན་ཏེ་ཁྲིམས་ཀྱི་རིང་ལུགས་ཚུ་ཡང་དུས་དང་དུས་སུ་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་བསྒྱུར་བཅོས་དང་འཕྲི་སྣོན་འབད་དགོཔ་ཁག་ཆེཝ་མ་ཚད་རྒྱལ་ཡོངས་ཚོགས་འདུ་གིས་ཏེ་བྱ་སྒོ་གི་ལམ་ལུགས་ཚུ་ལྟ་རྟོག་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་དང་ཚོགས་ཁང་གི་ཏེ་དགག་བཤེར་དང་ཚད་མཉམ་གྱི་ལམ་ལུགས་ཀྱི་བྱ་སྒོའི་གནས་རིམ་ཚུ་ཡང་ཏེ་རྩ་དོན་དང་སྒྲིང་སྒྲིང་དྭངས་གསལ་དང་དུས་མཐུན་བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཏེ་ཚོགས་ཆུང་གི་ཧོངས་ལས་གྲོས་འདེབས་ཁག་29དང་དོན་ཚན་གསརཔ་15ཏེ་དེ་ལས་འཕྲི་སྣོན་ཁག་11དང་དོན་ཚན་གཉིས་ཕྱིར་འཐེན་འབད་དགོ་པའི་གི་གྲོས་འདེབས་ཕུལ་ནུག། ཏེ་དཔྱད་ཡིག་འདི་གུ་ལུ་གསུང་གྲོས་འདི་ནངས་པ་འཕྲོ་མཐུད་གནང་ནི་ཨིན་མས། ད་རུང་ཁ་ཙ་རྒྱལ་ཡོངས་ཚོགས་སྡེ་ཏེ་དུས་བཀག་མཛད་རིམ་གྱི་ནང་ལུ་གསོ་བའི་བློན་པོ་གིས་ཏེ་ཕྱི་ལས་གསོ་བའི་ལཱ་འབད་མི་145གླ་ཁར་ལེན་ནི་སྦེ་ཡོད་མི་ཚུ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བཞག་ནི་ཟེར་ཞུ་ཡི། ཏེ་ད་རུང་གསོ་བའི་བློན་པོ་གིས་དེ་སྦེ་ཏེ་ཕྱི་ཁ་ལས་གསོ་བའི་ལཱ་འབད་མི་བཙུགས་ནི་སྦེ་ཏེ་གྲོས་ཐག་བཅད་མི་དེ་གིས་རྒྱལ་ཁབ་ནང་ལུ་གསོ་བའི་ལཱ་འབད་མི་ལངམ་སྦེ་ མེདཔ་ཚུན་ཚོད་ལུ་ཏེ་གསོ་བའི་ལཱ་འབད་མི་མེད་པའི་གི་ཏེ་དཀའ་ངལ་འདི་སེལ་ཚུགས་ཟེར་ཨིན་མས། གསར་སྤང་གི་འཐུས་མི་པདྨ་བཀྲ་ཤིས་ཀྱིས་གསོ་བའི་བློན་པོ་ལུ་ཕྱི་ལས་ལེན་ནི་སྦེ་ཡོད་མི་གསོ་བའི་ལཱ་འབད་མི་ཚུ་ག་ཏེ་ར་བཙུགས་ནི་ཨིན་ན་ཟེར་དྲི་བ་ཞུ་ཡོདཔ་ཨིན། ད་རུང་འཐུས་མི་གིས་ཁོང་གསོ་བའི་ལཱ་འབད་མི་ཚུ་གྲོང་གསེབ་སྨན་ཁང་ཚུ་ནང་ལུ་བཏང་པ་ཅིན་ཁ་སྐད་ཧ་མ་གོ་བའི་སྟབས་མ་བདེཝ་ཐོན་ནི་གི་ཚ་གྱང་ཡོད་ཟེར་ཨིན་མས། ད་ཨ་ནི་145ལེན་མི་འདི་གིས་ཏེ་ང་བཅས་འཇིགས་མེད་རྡོ་རྗེ་དབང་ཕྱུག་ནང་རྐྱངམ་ཅིག་བཙུགས་ནི་ལགས། ད་ལྟོ་380ཕྱེད་ཡོད་མི་འདི་ནང་ལས་བརྒྱ་ཆ་30དེ་ཅིག་ད་ཨ་ནི་ཁོང་གིས་སྦེ་ཞབས་ཏོག་ཞུ་ཚུགས་ནི་མས་ཟེར། ང་བཅས་ཀྱིས་སེམས་ཁར་བཞག་སྟེ་སྦེ་ཏེ་ཨ་ནི་ཁོང་གིས་བློ་སླབ་ནི་དང་ང་བཅས་ར་འབྲེལ་བ་འཐབ་ནི་འབདཝ་ད་ལུ་ཕྱི་ཁར་བཏང་ད་པ་ཅིན་སྟབས་མི་བདེ་ནི་མས་ཟེར་ཏེ་བཙུགས་ས་ག་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཙུགས་ཅི། ཏེ་དེ་ལས་75ད་ཨ་ནི་ཕུལཝ་ད་ལུ་ད་ཨ་ནཱ་ལུ་མི་ལང་མས་ཟེར། ད་ལྟོ་མར་ཡོད་མི་ཨམ་སྲུ་དང་ཨ་ལུ་གི་སྨན་ཁང་ཡོད། ད་ཨ་ནི་ཡར་སྤོ་དེ་གུ་ལུ་ཐེབས་སྦེ་75ཨ་ནཱ་བཙུགས་དོ་ཟེར་ཞུ་ནི། ད་རུང་གསོ་བའི་བློན་པོ་ལུ་གསོ་བའི་ལས་སྡེ་ནང་ནད་གསོ་དང་གསོ་བའི་ལཱ་འབད་མི་དགོངསམ་ཞུ་མི་གི་གྱངས་ཁ་མར་ཕབ་འབད་ནི་གི་ཐབས་ལམ་ཚུ་གི་སྐོར་ལས་ཡང་དྲི་བ་ཞུ་ནུག། དེ་ལུ་གསོ་བའི་བློན་པོ་གིས་ལྷན་ཁག་ལུ་ནད་གསོ་དང་འབྲེལ་བའི་གནད་དོན་གུ་ཚ་གྱང་ཡོད་པའི་སྐོར་ལས་ཞུ་ཡིག་བཙུགས་མི་ལེ་ཤ་ཐོན་ཡི་ཟེར་ཨིནམ་ད་དེ་གི་སྐོར་ལས་ལྷན་ཁག་གིས་ཧ་གོ་ཡི་ཟེར་ཨིན་མས། ང་བཅས་ར་གནས་ཚུལ་སྤོ་འགྱོ་ནི་གི་ཐད་ཁར་འབད་དེ་འབདཝ་ད་ལུ་དེ་གིས་འདི་གསོ་བ་ནང་རྐྱངམ་ཅིག་མེན། ཏེ་འདི་ག་ཏེ་ལུ་ཡོད་ཟེར་ཞུ་ནི། ང་བཅས་ར་གི་རེ་བ་རིགས་ཅིག་འབད་བ་ཅིན་ད་ལྟོ་ལྷན་ཁག་གཞན་མི་འདི་ཚུ་གིས་སྦེ་ང་བཅས་ཀྱི་སྨན་གཡོགཔ་འདི་ག་ཡོད་ས་ཨ་ནཱ་ལུ་བཏང་བཞག་པ་ཅིན་འདི་མི་ཕན་ག་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ཅིག་སྤྲོ་ད་པ་ཅིན་ད་ལྟོ་ཧེ་མ་ལས་མིན་ནུག་ས་དེ་གིས་དོ་རུང་སེམས་ཤི་གནོད་དེ་སྦེ་དགོངསམ་ཞུ་ནི་ཉེན་ཁ་ཡང་སྦོམ་སྦེ་ར་འདུག་ཟེར། རྒྱལ་ཡོངས་གསོ་བའི་ཞབས་ཏོག་གི་སྡེ་ཚན་གྱི་རྩིས་འཛིན་ཏེ་ཁོང་གི་ཁ་ཐུག་ལས་འབད་རུང་ཏེ་ད་ཨ་ནི་གུ་ར་བལྟ་སྟེ་འབད་དོ་ཟེར་ཞུ་ནི་ལགས། ཏེ་ད་རེས་རྒྱལ་ཁབ་ནང་ལུ་གསོ་བའི་མཁས་མཆོག་དང་དྲུང་འཚོ་དེ་ལས་སྨན་གཡོགཔ་དང་གཞན་མི་གསོ་བའི་ལཱ་འབད་མི་1500དེ་ཅིག་ལང་མ་ཚུགས་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་དཔལ་འབྱོར་ལེགས་ལྡན་ཚོགས་ཆུང་གིས་ཏེ་ལོ་ལྔ་འཆར་གཞི་13པའི་ཡིག་ཆ་ནང་ལུ་གློག་མེ་དང་གླར་རྒྱུག་ནུས་ཤུགས་ཀྱི་ལས་འགུལ་ཚུ་མ་གཏོགས་ཏེ་གཞན་མི་ལས་འགུལ་སྦོམ་ཚུ་གི་ཁ་གསལ་དང་གནད་དོན་ཚུ་གསལ་ཏོག་ཏོ་མིན་འདུག་ཟེར་མས། ཏེ་ཚོགས་ཆུང་གིས་གཞུང་གི་ཧོངས་ལས་ཏེ་དཔལ་འབྱོར་གྱི་ལས་འགུལ་སྦོམ་ཚུ་གི་སྐོར་ལས་ཁ་གསལ་དང་ཏེ་ཐོན་ཁུངས་ཀྱི་བརྡ་དོན་ཚུ་གསལ་ཏོག་ཏོ་སྦེ་གཏང་དགོ་པའི་གི་གྲོས་འདེབས་ཕུལ། ཏེ་དེ་ཡང་ཚོགས་ཆུང་དང་འཁྲིལ་བ་ཅིན་འཆར་གཞི་འདི་ཏེ་དྭངས་གསལ་དང་ཧྲོ་ཚུགས་ཡོདཔ་བཟོ་ནི་དང་འཆར་གཞི་གི་ལག་ལེན་ལྟ་རྟོག་ཚུ་འབད་ཚུགས་ནི་གི་དོན་ལུ་ཨིན་མས། ཏེ་ད་རུང་ཚོགས་ཆུང་གིས་གྲོས་འདེབས་ཁག་བཞི་ཐེབས་ཕུལ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཞུ་མི་ནང་སོ་ནམ་དང་སྒོ་ནོར་ལྟ་བཤལ་དང་ས་གཏེར་དེ་ལས་བཟོ་སྐྲུན་བཟུམ་མའི་ལས་སྡེ་ཚུ་གི་དོན་ལས་ལཱ་དང་ལས་རིམ་ལག་ལེན་འཐབ་ནི་དེ་འཆར་གཞི་ཚུ་གསལ་ཏོག་ཏོ་དང་ཁ་གསལ་སྦེ་མིན་འདུག་ཟེར་ཨིན་མས། ཏེ་ཚོགས་ཆུང་གིས་གཞུང་གི་ཧོངས་ལས་ལོ་ལྔའི་འཆར་གཞི་13པའི་ཁེ་ཕན་དེ་འབྲུག་མི་ཆ་མཉམ་ལུ་ཐོབ་ཚུགས་པའི་ཐབས་ལུ་ས་གནས་གཞུང་ནང་ས་སྟོང་ཡོད་མི་ཚུ་ག་ར་དུས་ཅི་ར་བསུབ་ཚུགསཔ་སྦེ་འབད་གནང་ཟེར་བའི་གྲོས་འདེབས་ཕུལ་ནུག། གཞུང་གིས་ལོ་ལྔའི་འཆར་གཞི་13པའི་ནང་ས་གནས་གཞུང་གི་དོན་ལུ་དངུལ་ཀྲམ་ཐེར་འབུམ་10བཞག་སྟེ་ཡོདཔ་ཨིན་མས། ཨིན་རུང་ཚོགས་ཆུང་གི་ཁྲི་འཛིན་གྱིས་ས་གནས་གཞུང་ཚུ་ནང་སོ་ནམ་དང་སྒོ་ནོར་བཟོ་རིག་དང་བཟོ་བཀོད་རྩིས་འཛིན་གྱི་ལས་དོན་ཚུ་ནང་རིག་རྩལ་ལྡན་པའི་མཁས་རིག་ཚུ་ལངམ་སྦེ་མེདཔ་ལས་ཞབས་ཏོག་བྱིན་ནི་དང་གཡུས་ཚན་ཚུ་ནང་ལས་ཕར་གོང་འཕེལ་གྱི་ལས་རིམ་ཚུ་གུ་ཐོ་ཕོག་པའི་ཚ་གྱང་ཡོད་ཟེར་ཞུ་ཡི། གྲོས་འདེབས་གསུམ་པ་དེ་མ་དངུལ་བགོ་བཀྲམ་གྱི་ཐབས་ལམ་ལོག་སྟེ་བལྟ་དགོཔ་སྦེ་ཨིན་མས། ཚོགས་ཆུང་གིས་འབད་བ་ཅིན་ལོ་ལྔའི་འཆར་གཞི་13པའི་ནང་རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་ཚུ་གི་དོན་ལུ་མ་དངུལ་བགོ་བཀྲམ་གྱི་ཐབས་ལམ་སོ་སོ་སྦེ་ལག་ལེན་འཐབ་ནུག་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གི་ཧོངས་ལས་མ་དངུལ་བགོ་བཀྲམ་གྱི་ཐབས་ཅིག་གུ་གཙོ་བོ་བཏོན་ནི་མེན་པར་Common Minimum Infrastructure Framework དེ་ཡང་ལག་ལེན་འཐབ་དགོཔ་ཁག་ཆེ་འོང་ཟེར་ཨིན་མས། དེ་ལས་གྲོས་འདེབས་བཞི་པའི་ནང་ཚོགས་ཆུང་གིས་གློག་མེའི་ལས་འགུལ་ཚུ་དུས་ཚོད་ཁར་གྲུབ་ཚུགསཔ་སྦེ་འབད་དགོ་པའི་གྲོས་འདེབས་ཨིན་མས། དེ་བཟུམ་སྦེ་གྲོས་འདེབས་ལྔ་པའི་ནང་དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་མ་དངུལ་དེ་ལོ་ལྔའི་འཆར་གཞི་13པ་དང་གཅིག་སྒྲིལ་མ་འབད་བས་ཟེར་ཨིན་མས། ཚོགས་ཆུང་གིས་འབད་བ་ཅིན་དེ་བཟུམ་མའི་ཐབས་ལམ་ལག་ལེན་འཐབ་ད་ལུ་ཐོན་ཁུངས་བགོ་བཀྲམ་དང་ལག་ལེན་གྱི་ཐད་ལུ་དྭངས་གསལ་དང་འགན་འཁྲི་མི་འོང་པས་ཟེར་ལྟ་རྟོག་འབད་སའི་ས་གོ་ཡང་དེ་ཅིག་ར་མི་འོང་པས་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་གཞུང་ལུ་དཔལ་འབྱོར་ལྷན་ཐབས་མ་དངུལ་དེ་ལོ་ལྔའི་འཆར་གཞི་13པའི་རྩིས་ཀྱི་གཞི་རྐྱེན་གཙོ་བོ་ནང་བཙུགས་དགོ་པའི་གྲོས་འདེབས་ཕུལ་ཡི། འཐུས་མི་ཚུ་གིས་ཚོགས་ཆུང་ལུ་སློབ་གྲྭ་ལྟེ་བ་དང་ད་རེས་ཡོད་མི་སློབ་གྲྭ་ཚུ་ནང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཤེས་ཡོན་གྱི་མ་དངུལ་བཏང་ནིའི་ཐད་ལུ་ཡང་གྲོས་འདེབས་ཚུ་བཙུགས་དགོ་པའི་རྒྱབ་སྣོན་ཕུལ་ཡི། ཏེ་ཚོགས་ཁང་གིས་ཚོགས་ཆུང་ལུ་གྲོས་འདེབས་ཚུ་གཟའ་མིག་དམར་གྱི་ཚེ་ཆ་འཇོག་མ་གནང་པའི་ཧེ་མ་བསྐྱར་ཞིབ་འབད་དགོ་པའི་བཀའ་རྒྱ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་མགྱོགས་པ་ར་ བཟོ་གྲྭ་ཚོང་ལས་དང་ལཱ་གཡོག་དྲུང་ཆེ་གིས་ཏེ་རྒྱ་གར་གྱི་ཚོང་འབྲེལ་དྲུང་ཆེ་དང་གཅིག་ཁར་ལུ་ཆེ་མཐོའི་གནས་ཚད་ཀྱི་ཞལ་འཛོམས་ཅིག་ཚོགས་ནི་ཨིན་མས། ཏེ་གནད་དོན་དེ་ཁ་ཙ་རྒྱལ་ཡོངས་ཚོགས་སྡེ་དྲི་བཀོད་མཛད་རིམ་གྱི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཞུ་བ་ཕུལ་ཡོདཔ་ཨིན། ཏེ་བློན་པོ་གིས་ཞུ་མི་ནང་ཤུལ་མའི་ཟླཝ་ནང་ལུ་ཚོགས་ནི་སྦེ་ཡོད་མི་རྒྱལ་ཁབ་གཉིས་ཀྱི་ཚོང་འབྲེལ་ཡར་དྲག་གཏང་ནི་གི་ཏེ་ཞལ་འཛོམས་དེ་གི་དོན་ལུ་གཞུང་གི་ཧོངས་ལས་ཏེ་ཁག་ཆེ་བའི་གི་གྲོས་འདེབས་ཚུ་ཕུལ་ཏེ་ཡོད་ཟེར་ཨིན་མས། གསར་སྤང་གི་འཐུས་མི་པདྨ་བཀྲ་ཤིས་ཀྱིས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་ལུ་གཞུང་གི་ཁ་ཐུག་ལས་རྒྱ་གར་དང་འབྲུག་རྒྱལ་ཁབ་ཀྱི་བར་ན་རྡོག་མ་ཕྱིར་ཚོང་འཐབ་ནི་གི་ཐད་ཁར་འཆར་གཞི་དང་སྲིད་བྱུས་ག་དེ་སྦེ་ར་ཡོད་ཟེར་དྲི་བ་ཞུ་ཡོདཔ་ཨིན། ཏེ་འཐུས་མི་གིས་འབད་བ་ཅིན་རྡོག་མ་འདི་ཡང་ཕྱིར་ཚོང་གི་ཐོ་བཀོད་ནང་བཙུགས་ནི་གི་དོན་ལུ་གསུང་གྲོས་ཀྱི་གནས་ཚད་ག་དེ་སྦེ་ར་ཡོད་ག་ཟེར་ཞུ་ཡི། འདི་ཡང་རྡོག་མ་འདི་ཚོང་འབྲེལ་འཐབ་ཆོགཔ་སྦེ་བཟོ་བ་ཅིན་རྒྱལ་ཁབ་ནང་ཕྱིར་ཚོང་ཡར་སེང་འབད་ནི་དང་ཕྱིར་ཚོང་འཐབ་པའི་སྐབས་སྐྱེལ་འདྲེན་གྱི་གླ་ཆ་མར་ཕབ་འབད་ནི་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། ཏེ་ད་རེས་རྡོག་མ་འདི་ཕུན་ཚོགས་གླིང་དང་བསམ་རྩེ་ལས་རྐྱངམ་ཅིག་ཕྱིར་ཚོང་འཐབ་དོ་ཡོདཔ་ཨིན། ད་གསར་སྤང་རྫོང་ཁག་ཅིག་འབདཝ་འདྲཝ་ཅིག་འབད་བ་ཅིན་འདི་རྡོག་མ་གི་ཐོན་སྐྱེད་མཐོ་ཤོས་ཐོན་མི་ཅིག་ཨིན་པས་ཟེར་ཞུ་ནི་ལགས། ད་འདི་ནང་ལུ་མེ་ཊིག་ཊོན་འབདཝ་འདྲཝ་ཅིག་4835དེ་ཅིག་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་ལྟོ་ས་གནས་འདི་མར་ལས་དགེ་ལེགས་ཕུག་ལས་ལག་ལེན་འཐབ་སྟེ་གི་སྦེ་རྡོག་མ་ཕྱིར་ཚོང་འབད་ནི་ལུ་དཀའ་ངལ་སྦོམ་སྦེ་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་ཕྱིར་ཚོང་འབད་བའི་སྐབས་ལུ་འབྲུག་དང་རྒྱ་གར་གཉིས་ཀྱི་བར་ན་གི་འགན་འཛིན་ནང་ལུ་ཁྱད་པར་མེད་པ་ལས་བརྟེན་ཏེ་གི་སྦེ་དེ་ཨ་རྟག་ར་འབྲུག་པའི་གི་མི་ངོམ་འདི་ཚུ་རྡོག་མ་བཙོང་བའི་གི་སྐབས་ལུ་ད་BCCIབརྒྱུད་དེ་གི་སྦེ་ད་མི་ངོམ་རེ་རེ་གི་ཊཱག་རེ་རེ་ལུ་དངུལ་ཀྲམ་7000་གྱི་ནང་འཁོད་ལུ་བཏབ་སྟེ་གི་སྦེ་དེ་སྦེ་ལག་ལེན་འཐབ་སྟེ་གི་སྦེ་སྡོད་ནུག་ཟེར་ཞུ་ནི་ལགས། ད་དེ་འདི་ཚུ་དེ་འབད་ནི་འདི་གིས་ད་ཨ་ནི་གིས་འབད་ནི་འདི་གིས་ད་ང་བཅས་རའི་མར་ལྷོ་ཕྱོགས་ལུ་ལྷོ་ཕྱོགས་རྫོང་ཁག་ནང་ལུ་རྡོག་མ་གི་ཕྱག་ལཱ་མཛད་མི་འདི་ཚུ་ལུ་ད་སེམས་ཤོབ་མེདཔ་སྦེ་འགྱོ་སྟེ་གི་ཉེན་ཁ་འདུག་ཟེར་ཞུ་ནི་ལགས། འདི་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་རྒྱ་གར་གྱི་གཞུང་ལུ་རྡོག་མ་འདི་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་དེ་ལས་ལྷ་མོ་རྫིང་ཁ་དང་དར་དཀར་ནང་འདི་བཟུམ་སྦེ་ངང་ལམ་བརྒྱུད་དེ་ཕྱིར་ཚོང་འཐབ་ཆོགཔ་སྦེ་བཟོ་དགོ་པའི་སྐོར་ལས་གཞུང་དོན་ལུ་ཞུ་བ་ཕུལ་ཏེ་ཡོད་ཟེར་ཨིན་མས། རྒྱ་གར་གྱིས་ང་བཅས་ཀྱི་དབྱིན་ལོ་2021ལས་ཏེ་ད་གནམ་དབང་མར་ལུ་རྡོག་མ་ནང་འདྲེན་གྱི་འདི་ཏེ་ད་མེ་ཊིག་ཊོན་17000དེ་ཅིག་ཏེ་ཁོང་གིས་གནམ་དབང་བྱིན། དེ་བྱིནམ་མ་ཚད་ཅིག་ཏེ་ད་ས་གོ་འདི་ཏེ་ད་ཡོད་ཚད་ཅིག་ལས་མེན་པར་ཞིནམ་ལས་ཁོང་ར་གིས་མར་ཕུན་ཚོགས་གླིང་ལས་སྦེ་ཏེ་ད་ཕར་འགྱོ་བའི་སྒང་གི་ཨིན་མས། ད་མར་གྱི་ལྕགས་འདམ་གྱི་ཏེ་ད་ཡིག་ཚང་འདུག། དེ་ལས་བརྒྱུད་དེ་གི་འབད་དགོ་ཟེར། དེ་ལས་དེ་གིས་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་ཐོན་ཡི་ལགས། ནང་རྒྱ་ཁམས་ཅིག་ཁར་འབད་བ་ཅིན་ང་བཅས་ཀྱིས་དོ་རུང་ས་གོ་སོ་སོ་ཅིག་ནང་ལས་ཏེ་ད་ཕྱིར་ཚོང་འབད་ནི་གི་ཏེ་ད་གནམ་དབང་ཨ་རོགས་ཁོང་ར་གིས་ཆ་འཇོག་གྲུབ་ཅི་ལགས། དེ་བསམ་རྩེ་ཨིན་ལགས། མར་ལྕང་མར་ཅིག་ལས་སྦེ། ཏེ་ག་དེམ་ཅིག་སྦེ་རྒྱ་གར་གཞུང་གིས་གཞུང་གི་ཞུ་བ་འདི་ཆ་འཇོག་འབད་བ་ཅིན་རྒྱལ་ཁབ་ནང་རྡོག་མའི་ལཱ་འབད་མི་ཚུ་གིས་རྡོག་མ་ཚུ་རྒྱལ་ཁབ་ཀྱི་ས་གོ་དྲུག་ནང་ལས་ཚོང་འབྲེལ་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རིས་བེང་ཀོག་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་ཁྱད་དུ་འཕགས་པའི་དབུ་ཁྲིདཔ་ཟེར་བའི་དོན་ཚན་གུ་ལུ་གསུང་བཤད་གནང་ནུག། རྒྱལ་ཡོངས་ཚོགས་འདུ་གིས་ཁ་ཙ་གསོ་བའི་དྲུང་འཚོ་ཚུ་བདག་སྐྱོང་དང་འབྲེལ་བའི་ལཱ་འབད་མ་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡོདཔ་ཨིན། རྒྱལ་ཡོངས་ཚོགས་སྡེ་དཔལ་འབྱོར་ལས་དོན་ཚོགས་ཆུང་གིས་ལོ་ལྔའི་འཆར་གཞི་13པའི་ཡིག་ཆ་ནང་ལུ་ལས་འགུལ་སྦོམ་ཚུ་གི་ཁ་གསལ་དང་གནད་དོན་ཚུ་གསལ་ཏོག་ཏོ་སྦེ་མིན་འདུག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ཏེ་ནངས་པ་རང་ཟླ་ལྔ་པའི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་བ་དན་ཡོདཔ་ལས་ཏེ་དརཔ་འཕྱར་ནི་སོགས་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་ལྔ་པའི་23གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཨ་ལུའི་རྩོད་དོན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་སོགས་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23 གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་མཱསི་ཊར་ཀཱཌ་INR པི་རི་པེཌ་ཀཱཌ་གི་སྐོར་ལས་འགྱུར་བཅོས་ཡོད་མི་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཏེ་ད་ལས་ཕར་འབྲུག་གི་དངུལ་ཁང་གི་ཧོངས་ལས་མཱསི་ཊར་ཀཱཌ་INR པི་རི་པེཌ་ཀཱཌ་ཚུ་གསརཔ་མི་སྤྲོད་ཟེར་ཨིན་མས། ད་ལྟོ་ཡོད་པའི་གི་ཀཱཌ་ཚུ་སྤྱི་ཟླ་6པའི་གི་སྤྱི་ཚེས་30 ཚུན་རྐྱངམ་ཅིག་བཏུབ་ནི་ཨིནམ་ལས་ཏེ་འདི་ལག་ལེན་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་6པ་མཇུག་བསྡུཝ་ད་པི་རི་པེཌ་ཀཱཌ་གི་དངུལ་ལག་ལེན་འཐབ་མ་ཚར་བ་ཅིན་དངུལ་ལོག་ཁྱོད་ར་གི་ཏེ་གསོག་འཇོག་རྩིས་ཁྲ་ནང་ལུ་བཙུགས་བཞག་འོང་ཟེར་ཨིན་མས། ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་BOB Visa Domestic Debit Card ཚུ་ལག་ལེན་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་10095 དང་ཡང་ན prepaidcard@bob.bt དེ་ལས་debitcard@bob.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024 ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་7པའི་གི་སྤྱི་ཚེས་5 གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་ཕར་འགྱངས་མཐུན་རྐྱེན་ཞབས་ཏོག་འདི་སྤྱི་ཟླ་6པའི་གི་སྤྱི་ཚེས་30 ལུ་མཇུག་བསྡུ་དོ་ཡོདཔ་ད་སྐྱིན་འགྲུལ་ལེན་ཡོད་མི་ཕར་འགྱངས་ཞབས་ཏོག་ལེན་འདོད་ཡོད་མི་ཚུ་གིས་འབྲུག་གི་དངུལ་ཁང་གི་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་དྲི་ཤོག་བཀང་སྟེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་6པའི་གི་སྤྱི་ཚེས་30 གི་ཕྱི་རུ་ཆུ་ཚོད་5 གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཏེ་ཕར་འགྱངས་ཀྱི་ཞབས་ཏོག་ཐོབ་ནི་འོས་འབབ་ཡོད་ག་མེད་ག་ཚུ་ལྟ་ཞིབ་འབད་ནི་དང་ག་དེམ་ཅིག་སྦེ་དྲི་ཤོག་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ཕར་འགྱངས་འབད་མི་བྱིན་ཟེར་ཨིན་མས། དེ་བཟུམ་སྦེ་བགོ་བཤའ་དང་ཁང་ཁྱིམ་གྱི་སྐྱིན་འགྲུལ་ཨིན་པ་ཅིན་ཕར་འགྱངས་ཀྱི་ཞབས་ཏོག་མི་བྱིན་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་11 ཉིནམ་ཆུ་ཚོད་12 ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 དང་སྐར་མ་30 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27 དེ་ལས་ཧོ་ཊེལ་89 གི་གདོང་ཕྱོགས་ག་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311 དང་@sole_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་172-043དང་171-809-808་དེ་ལས་77165197 དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ཅི་གི་ལས་རིམ་འདི་ད་ལྟོ་ཡང་འཕྲོ་མཐུད་དེ་གི་སྦེ་ར་གྲོས་བསྡུར་འབད་དེ་ཕུལ་གེ་ཟེར་ལགས། ནཱ་སྐུ་མགྲོན་གསུམ་གྱིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ་སློབ་དཔོན་བསོད་ནམས་རིན་ཆེན་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་རེས་ང་བཅས་ན་གཞོན་ཨ་ལུ་ཆུང་ཀུ་ཅིག་གིས་ར་ཅིག་གིས་འབད་རུང་ཨིང་ལིཤ་ཨིང་སྐད་སླབ་ཤེས་པས་ཟེར། ག་ཅི་ར་འབད་རུང་ང་བཅས་ལུ་དགོཔ་འདི་ལྟ་རྒྱ་མཐོང་རྒྱ་འདི་ཨིན་པས་ཟེར། ད་རེས་ནངས་པ་གི་རིམ་ལུགས་ཨ་ནི་བཟུམ་ཅིག་བཟོ་སྟེ་གི་སྦེ་འཕྲུལ་རིག་གི་ཐོག་ལས་དར་ཁྱབ་བཏང་འབདཝ་ད་ལུ་འདི་ནང་ལུ་ཡང་གདམ་ཁ་ཅིག་འོང་ག་ཟེར། རོགས་ཨིང་སྐད་འབད་བ་ཅིན་མི་སྡེ་བརྡ་བརྒྱུད་ག་ཅི་ཐོག་ལས་བལྟ་དགོ་རུང་ཡང་གདམ་ཁ་ལེ་ཤ་ཡོད་ནི་འདི་གིས་ཨ་ལུ་ཚུ་གིས་ལྟ་རྒྱ་མཐོང་རྒྱ་གི་ཤུགས་ཀྱིས་སྦེ་ཏེ་འདི་ཚུ་ལག་ལེན་འཐབ་པ་ལུ་འཇམ་སྦེ་དར་ཁྱབ་བཏང་ནི་ཏེ་ག་ཅི་ར་འབད་དགོ་རུང་ལྟ་རྒྱ་མཐོང་རྒྱ་ལས་བརྟེན་ཏེ་གི་སྦེ་དུར་ཁྲོད་ལས་ཐུ་དོ་མས་པ་ལགས། ཨ་ནི་འབདཝ་ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་གི་རིམ་ལུགས་འགོ་བཙུགསཔ་ད་འབྲེལ་ལུ་ན་གཞོན་ཚུ་ལུ་གདམ་ཁ་མི་སྡེ་ནང་ལུ་གདམ་ཁ་ཅིག་ག་དེ་སྦེ་སྤྲོད་ཚུགས་ག་ཟེར། ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ཨིང་སྐད་ནང་ལུ་འབདན་ཤུགས་ཐལ་དགོ་མི་འདི་ག་ཏེ་ལས་བལྟ་ད་རུང་ཡང་ད་འདི་ནང་ལུ་ག་ཏེ་ལས་ཐོབ་ཚུགས་པས་པ་ལགས། འཇམ་ཏོང་ཏོ་སྦེ་ཡུ་ཊུབ་ཕེསི་བུཀ་ཏེ་ང་བཅས་ར་གི་མི་སྡེ་བརྡ་བརྒྱུད་ལེ་ཤ་ཅིག་ནང་ར་ཁོང་གིས་འཇམ་ཏོང་ཏོ་སྦེ་ཐོབ་ཚུགས་པས། ཏེ་སྤྲོ་བ་ཆེ་ཏོག་ཏོ་སྦེ་ཐོབ་ཚུགས་པས་ལགས། ད་ང་བཅས་ཀྱི་འབྲུག་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་སྦེ་རིམ་ལུགས་ཅིག་མེད་ནི་འདི་གིས་ཏེ་ད་ལྟོ་ང་བཅས་ཀྱི་རྫོང་ཁག་འདི་ཨ་ཙི་ཅིག་རྒྱབ་ཁར་སྦེ་ལུས་མི་འདི་འདི་མེན་ན་ཟེར་ང་ར་གི་དོགས་པ་ཨིན་ལགས། ད་འདི་ནང་ལུ་ད་ང་བཅས་ཀྱི་ན་གཞོན་ཨ་ལུ་ཅིག་འབད་དེ་འབད་རུང་འདྲ་ད་ང་བཅས་ར་བཟུམ་ཅིག་འབད་རུང་འདྲ་འདི་ད་སྤྲོ་བ་ལེན་དགོཔ་འདི་འབྲུག་མི་ཅིག་འབད་ནི་འདི་གིས་ད་ང་བཅས་ཀྱི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་འདི་གདམ་ཁ་མེད་ལགས་ང་བཅས་ལུ། ད་དཔྱེ་འབད་བ་ཅིན་འདི་ད་ང་བཅས་ར་ཕྱི་ཁ་ལས་ཕར་འགྱོ་ད་འབྲུགཔ་ཨིན་ཟེར་སླབ་སྦེ་མགུ་འགེམ་རྐྱངམ་ཅིག་གིས་མི་བཏུབ་པས་ལགས། མགུ་འདི་རུང་ཕྱི་གླིངཔ་འདི་ཚུ་གིས་ཡང་ཁོང་གིས་འགེམ་ད་པ་ཅིན་གཟུགས་གཞི་ལེགས་པ་ལུ་འཇའ་ཆི་ཆི་སྦེ་ཁོང་གིས་ཡང་འགེམ་དཔ་མས་ལགས། རྫོང་ཁ་སླབ་ཤེས་འདི་གནམ་མེད་ས་མེད་ཁག་ཆེ་བས་ཟེར། ཏེ་ད་འབྲུག་མི་ཨིན་ཟེར་བའི་སྒང་ལས་དང་པ་ར་ང་བཅས་ར་རྫོང་ཁ་གི་ཅིག་ངོ་རྟགས་སྟོནམ་མས་པ་ལགས། ཏེ་ཕྱི་གླིངཔ་འདི་ཚུ་གིས་གོ་གིན་ད་རུང་རྫོང་ཁ་འདི་སླབ་མི་ཤེས་ལགས། ཏེ་ང་བཅས་ཀྱིས་རུང་འབྲུགཔ་མེན་པས་ཟེར་མི་ཤེས་པས། ཏེ་ང་བཅས་འབྲུགཔ་ཨིན་ཟེར་བའི་སྒང་ལས་རྫོང་ཁ་ཅིག་སླབ་ཤེས་དགོ་པས། ཏེ་མཇུག་མཐའ་མཇུག་ནང་ལུ་ད་ལྟོ་ང་གིས་ད་འགན་ཁུར་ཨིན་ཟེར་ཞུ་དགོ་མི་འདི་ཡང་ག་དེམ་ཅིག་སྦེ་ད་ང་བཅས་ག་ར་གིས་འདི་འགན་ཁུར་ཨིན་ཟེར་སླབ་སྦེ་ད་རྫོང་ཁ་འདི་མ་སླབ་འདྲཝ་ཅིག་འབད་བ་ཅིན་གཙོ་བོ་ར་ང་བཅས་ཀྱི་ད་རེས་ནངས་པ་གི་ན་གཞོན་ད་ཨ་ལུ་ཆུང་ཀུ་ཅིག་ལས་ཡང་ན་གཞོན་འདི་ཚུ་གིས་འདི་ནང་ལུ་སྤྲོ་བ་མ་ལེནམ་འདྲཝ་ཅིག་འབད་བ་ཅིན་གོ་སྐབས་མ་ལེནམ་འདྲཝ་ཅིག་འབད་བ་ཅིན་ཉེན་ཁ་ག་ཅི་ཡོད་ཟེར་བ་ཅིན་འདི་ནངས་པ་གནངས་ཚེ་ད་ང་བཅས་ཀྱི་ཨ་ལུ་འདི་ཚུ་གིས་ད་རེས་ནངས་པ་ང་བཅས་ཀྱིས་མཐོང་སྲིད་ལགས། ཨ་ལུ་ཆུང་ཀུ་ཅིག་གིས་ཨིང་སྐད་འདི་གནམ་མེད་ས་མེད་ལེགས་ཤོམ་སྦེ་སླབ་ད་འོང་ལགས། སློབ་གྲྭ་ནང་ལུ་མ་འཛུལ་ལས་ར་ཨིང་སྐད་འདི་སླབ་ཚུགས་པས་ལགས། དེ་འབདཝ་ད་ལུ་རྫོང་ཁ་འདི་སློབ་གྲྭ་ནང་ལུ་འཛུལ་ཞིནམ་ལས་རྫོང་ཁ་གི་ཆོས་རྒྱུགས་ཨིན་ཟེར་བ་ཅིན་གནམ་མེད་ས་མེད་འདྲོག། ཕམ་འབད་རུང་ཡ་ནངས་པ་ངེའི་ཨ་ལུ་འདི་རྫོང་ཁ་གི་ཨེག་ཛམ་ཨིན་མས། ད་རྫོང་ཁ་འདི་ཁོ་གིས་ཤེས་ར་མི་ཤེས་ཟེར་མོ་གིས་ཤེས་ར་མི་ཤེས་ཟེར་ང་བཅས་ཀྱིས་ཨ་ནི་སྦེ་ཡང་མཐོང་ཅི་ཡོད་ཟེར་ཞུ་ནི་སྦེ་ལགས། ཨ་ནི་དུས་འདི་ད་ང་བཅས་ཀྱི་མ་འོངས་པ་ནང་ལུ་ད་རྫོང་ཁ་འདི་རོགས་འཇམ་ཟེར་འབད་ཚུགས་ཟེར་ཨ་ནི་བཟུམ་སྦེ་དུས་འདི་ཨ་ནི་ད་ང་བཅས་ཀྱིས་མཐོང་དགོ་པ་ཅིན་ཏེ་ད་རེས་ཀྱི་ང་བཅས་ཀྱི་རིམ་ལུགས་བཟུམ་གྱི་དེ་ལས་ཨ་ནི་བཟུམ་སྦེ་ར་ང་བཅས་ར་གི་མི་སྡེ་བརྡ་བརྒྱུད་ནང་ལུ་ད་ང་བཅས་ར་གི་སོ་ཤལ་མི་ཌི་ཡ་ཨིན་ཕུ་ལུ་ཨེན་སར་ཟེར་ཞུ་མས་ལགས། ཨ་ནི་འདི་ཚུ་གིས་འགན་ཁུར་ཐེབས་ཅིག་འབག་སྟེ་སྦེ་ང་བཅས་ཀྱི་རྫོང་ཁ་འདི་དེ་ལས་གཞུང་གི་ཁ་ཐུག་ལས་འབད་རུང་ཨ་ཙི་ཅིག་རྫོང་ཁ་འདི་ར་བཅུད་བཏོན་པ་ཅིན་ཏེ་ང་བཅས་ཀྱི་ཏེ་འདི་གདམ་ཁ་དང་ཏེ་གོ་སྐབས་བརྗེཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། དེ་གི་འཕྲོ་ནེམ་འདི་གི་སྦེ་ནཱ་སློབ་དཔོན་མཐར་ཕྱིན་ལུ་ཞུ་དགོ་ནི་མས་ཟེར། རྫོང་ཁ་ཟེར་བའི་སྒང་ལས་ང་བཅས་ར་རྒྱལ་ཡོངས་རང་དབང་རང་བཙན་གྱི་ངོ་རྟགས་མས་ཟེར། རྒྱལ་ཡོངས་ཀྱི་སྐད་ཡིག་ཨིན་པས་ཟེར། ད་རྒྱལ་ཡོངས་ཀྱི་སྐད་ཡིག་དང་རང་དབང་རང་བཙན་གྱི་ངོ་རྟགས་ཅིག་འབདཝ་ད་ལུ་དེ་གདམ་ཁ་ལེ་ཤ་སྦེ་ཕུལ་ད་པ་ཅིན་ད་མ་དེ་ནང་ལུ་རྡོག་ཐོན་ནི་གི་ཉེན་ཁ་རེ་ཡང་མཐོངམ་མས་ཟེར། ཨ་ནི་འབདཝ་ད་རྡོག་མི་ཐོན། ང་བཅས་རྒྱལ་ཡོངས་ཀྱི་དམིགས་ཡུལ་དང་འཁྲིལ་ཏེ་རྒྱལ་ཁབ་ཀྱི་རང་དབང་རང་བཙན་བདག་འཛིན་འབད་དེ་གིས་སྦེ་ང་བཅས་ཀྱི་ཤེས་རིག་གི་སྲིད་བྱུས་དང་མཐུན་སྦེ་རྫོང་ཁ་གོང་འཕེལ་གྱི་སྲིད་བྱུས་དང་མཐུན་སྦེ་ར་ཕྱག་ཞུ་དགོ། དེ་ཚུ་ཉེན་ཁ་ཐོན་པ་ཅིན་ང་བཅས་ཐབས་ཤེས་ཨ་ནི་སྟོན་ཞིནམ་ལས་སྦེ་ཉེན་ཁ་མེདཔ་སྦེ་འབད་ནི་ཟེར་མི་གི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར། ལགས་སོ། ང་བཅས་ཨེ་ཌུ་ཀེར་གྱི་ནང་དོན་མ་ཧེ་ཟེར་ཅིག་ལགས། ང་བཅས་ར་གི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ད་ང་བཅས་མ་བཟོ་བའི་གི་ཧེ་མ་ར་ང་བཅས་ཀྱིས་གྲོས་བསྟུན་འབད། ཏེ་བཟོ་ཚར་བའི་གི་ཤུལ་ལུ་ཡང་ང་བཅས་ཀྱིས་བསྐྱར་ཞིབ་འདི་ཚུ་ཡང་མ་བཏུབ་བཏུབ་སྦེ་ར་ང་བཅས་ཀྱིས་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་བསྐྱར་ཞིབ་རྐྱབ་པའི་སྒང་ལས་ཡང་ང་བཅས་ཀྱིས་རྫོང་ཁ་ནང་ལུ་ཁྱད་ཆོས་ཡོད་མི་ཏེ་ང་བཅས་ར་གི་རྫོང་ཁ་སློབ་དཔོན་འདི་ཚུ་གིས་སྦེ་ཏེ་བསྐྱར་ཞིབ་གནང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་འདི་ང་བཅས་ར་གི་ད་ང་བཅས་ཀྱི་ད་ད་རེས་ཀྱི་ཨེ་ཌུ་ཀེར་གྱི་ནང་དོན་འདི་ཚུ་ག་ར་ང་བཅས་ཀྱིས་ད་པར་གྱི་ཐོག་ལས་སྦེ་ང་བཅས་འགུལ་བརྙན་གྱི་ཐོག་ལས་སྦེ་ཏེ་གློག་བརྙན་གྱི་ཐོག་ལས་སྦེ་ང་བཅས་ཀྱིས་བཟོ་དོ་བ་ལགས། ཏེ་ང་བཅས་ཀྱིས་ད་ན་གཞོན་ཟེར་ནི་མེད། ང་བཅས་རྒན་ཤོས་ཟེར་ནི་མེད། ད་ང་བཅས་གློག་བརྙན་གྱི་ཐོག་ལས་སྦེ་ད་གསུང་གི་ཐོག་ལས་སྦེ་ག་དེ་སྦེ་བཟོ་ན་ཏེ་ང་བཅས་འབད་ས་ཡོད་ཟེར་ཞུ་ནི་མས་ལགས། ཁྱད་ཆོས་འདི། ཏེ་ད་ཅི་ཞུ་དོ་བཟུམ་སྦེ་ང་ར་འབད་རུང་ཡང་ཏེ་ང་བཅས་ར་གི་མར་ཡིག་ཚང་ནང་ལུ་ལཱ་འབད་མི་ཏེ་མི་ངོམ་ག་ཨིན་དེ་གིས་འབད་རུང་སློབ་རིམ་12ཚུན་ཚོད་འདི་ག་ར་གིས་རྫོང་ཁ་གི་ཏེ་དཔེ་ཆ་འདི་གཟིགས་ཡི་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ཏེ་ང་བཅས་ར་སྤྱིར་བཏང་གི་ད་ང་བཅས་ར་གི་ད་སློབ་ཕྲུག་ཚུ་གི་ཐད་ལས་འབད་རུང་ཡང་ད་ང་བཅས་ར་བཟུམ་མི་རྒན་ཤོས་ཀྱི་ཐད་ལས་འབད་རུང་ཡང་ད་ང་བཅས་ཀྱིས་བཟོ་མི་གི་ཨ་ནི་གིས་ཏེ་ད་ཕན་ཐོགས་ར་ཐོགས་ཟེར། དེ་ནང་ལུ་ཏེ་ག་དེམ་ཅིག་སྦེ་ང་བཅས་ཀྱིས་བཟོ་སྟེ་གིས་སྦེ་ཕར་ང་བཅས་ཀྱི་རིམ་ལུགས་ནང་ལུ་ད་ཝེབ་སའིཊ་བཟུམ་ཅིག་ནང་ལུ་འབད་རུང་ཡང་ད་མོ་བཱའིལ་ཨེཔ་ནང་ལུ་བཟུམ་ཅིག་འབད་རུང་ཡང་ད་ང་བཅས་ནང་དོན་འདི་ཕར་བཙུགས་ཏེ་གིས་འབད་རུང་ཡང་དེ་ནང་ལུ་འཛོལ་བ་རེ་ཏེ་ག་དེམ་ཅིག་སྦེ་ཡར་སོང་པ་ཅིན་ང་བཅས་ཀྱིས་དུས་ཐོག་ལས་ཏེ་བཅོ་ཁ་རྐྱབ་སྟེ་གིས་སྦེ་ད་ང་བཅས་དུས་ཡུན་འབད་བ་ཅིན་ཆུ་ཚོད་18ཀྱི་བར་ན་ར་ང་བཅས་ཀྱིས་ཨ་ནི་སྦེ་བསྐྱར་ཞིབ་འབད་དེ་གིས་སྦེ་ཏེ་བཙུགས་ཚུགས་ཟེར་ཞུ་ནི་སྦེ་ཨིན། ལགས། ཞུན་དག་ཏོག་ཏོ་སྦེ་ར་འབདཝ་མས་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ཅིག་ད་རེས་དུས་ཚོད་དང་བསྟུན་འབདཝ་ད་ང་བཅས་འཕྲུལ་རིག་གི་ཐོག་ལས་སྦེ་དར་ཁྱབ་བཏང་ནི་ལག་ལེན་འཐབ་ནི་ང་བཅས་ར་གི་རྫོང་ཁ་འདི་ཚུ་ཨ་ནི་སྦེ་འབད་ནི་གི་ལོ་རྒྱུས་རེ་ཐོན་འབདཝ་ད་ལུ་འཕྲུལ་རིག་གི་ཐོག་ལས་འབད་བ་ཅིན་དར་ཁྱབ་འདི་ང་བཅས་ར་གིས་མནོ་དོ་བཟུམ་སྦེ་ར་འགྱོ་འོང་ག་ཟེར་ལག་ལེན་ཡང་གཅིག་མཚུངས་སྦེ་འཐབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་ར་གཟིགསཔ་མས་ལགས། ལགས། ད་དུས་ཀྱི་འགྱུར་བ་དང་འཁྲིལ་ཏེ་ད་དེ་འདི་ཐད་རི་བ་རི་ར་ཨིན་ལགས། ང་གིས་དཔེ་ཅིག་སྦེ་ཞུ་བ་ཅིན་ངེ་གི་མཚམས་སྦྱོར་ཅིག་ཡོད་ལགས། ད་ལྟོ་ལོ་8ཨིན་ལགས། ཏེ་ངེ་གི་མཚམས་སྦྱོར་འདི་སྡོད་ནི་འདི་ང་དང་ངེ་གི་ཨམ་སྲུ་དང་གཅིག་ཁར་སྡོདཔ་ཨིན་ལགས། ཏེ་ཁྱིམ་ནང་ལུ་གཏན་འཇགས་སྡོད་མི་འདི་ང་བཅས་གསུམ་ར་ཨིན། ཏེ་ང་རྫོང་ཁ་སློབ་དཔོན་ཨིན་ལགས། ཏེ་ངེའི་ཨམ་སྲུ་འདི་གིས་ཨིང་སྐད་མི་སླབ་ལགས། དེ་འབདཝ་ད་ངེ་གི་ཨ་ནི་མཚམས་སྦྱོར་འདི་སློབ་གྲྭ་ནང་ར་མ་ཚུདཔ་ལས་ཨིང་སྐད་གནམ་མེད་ས་མེད་ལེགས་ཤོམ་སྦེ་སླབ་ཚུགསཔ་ཡར་སོ་ཡི་ལགས། དེ་ལས་རྫོང་ཁ་འདི་ད་ལྟོ་ཡང་གནམ་མེད་ས་མེད་དག་ཏོག་ཏོ་སྦེ་སླབ་མི་ཚུགས་པས་ལགས། ཏེ་ཨ་ནི་འདི་ག་ཏེ་ལས་ཡར་སོ་ཡི་ཟེར་བ་ཅིན་ཨ་ནི་ང་བཅས་མི་སྡེ་བརྡ་བརྒྱུད་དེ་ལས་དེ་བཟུམ་སྦེ་ང་བཅས་འཕྲུལ་རིག་ལས་བརྟེན་མི་གི་ཏེ་ཡུ་ཊུབ་ལོ་དེ་ལས་དེ་བཟུམ་སྦེ་ཀར་ཊུན་འགུལ་བརྙན་ལོ་ཟེར་མི་ཚུ་ལས་བརྟེན་ཏེ་གིས་སྦེ་ད་རུང་ཨིང་སྐད་ནང་ལུ་ཨ་ནི་བཟུམ་མའི་གི་ཅ་ཆས་འདི་ཚུ་གནམ་མེད་ས་མེད་སྤུས་ཚད་དང་ལྡནམ་ཨ་ལུ་གིས་གནམ་མེད་ས་མེད་སྤྲོ་བ་སྐྱེ་ཚུགསཔ་སྦེ་བཟོ་སྟེ་ཡོད་ནི་འདི་གིས་ ཨ་ནི་གིས་འགྱོཝ་མས་པ་ལགས། ཏེ་ང་བཅས་ནཱ་ལས་ང་ད་ཅི་ཞུ་དོ་བཟུམ་སྦེ་ཧེ་མ་ལས་བསྡུ་ནི་འདི་འདུག་ལགས། དོ་རུང་ང་ལེགས་ཤོམ་མིན་འདུག་ཟེར་ཏེ་ཞུཝ་མེན། ཨིན་རུང་འདི་ཚུ་གི་ཕར་སྤུས་ཚད་དང་གནས་ཚད་འདི་ཚུ་རུང་ཕར་ཨིང་སྐད་ཀྱི་དང་གཅིག་ཁར་ཨིང་ལིཤ་ནང་ཡོད་མི་ཚུ་དང་གཅིག་ཁར་ཆ་གིས་བལྟཝ་ད་ལུ་འདི་ཏེ་འདི་ཚུ་དང་དོ་མི་མཉམ་མས་པ་ལགས། ཏེ་ད་ཅི་ང་བཅས་ཏེ་ཕམ་དྲིཝ་ད་ལུ་ནཱ་སློབ་དཔོན་མཐར་ཕྱིན་དང་དེ་ལས་སློབ་དཔོན་བསམ་རིན་ཆེན་དང་གཅིག་ཁར་ང་བཅས་ཁ་སླབ་འབད་འབད་རུང་ནཱ་བུ་གིས་ཨ་ནི་རིམ་ལུགས་འདི་ཚུ་ནང་ལུ་ལ་ལུ་འབད་ཚར་ནུག། ལ་ལུ་ད་ལྟོ་འབད་བའི་སྒང་འདུག། ཏེ་ཨ་ནི་འདི་ཚུ་བལྟ་སྦེ་འབདཝ་ད་ལུ་འདི་ད་ལྟོ་ནཱ་བུ་གིས་སྟོན་མི་གི་ཐབས་ཤེས་འདི་ཚུ་ནང་འདི་ནི་ང་གིས་ཏེ་ད་ལྟོ་ང་ཆུང་ཀུ་ཅིག་བལྟཝ་ཅིག་ར་གནམ་མེད་ས་མེད་སྤྲོ་བ་བྱུངམ་མས་ལགས། ད་ནཱ་ལུ་ང་བཅས་རྫོང་ཁ་གི་ཏེ་གསལ་བྱེད་འདི་ཚུ་ཡི་གུ་འདི་ཚུ་བྲི་ཐངས་ལས་འགོ་བཟུང་སྟེ་ར་ཤོག་གུ་དང་དེ་བཟུམ་ག་ནི་ལག་ལེན་འཐབ་མ་དགོ་པར་དུས་ཤོག་ནང་ཨ་ཕི་ནང་ར་བྲི་ཚུགས། བྲིཝ་ད་ལུ་ཕྲང་ཕྲང་ར་ཨ་ལུ་ལུ་བང་ཆོད་བཙོང་བྲི་བཅུག་ནི་གི་མེན་པར་ཞིན་ན་རྩེདམོ་རྩེ་དོ་བཟུམ་སྦེ་དེ་ལས་ཏེ་དོ་རུང་འདི་སྲུང་བཟུམ་ཅིག་འབད་དེ་འབད་ས་ཅིག་རུང་སྲུང་ཉན་ཚརཝ་ད་ལུ་དེ་ལས་སྲུང་འདི་གི་བཅུད་དོན་ག་དེ་སྦེ་ཧ་གོ་མ་གོ་བལྟ་ནི་གི་ཏེ་མཇུག་ལས་ཀྱི་ཏེ་ཨ་ནི་ལན་གདམ་ཁ་ཅན་གྱི་དྲི་བ་དང་ཨ་ནི་བཟུམ་གྱི་ལས་རིམ་འདི་ཚུ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་འདུག། དེ་འབད་ནི་འདི་ང་འདི་གནམ་མེད་ས་མེད་སེམས་དགའ་ཡི། ཏེ་ད་ང་ར་གིས་ཧེ་མ་ལས་ཏེ་རེ་བ་བསྐྱེད་དེ་ར་མ་པ་ང་ར་ངོ་རྐྱང་ལུ་འདི་ཕན་པ་མེད་ལགས། ཨིན་རུང་ང་ར་འབྲུག་པའི་མི་ཁུངས་ཅིག་སྦེ་དེ་གུ་རྫོང་ཁ་གི་ཏེ་སློབ་སྟོན་འབད་མི་ཅིག་འབད་འབདན་དེ་གིས་ཝའི་ཨ་ནི་བཟུམ་ཅིག་ནམ་ཐོན་འོང་ག་ཟེར་མནོ་སྟེ་སྒུག་སྟེ་ར་སྡོད་མི་འདི་ཏེ་ད་རེས་ཨ་ནི་བཟུམ་མཐོང་སྦེ་འབདཝ་ད་འདི་ཏེ་མི་ཚེ་ནང་ལུ་ངེ་གི་བསམ་པའི་དོན་དག་སྦོམ་ཅིག་འགྲུབ་ནི་མས་ཟེར་མནོཝ་མས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་ག་ར་དམིགས་ཡུལ་ལེགས་ཤོམ་ཡོདཔ་ལས་བརྟེན་ཏེ་གིས་སྦེ་རེ་བ་རེ་ཆེ་འདི་དེ་གིས་འགྲུབ་ར་འགྲུབ་མས་ཟེར། ཨིན་དེ་གིས་སྦེ་འབད་རུང་ད་ད་ཅི་ནཱ་ལས་གསུངས་གནང་སྟེ་ག་ར་གི་དོན་ལུ་ཨིན་ཟེར། ན་གཞོན་རྐྱངམ་ཅིག་གི་དོན་ལུ་ཡང་མེན་ཟེར། རྒན་གཞོན་བར་གསུམ་ག་ར་གི་དོན་ལུ་འབདཝ་ད་མི་སྡེ་གི་ཁ་ཐུག་ལས་རྒྱབ་སྐྱོར་དང་ངོས་ལེན་ཅིག་དགོ་ནི་ཨིན་པས་ཟེར། ན་གཞོན་ཚུ་གིས་འབད་རུང་སྤྲོ་བ་བསྐྱེད་ནི་གི་ཐབས་ཤེས་གནས་སྐབས་ལེ་ཤ་སྟོན་འབདཝ་ད་ན་གཞོན་ཚུ་གིས་སྤྲོ་བ་བསྐྱེད་པའི་གི་དབྱེ་ཞིབ་རེ་གཟིགས་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས། ཅིག་ཨ་ནི་སློབ་དཔོན་ཨ་ནི་ཅིག་གསལ་དགོ་ནི་མས་ལགས། ལགས། ད་ལྟོ་ང་བཅས་ར་གིས་ཨ་ནི་སྦེ་གྲོས་བསྡུར་གྱི་ལས་རིམ་ཅིག་འབད་འབདཝ་ད་ལུ་ད་ང་བཅས་ག་ར་གིས་ད་རྫོང་ཁ་འདི་ང་བཅས་རྒྱལ་ཡོངས་ཀྱི་ཁ་སྐད་ཨིན་ལོ། དེ་ལས་ང་བཅས་ཀྱི་ད་འབྲུག་པའི་གི་ངོ་རྟགས་ཨིན་ལོ། རང་དབང་རང་བཙན་གྱི་ཨིན་ཟེར་ཨ་ནི་སྦེ་གསུངས་དེས་པ་ལགས། དེ་འབདཝ་ད་ལུ་ང་བཅས་ཀྱི་ད་མི་སེར་གྱི་ཁ་ཐུག་ལས་འབད་རུང་ང་བཅས་བློ་འདི་ཨ་ཙི་ཙི་ད་ལོག་སྦེ་འགྱོ་ནི་གི་གནམ་མེད་ས་མེད་ཉེན་ཁ་འདུག། ཏེ་ང་བཅས་ཀྱི་ད་ཨིང་སྐད་ཨིན་རུང་ད་ང་བཅས་རྫོང་ཁ་ཨིན་རུང་ད་ཏེ་ཨ་ནི་སྦེ་ཁ་སྐད་འདི་ང་བཅས་མི་སེར་ག་གི་ཁ་ཐུག་ལས་འབད་དེ་གིས་འབད་རུང་ཁ་སྐད་འདི་ག་དེམ་ཅིག་མངམ་ཤེསཔ་ཅིག་ཏེ་ཨ་ནེམ་ཅིག་ར་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་ང་བཅས་ཤེས་རིག་གི་ད་སྲིད་བྱུས་འདི་འགོ་བཙུགས། དེ་ལས་གནམ་ལོ་2016 ད་ང་བཅས་ཀྱི་1960སྨོ་ལགས། གནམ་ལོ་2016དེ་ཅིག་ལས་ར་ང་བཅས་ཀྱི་ད་ང་བཅས་ཀྱི་60དེ་ཅིག་ནང་ལས་ར་ང་བཅས་ཀྱི་ད་ཤེས་རིག་གི་ད་ང་བཅས་ཀྱི་མོ་ཌརན་སྨོ་ལགས་ཨེ་ཇུ་ཀེ་ཤཱན་ང་བཅས་འགོ་བཙུགས་ད་ནུག་པ་ལགས། ད་ཨ་ནི་འབདཝ་ལས་ང་བཅས་ཀྱི་ཨིང་སྐད་ནང་ལུ་ད་ང་བཅས་ཀྱིས་ལྷབ་སྦྱང་འབད། ཏེ་རྫོང་ཁ་ཡང་ང་བཅས་ཟུང་འབྲེལ་སྦེ་ལྷབ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ང་བཅས་འདི་གིས་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཨིང་སྐད་འདི་ཁག་མི་ཆེ། རྫོང་ཁ་འདི་ར་ཁག་ཆེ་ཟེར་རྩ་ལས་ར་ཞུཝ་མེན་ཟེར་ཞུ་ནི་སྦེ་ཨིན། ཨ་ནི་འདི་དོགས་སེལ་བཟུམ་ཅིག་སྦེ་ཕུལ་ཡི་ལགས། ལགས། ད་ཨ་ནི་ཏེ་གཅིག་འདི་ད་ང་བཅས་ཀྱི་ད་ད་ཅི་ནཱ་སློབ་དཔོན་ཕུན་ཚོགས་ཀྱིས་གསུང་ཡང་གསུངས་ཏེ་ང་བཅས་ལུ་དྲི་བ་ཡང་བཀོད་གནང་སྟེ་གཞུང་གི་ཁ་ཐུག་ལས་ག་དེ་སྦེ་ཅིག་རྒྱབ་སྐྱོར་ཡོད་ཟེར། ད་ང་རའི་ཁ་ཐུག་ལས་འབད་བ་ཅིན་ད་གཞུང་ཟེར་ནི་མེད། ང་བཅས་ར་གཞུང་མིན་ལས་ཚོགས་ཟེར་ནི་མེད། ང་བཅས་ར་སྒེར་ཟེར་ནི་མེད། མི་རང་རྐྱང་ག་ཨིན་དེ་གིས་འབད་རུང་ང་བཅས་སྤྱིར་བཏང་རྒྱལ་ཁབ་ལུ་ཕན་ཐོགས་པའི་གི་ལཱ། རྒྱལ་ཁབ་ལུ་ཕན་ཐོགས་པའི་གི་དགོངས་འགྲེལ་འཐབ་སྟེ་གིས་འབད་མི་གི་ཕྱག་ལཱ། ད་གནས་སྐབས་ག་ཅི་ར་ཨིན་དོ་ག་གིས་འབད་དེ་གིས་འབད་རུང་ང་གིས་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་གཞུང་གི་ཨིན་ཟེར་ཅིག་དང་པ་རྐྱབ་ནི་དང་སྒེར་གྱིས་འབད་བ་ཅིན་ཕར་བཤུད་རྐྱབ་ནི་འདི་ང་འབད་བ་ཅིན་རྩ་དང་སྤུ་ལས་ར་འབད་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་སྒེར་ཟེར་ནི་མེད། སོ་ནམ་པ་ཟེར་ནི་མེད། ང་བཅས་གཞུང་མིན་ལས་ཚོགས་ནང་ལུ་ཕྱག་ལཱ་གནང་མི་ཟེར་ནི་མེད། ང་བཅས་ར་གིས་སྤྱིར་བཏང་ལཱ་ག་ཅི་ར་འབད་དེ་གིས་འབད་རུང་སྤྱིར་བཏང་འབྲུག་རྒྱལ་ཁབ་ལུ་ཕན་ཐོགས། ང་བཅས་མི་སེར་ལུ་ཕན་ཐོགས། ན་གཞོན་ལུ་ཤེས་རིག་ཡོན་ཏན་སྤྲོད་ནི་གི་དོན་ལས་ཕན་ཐོགས་པ་ཅིན་ག་ཏེ་ར་འབད་རུང་ང་བཅས་ཀྱིས་ཨ་ནི་མི་ངོམ་འདི་ལུ་འབད་རུང་འདྲ། ལས་སྡེ་འདི་ལུ་འབད་རུང་འདྲ། གཞུང་གི་ཡིག་ཚང་ལུ་འབད་རུང་འདྲ། བློ་ཕོག་ཡིད་ཕོག་སྦེ་རྒྱབ་སྐྱོར་གནང་དགོ་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཨའི་བེསི་ལས་སྡེ་གིས་སྦེ་ཨེ་ཌུ་ཀེར་གྱི་ད་རིམ་ལུགས་ཅིག་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ཡང་ད་ཚོང་གི་ལམ་ཆུང་ཀུ་ཅིག་ཏེ་ཡོད་ལགས། དེ་འབདཝ་ད་ལུ་ད་ཉེན་ཁ་འདི་ང་དང་ངེའི་ཆ་རོགས་ཀྱིས་སྦེ་ཉེན་ཁ་གཞན་དང་མ་འདྲ་བའི་ཉེན་ཁ་སྦོམ་ཅིག་འབག། འདི་ནང་ལུ་ད་མར་ཡིག་ཚང་ནང་ལུ་ང་བཅས་ཀྱི་ལས་སྡེ་ནང་ལུ་ལཱ་འབད་མི་མི་བརྒྱ་ལྷགཔ་ཅིག། ཏེ་འདི་གིས་མ་ཚད་ལོ་ངོ་གསུམ་གྱི་རིང་ལུ་ང་བཅས་དང་གཅིག་ཁར་སྦེ་ཞག་དང་ཞོགས་ཁ་ལས་སྦེ་ལ་ལུ་ཞབས་ཁྲ་འཐེན་མི་དགོ་པས་ལགས། ང་བཅས་གཅིག་ཁར་ལཱ་འབད་མི། ལ་ལུ་སྒྲ་བཙུགས་མི་དགོ་པས་ལགས། ལ་ལུ་སྐད་བཙུགས་མི་དགོ་པས། ལ་ལུ་འཁྲབ་རྩེདཔ་དགོ་པས་ལགས། ད་ཨ་ནི་འབདཝ་ད་ལུ་གཡོག་གི་གོ་སྐབས་ཀྱི་ཐད་ལས་བལྟ་སྟེ་གིས་འབད་རུང་ང་བཅས་མི་50དེ་ཅིག་ལུ་ཞག་དང་ཞོགས་ཁ་གི་ང་བཅས་ཀྱིས་ལས་འགུལ་རེ་སྤྲོད། ཏེ་མ་དངུལ་རེ་སྤྲོད་སྦེ་ད་ཨ་ནི་བཟུམ་འབད་ནི་གི་ལཱ་གི་གོ་སྐབས་ཨ་ནི་བཟུམ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ལགས། ཏེ་ད་ལས་ཕར་འགྱོཝ་ད་ལུ་ད་ང་བཅས་ཀྱི་ད་ལྟོ་གི་ཨེ་ཌུ་ཀེར་གྱི་རིམ་ལུགས་ནང་ལུ་ ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་མི་རྒན་ཤོས་ཚུན་ཚོད་ལུ་ཕན་ཐོགས་པའི་གི་སྤྲོ་བ་འབྱུང་ཚུགས་པའི་གི་རྫོང་ཁ་ཡར་རྒྱས་བཏང་ཚུགས་པའི་གི་ནང་འདྲེན་རྣམ་པ་ལེ་ཤ་ཡོད་ཡོད་ཟེར། ཏེ་ལོ་གསུམ་གྱི་ནང་འཁོད་ནང་ར་ང་བཅས་ཀྱིས་ལེའུ་འབད་བ་ཅིན་ལེའུ་50་དེ་ཅིག་བཟོ་ཚར་ནུག་ཟེར་ཞུ་ནི་སྦེ་ཨིན། ལོ་གསུམ་གྱི་ནང་འཁོད་ར། ཏེ་ད་ལས་ཕར་འགྱོཝ་ད་ལུ་ང་བཅས་ཀྱིས་ད་རྫོང་ཁ་གཞི་འགྱམ་བཙུགས་ནི་ལས་འགོ་བཙུགས་ཏེ་གིས་སྦེ་ང་བཅས་ཨ་ལུ་ལོ་གསུམ་ལས་ཡར་བཅད་ཨ་ལུ་ཨ་ནི་གཅེས་སྐྱོང་ལྟེ་བ་ནང་ལུ་འགྱོ་མི་འོང་ལགས་ཨ་ལུ་ཚུ། ཏེ་དེ་གི་ཏེ་སློབ་རིམ་12་ཚུན་ཚོད་ཏེ་ང་བཅས་མི་རྒན་ཤོས་ང་བཅས་བཟུམ་རྫོང་ཁ་ནང་ལུ་ལྷབ་ནི་གི་སྤྲོ་བ་ཡོད། འབྲི་ལྷག་འབད་ཚུགས་པའི་ཨ་ནི་བཟུམ་གྱི་ནང་ལུ་ཕན་ཐོགས་པའི་གི་ད་ང་བཅས་ཀྱིས་ད་རེས་ཀྱི་ནང་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཟླཝ་གསུམ་དེ་ཅིག་ཡར་སོང་ཡི་ལགས། ཏེ་ལཱ་འབད་དེ་ཏེ་ད་རེས་ཀྱི་ལོ་མཇུག་ཐོན་ཚུན་ཚོད་མཇུག་བསྡུ་ཚུན་ཚོད་ང་བཅས་ཀྱིས་ཨེ་ཌུ་ཀེར་གྱི་ཁ་ཐུག་ལས་སྦེ་ད་ལེའུ་300་དེ་ཅིག་ང་བཅས་ཀྱིས་བཟོ་ནི་གི་འཆར་གཞི་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན། ད་ཞུ་དགོ་མི་གི་དོན་དག་འདི་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་སྤྱིར་བཏང་ལཱ་འདི་ག་གིས་འབད་དེ་གིས་འབད་རུང་ད་འདི་ནང་ལུ་ལེགས་ཤོམ་ཡོད་པ་ཅིན་ད་ང་བཅས་མི་སེར་ཁ་ཐུག་ལས་སྦེ་ད་གཞུང་ལུ་རྐྱངམ་ཅིག་ད་ང་བཅས་ཀྱིས་ད་དམིགས་པ་སྒྲུབ་ནི་གི་དོན་ལས་སྦེ་བཞག་མ་ད་པར་ང་བཅས་མི་སེར་ག་ར་གིས་ལེགས་ཤོམ་ཡོད་པ་ཅིན་ད་རྒྱབ་སྐྱོར་མཛད་གནང་ཟེར། ཏེ་ལཱ་འདི་ལེགས་ཤོམ་ཡོད་པ་ཅིན་ག་ར་གིས་བློ་ཕོག་ཡིད་ཕོག་སྦེ་ཏེ་རྒྱབ་སྐྱོར་མཛད་གནང་། ཏེ་རྒྱབ་སྐྱོར་མཛདཔ་ད་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་བཟུམ་མའི་གི་ཚོང་གི་ལཱ་འབད་མི་ཏེ་འཕྲུལ་རིག་གི་ཐད་ལས་འབད་རུང་ག་ཅི་གི་ཐད་ལས་འབད་རུང་ཏེ་སྤྱིར་ཨ་ནི་ང་བཅས་ར་འཛམ་བུ་གླིང་གི་ནང་ལུ་འགྱོ་ཚུགས་པའི་གི་ཡོངས་གྲགས་འགྱོ་ཚུགས་པའི་གི་མི་སེར་ལུ་ཕན་ཐོགས་ཚུགས་པའི་གི་ད་ཨ་ནི་བཟུམ་གྱི་ལས་རིམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། མི་རྒྱུད་ལ་བཟང་འདི་གིས་རྒྱབ་སྐྱོར་དང་ངོས་ལེན་ཐེམ་ཐད་ཁར་ལས་དགོ་པའི་གི་ཞུ་བ་མས། བཀའ་དྲིན་ཆེ་ལགས། གཅིག་འདི་ན་གཞོན་གྱི་འདི་ནང་ལུ་འཕྲོ་ནེམ་འདི་གིས་འབད་ན་སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས་ལགས། ད་ན་གཞོན་ཚུ་གིས་ར་སྤྲོ་བ་བསྐྱེད་དགོ་ནི་མས་པ་ལགས། ད་རེས་དུས་ཚོད་དང་བསྟུན་ཏེ་སྦེ་གི་འཕྲུལ་རིག་གི་འགྱུར་བ་ཅིག་སྦེ་མཐོངམ་ཨིན་པས་ཟེར། ཧེ་མ་ཡང་མ་བཟོ་སྟེ་མེན་པས། ནཱ་སློབ་དཔོན་ཀུན་ལེགས་ཀྱིས་གསུངས་དོ་བཟུམ་སྦེ་ཨིན་པས་ལགས། ཧེ་མ་བཟོ་མི་འདི་ཚུ་དར་ཁྱབ་ཆེམ་ཅིག་འགྱོ་མ་ཚུགས། འབད་མི་གི་སྐྱོན་ག་ཅི་ཐོན་ནི་ག། ད་རེས་ནཱ་བུ་གིས་མཛད་མི་འདི་ནང་ལུ་བསྒྱུར་བཅོས་ལེགས་བཅོས་ཅིག་ག་ཅི་འབག་སྟེ་གི་སྦེ་འདི་ཐེབས་ཅིག་ག་ཅི་མཛད་དོ་ག། འདི་ཐེབས་མཛད་མི་ལས་བརྟེན་ཏེ་གི་སྦེ་ན་གཞོན་ཚུ་གི་སྤྲོ་བ་བསྐྱེད་ཚུགས་པའི་གི་ཐབས་ཤེས་ཅིག་ང་བཅས་ཀྱིས་ཨ་ནི་སྒྲིག་སྟེ་གི་སྦེ་ཕུལ་ཡི་ཟེར་མི་ཅིག་ག་ཅི་ཡོད་ག་ཟེར། འདི་ནང་ལུ་ན་གཞོན་ཚུ་གིས་ད་འདི་ནང་ལུ་སྤྲོ་བ་བསྐྱེད་དགོ་ཟེར་སླབ་ད་ལུ་ང་བཅས་ཀྱིས་ཨིན་ཅི་མིན་ཅི་ཨུ་ཚུགས་བསྐྱེད་དེ་གི་སྦེ་ད་སྤྲོ་བ་ལེན་ར་ལེན་དགོ་ཟེར་རྫོང་ཁ་ལྷབ་ར་ལྷབ་དགོ་ཟེར་མེན་ལགས། ད་རིམ་ལུགས་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་འདི་ནང་ལུ་ད་ནང་དོན་འདི་ཚུ་ག་ར་སྤྲོ་བ་ཆེ་ཏོག་ཏོ་སྦེ་དགོ་པས་ལགས། ཏེ་ཨ་ནི་བཟུམ་སྦེ་ནང་དོན་འདི་ཚུ་ཡང་ང་བཅས་ཀྱིས་གཅིག་བ་གཅིག་སྤྲོ་བ་ཆེ་ཏོག་ཏོ་སྦེ་ལགས། ད་དཔྱེ་འབད་བ་ཅིན་འདི་ད་ང་བཅས་ཨ་ལུ་ཆུང་ཀུ་ཅིག་ད་སློབ་གྲྭ་སློབ་རིམ་བློ་གསར་ནང་བཟུམ་ཅིག་འབད་དེ་འབད་ས་ཅིག་རུང་ད་ཨ་ནི་ཨ་ལུ་ཆུང་ཀུ་ཨ་ནེམ་ཅིག་ལས་འགོ་བཙུགས་ཏེ་ཡར་སློབ་རིམ་དྲུག་པ་ཚུན་ཚོད་འགྱོ་མི་འདི་ཚུ་ད་ཞབས་ཁྲ་གི་ཐོག་ལས་འབད་རུང་ར་ལགས། ཀི་དེབ་ཀྱི་ཐོག་ལས་འབད་རུང་ཡང་དེ་ལས་རྩེདམོ་གི་ཐོག་ཁ་ལས་འབད་རུང་འདྲ། ད་ང་བཅས་ཀྱིས་ད་རྩེདམོ་ཟེརཝ་ད་ལུ་ད་འཕྲུལ་རིག་ཨ་ནི་ཊེཀ་ནོ་ལོ་ཇི་ཟེརཝ་མས་པ་ལགས། ང་བཅས་ཀྱིས་གེ་མི་ཕི་ཀེ་ཤཱན་ཟེར་ལགས། རྩེདམོ་གི་ཐོག་ཁ་ལས་ད་ཨ་ནི་འདི་ང་བཅས་འཕྲུལ་རིག་གི་ཐོག་ཁ་ལས་འབད་བ་ཅིན་འདི་གནམ་མེད་ས་མེད་ལཱ་ཁག་ཤོས་ཅིག་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཨེ་ཌུ་ཀེར་ནང་ལུ་ཨ་ནི་བཟུམ་གྱི་ཊེཀ་ནོ་ལོ་ཇི་ཡོད་ལགས། རྩེདམོ་གི་ཐོག་ཁ་ལས་ད་རེས་ནངས་པ་ང་བཅས་ཀྱི་ན་གཞོན་འདི་ཚུ་ག་ཅི་ནང་ལུ་ཤུགས་ཐལཝ་མས་ཟེར་བ་ཅིན་གནམ་མེད་ས་མེད་རྩེདམོ་གུ་ཤུགས་ཐལཝ་མས་ལགས། ཏེ་ང་བཅས་ཀྱིས་རྩེདམོ་འདི་བཙུགས་དེ་འབདཝ་ད་ལུ་ཨ་ནི་རྩེདམོ་འདི་རྩེ་བའི་ཤུལ་ཁ་ལུ་ང་བཅས་ཀྱིས་འདི་ད་ཕར་ལུ་ད་ཤེས་ཡོན་སྤེལ་ས་གི་རྩེདམོ་སྦེ་ད་ཨ་ནི་སྦེ་བཟོ་སྦེ་ཁོང་གི་སྤྲོ་བ་ལེན་བཅུག་ནི་སྦེ་རྩེདམོ་རྩེ་བའི་ཤུལ་ཁ་ལུ་ཤེས་ཡོན་སྦྱང་ནི་གི་གོ་སྐབས་འདི་ཚུ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ང་སློབ་དཔོན་ཀུན་ལེགས་ལུ་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ནང་ལུང་ཕྱོགས་འདྲ་མ་འདྲཝ་ལེ་ཤ་ཡོདཔ་ད་ལུང་ཕྱོགས་རང་རང་སོ་སོ་གི་རྫོང་ཁ་རྐྱབ་ཐངས་ཀྱི་སྲོལ་མ་འདྲཝ་ལེ་ཤ་ཡོད་སྨོ་ལགས། ཏེ་རིམ་ལུགས་ཨ་ནི་བཟུམ་སྦེ་ཐོན་འབདཝ་ད་ལུ་ལ་ལུ་ཅིག་གིས་མེན་པས་ལོ་ལ་ལུ་ཅིག་གིས་ཨིན་པས་ལོ་ཟེར་བའི་གི་སྐྱོན་བཏགས་ས་ཅིག་ལུ་འགྱོ་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་ཉེན་ཁ་འདི་ཚུ་མེདཔ་སྦེ་བཟོ་དགོ་པ་ཅིན་དེ་ནང་ལུ་གྲ་དག་སྤུས་དག་དགོ་པས། ད་ཅི་ལས་སློབ་དཔོན་གྱིས་ཞུ་བ་དེ་སྦེ་ཕུལ་ཏེ་ལགས། གྲ་དག་སྤུས་དག་དགོཔ་འདྲཝ་ཅིག་འབད་བ་ཅིན་ཞིབ་འཚོལ་ག་ཅི་བཟུམ་ཅིག་དེ་ནང་ལུ་བཅུད་ལྡན་ག་ཅི་བཟུམ་ཅིག་གྲ་དག་སྤུས་དག་ག་ཅི་བཟུམ་ཅིག་བཙུགས་དགོ་པས་ཟེར་མས་ག་ཟེར། ལགས། ཐུགས་བདེན་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན། གཅིག་འདི་ང་བཅས་ར་ཨ་ནི་སྐད་འདི་ག་ར་གིས་ཅོག་ར་གཅིགཔ་སྦེ་སླབ་ཚུགས་པ་ཅིན་དེ་ལས་སྐད་ལས་བརྟེན་ཏེ་ང་བཅས་ཨ་ནི་མི་རིགས་དང་ལུང་ཕྱོགས་ཀྱི་བར་ན་གུ་ལུ་ཕྱོགས་རིས་ཕྱེ་ནི་འདི་ཨ་ནི་གིས་སྤང་ཚུགས་པས་ལགས། ཨ་ནི་འབད་ནི་འདི་གིས་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། དེ་འབདཝ་ད་ད་ཨ་ནེམ་ཅིག་ཨིན་ཟེར་ཨ་ནི་ཨིན་ཨ་ནི་མེན་ཟེར་དབྱེ་བ་ཕྱེ་ནི་གི་འདི་མ་པ་ང་བཅས་ཁ་སྐད་ནང་འདི་ང་བཅས་རྫོང་ཁ་རྐྱངམ་ཅིག་མེན་མ་ཤེས་ན་ཏེ་ཁ་སྐད་ག་ར་ནང་ལུ་ར་ཨ་ནི་འདི་སྟབས་མ་བདེཝ་ཡོདཔ་སྦེ་སྐད་ཡིག་རིག་པའི་མཁས་མཆོག་འདི་ཚུ་གིས་དེ་སྦེ་ར་གསུངམ་མས་ལགས། ཏེ་ཨིན་རུང་སྟབས་མ་བདེཝ་ཡོདཔ་ཅིག་དེ་སྦེ་བཞག་ནི་མེན་མས་པ་ལགས། སྟབས་མ་བདེཝ་འདི་ག་ཅི་ནང་ར་འབད་རུང་ཆུང་ཀུ་རེ་འདི་མ་པ་ལས་ར་ཐོན་སྲིད་པས། ཏེ་ཨིན་རུང་སྟབས་མ་བདེཝ་ཆམ་ཆིམ་འདི་ཕར་བཞག་ཞིནམ་ལས་ཏེ་སྟབས་བདེ་ཏོག་ཏོ་སྦོམ་འདི་ཏེ་བཟོ་ནི་འདི་གནམ་མེད་ས་མེད་གལ་ཆེ་ཏོག་ཏོ་སྦེ་ཚོརཝ་མས། ཏེ་ཨ་ནི་འབད་ནི་འདི་གིས་ད་རུང་ཁ་སྐད་ངོ་མ་སླབ་མི་གི་མི་དེ་ལས་དེ་བཟུམ་སྦེ་སྐད་ཡིག་གི་མཁས་མཆོག་ སྐད་ཡིག་རིག་པའི་མཁས་མཆོག་དེ་ལས་སྐད་ཡིག་ནང་གི་མཁས་མཆོག་ཨ་ནི་འདི་ཚུ་ག་ར་གཅིག་ཁར་འཛོམས་འབད་ཞིན་ན་ཏེ་འདི་ཚུ་གིས་སྦེ་ཏེ་ཐག་ཅིག་བཅད་དེ་གིས་སྦེ་ཨ་ནི་ཨིན་ཨ་ནི་མེན་ཟེར་མི་ཅིག་ཏེ་ཞིབ་འཚོལ་དང་ཁུངས་རྒྱུ་མཚན་སྒྲུབ་བྱེད་དང་བཅས་ཏེ་གིས་སྦེ་ཏེ་ཐག་ཅིག་བཅད་ཞིན་ན་སྦེ་ཨ་ནི་གུ་གཞི་བཞག་སྦེ་འབད་ཞིནམ་ལས་ཏེ་མགུ་འདི་མར་གཙོ་བོ་ར་ད་ང་བཅས་སྐད་འདི་རྫོང་ཁ་གི་ཁ་སྐད་རུང་གཡུས་ཁ་ར་ཕམ་གྱིས་ར་ཏེ་སླབ་མི་ཆ་ཁྱབ་འདི་ཏེ་ཁ་སྐད་ལས་བརྟེན་སྦེ་སྦེ་དེ་ལས་ཡི་གུ་འདི་ཚུ་ལྷག་འགྱོཝ་མས་ལགས། ཏེ་ད་ཨ་ནི་རྫོང་ཁ་ཁ་སྐད་གཉིས་པ་སྦེ་སླབ་མི་ཆ་ཁྱབ་འདི་ག་དེ་སྦེ་རྫོང་ཁ་འདི་ག་དེ་སྦེ་སྦྱངམ་སྨོ་ཟེར་བ་ཅིན་ཡི་གུ་གི་ཐོག་ལས་སྦེ་ཏེ་ཁ་སྐད་སྦྱངམ་མས། ད་ཨ་ནི་འབདཝ་ད་ད་གཙོ་བོ་གཙོ་བོ་འདི་ཁག་ཆེ་ཤོས་འདི་ང་བཅས་ཨ་ནི་ཡི་གུ་འདི་ར་སྒྲ་དག་མ་ཚུགས་པ་ཅིན་ཚིག་གི་སྒྲ་དག་མི་ཚུགས་པས་ལགས། ཚིག་གི་སྒྲ་དག་མ་ཚུགས་པ་ཅིན་དེ་ལས་བརྗོད་པ་གི་ཏེ་སྒྲ་དག་མི་ཚུགས་པས། ཏེ་ཨ་ནི་སྒྲ་མ་དགཔ་འདི་ག་ར་ཨ་ནཱ་ལས་བྱུང་ནི་འདི་གིས་ཁག་ཆེ་ཤོས་ཀྱི་ར་ཏོ་འདི་ར་མར་ཡི་གུ་འདི་མས། ཏེ་ཨ་ནི་འབད་ནི་འདི་གིས་ད་མར་མི་ཡི་གུ་འདི་ར་ར་རུང་ནཱ་བུ་གིས་བཟོ་མི་གི་རིམ་ལུགས་འདི་ནང་ལུ་ང་ད་ཅི་ནང་དོན་གྱི་སྐོར་ལས་ཨ་ནི་བཅུད་དོན་ཞུ་མི་ཚ་གྱང་ཡོད་ལུགས་ཞུ་མི་འདི་ར་ཨ་ནི་ལགས། ཨ་མི་ཁ་ལུ་ཡི་གུ་རེ་རེ་བཞིན་དུ་ལུ་ང་གིས་དཔེ་ཅིག་སྦེ་ཞུ་བ་ཅིན་ཐ་ན་ལུ་ང་བཅས་སྡེ་པ་ཕྱེད་དང་བརྒྱད་ཡོད་ལགས། ང་བཅས་རྫོང་ཁ་གི་གསལ་བྱེད་30ནང་ར། ད་སྡེ་པ་དང་པ་ནང་ལུ་ཀ་ཁ་ག་ང་སྦེ་ཡོད་པ་ཅིན་ཀ་དང་ཁ་འདི་ཏེ་སྒྲ་གཅིག་ར་ཨིན་ལགས། ད་ག་དང་ང་གུ་ལྷོདཔ་ད་ལུ་ཏེ་ག་འདི་ཁོ་ར་རྐྱངམ་འབདཝ་ད་ལུ་ཁོ་རའི་གི་ག་ད་ཕྱི་གླིངཔ་ཁ་ནང་འབད་བ་ཅིན་ཌི་བོའིསི་ཟེར་ཁོ་རའི་གི་སྐད་སྒྲ་མར་ཕབ་སྟེ་གིས་སྦེ་སླབ་དགོ་མི་གི་སྒྲ་ཅིག་ཨིན་མས་ལགས་ག་ཟེར། ཏེ་དེ་ལས་ཁོ་གུ་སྔོན་འཇུག་དང་མགོ་ཅན་འོང་པ་ཅིན་བོའིསི་ཟེར་སྒྲ་ཡར་སེང་སྟེ་གིས་སྦེ་ག་ཟེར་མེན་པར་ག་ཟེར་སླབ་དགོ། དེ་བཟུམ་སྦེ་ང་ཨིན་པ་ཅིན་ད་ནི་ལྷ་པ་ནང་ལས་ཐོན་མི་གི་སྒྲ་ཅིག་ཨིན་མས། ན་སྒྲ་ཅིག་ཨིན་རུང་ཏེ་ང་འདི་ཁོ་ར་རྐྱངམ་ཨིན་པ་ཅིན་དེ་ལུ་ང་ཟེར་ལོ་རེ་ཇིས་ཊར་ཊོན་ཟེར་ལོ་ཊོན་ཟེར་ཨ་ནི་སྦེ་ལྷག་དགོ། ཁོ་གུ་ལུ་སྔོན་འཇུག་དང་མགོ་ཅན་འོང་པ་ཅིན་ཧའི་རེ་ཇིས་ཊར་ཊོན་ཟེར་ང་ཟེར་མེན་པར་ང་ཟེར་ཨ་ནི་བཟུམ་སྦེ་ལྷག་དགོ། ཨ་ནི་འདི་ཚུ་ལེགས་ཤོམ་སྦེ་དབྱེ་བ་ཕྱེ་ཨ་ནི་རིམ་ལུགས་འདི་ནང་བཙུགས་ད་པ་ཅིན་ཨ་ལུ་ཆུང་ཀུ་ཡོད་རིགས་ཡོད་ཚད་ཅིག་གིས་ཨ་ནི་དང་འཁྲིལ་ལྷབ་འགྱོ་ནི་མས་པ་ལགས། ཏེ་ཨ་ནི་ལྷབ་ཚར་བའི་སྒང་ལས་ཏེ་དེ་ལས་ཡི་གུ་གི་སྒྲ་དག་པའི་སྒང་ལས་ཚིག་གི་སྒྲ་དག། ཚིག་གི་སྒྲ་དག་པའི་སྒང་ལས་ཏེ་བློ་ག་ཅི་ར་སླབ་སྟེ་འབད་ས་ཅིག་རུང་ང་བཅས་འབྲུག་པའི་མི་ག་ར་གིས་འདི་ཤར་ཕྱོགས་པའི་རྫོང་ཁ་ཨིན། འདི་ཧཱ་པའི་རྫོང་ཁ་ཨིན། འདི་སྤ་རོ་པའི་རྫོང་ཁ་ཨིན། འདི་ལྷོ་མཚམས་ཀྱི་རྫོང་ཁ་ཨིན་ཟེར་མེན་པར་ཞིན་ན་འབྲུག་པའི་མི་ག་ར་གིས་རྫོང་ཁ་འདི་ཏེ་གཅིག་སྦེ་སླབ་ཚུགས་ནི་གི་ཏེ་ཁེ་ཕན་གནམ་མེད་ས་མེད་སྦོམ་སྦེ་འདུག། དེ་འབད་ནི་འདི་གིས་ཏེ་རིམ་ལུགས་འདི་ཐོན་ནི་འདི་གིས་སེམས་དགའ་ཡི། དེ་གུ་ཏེ་ད་ནི་ནང་ན་གི་ནང་དོན་གྱི་སྤུས་ཚད་འདི་གུ་ལྷོདཔ་ད་ཏེ་ང་རའི་ཁ་ཐུག་ལས་ལོག་ཅི་ར་ཨེབ་སྟེ་ཞུ་མི་འདི་ཨ་ནི་ཨིན་ལགས། ལགས་བཀའ་དྲིན་ཆེ། སློབ་དཔོན་གྱི་འཕྲོ་ནེམ་འདི་ང་ར་གིས་ཚར་གཅིག་ཨེབ་བལྟ་དགོ་ནི་མས་ཟེར། སློབ་དཔོན་གྱིས་སྒྲ་ཕབ་སྟེ་གསུང་དགོཔ་སྒྲ་སྦོམ་སྦེ་གསུང་དགོཔ་དེ་ལས་ག་དེ་སྦེ་གསུང་དགོཔ་ཨིན་ན་ཚུ་ལེ་ཤ་གསུང་གནང་དེས་ཟེར། ད་ཨ་ནི་བཟུམ་མའི་གི་རིམ་ལུགས་ཅིག་བཟོ་ཏེ་རང་ལུ་ཡང་སྟབས་བདེཝ་མ་བདེཝ་ལེ་ཤ་འོང་ལགས། ཨ་ནི་བཟུམ་མའི་གི་བཅུད་དོན་ཚུ་ག་ར་འདི་ཚངམ་སྦེ་འོང་ག་ཟེར། ཡོད་པ་ཅིན་འདི་འདི་གིས་གནམ་མེད་ས་མེད་ཕན་ཐོགས་ནི་མས་ལགས། འདི་ག་དེ་སྦེ་ཡོད་ག་ཟེར། ནཱ་སློབ་དཔོན་ཀུན་ལེགས་ཚེ་རིང་གིས་འཕྲོ་མཐུད་དེ་སྦེ་ཞུ་བ་ཅིན་ལགས། ད་ང་བཅས་རིམ་ལུགས་ཀྱི་ཐོག་ལས་སྦེ་ད་ང་བཅས་ཀྱིས་ད་འགོ་ཕུད་མཇུག་ཕུད་སྦེ་ཨ་ནི་ག་ར་ཚངམ་སྦེ་ལགས་བཟོ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་མས། ད་ནཱ་འདི་ཚུ་གིས་མ་པ་རྒན་ཤོས་འདི་ཚུ་གིས་མཁྱེན་ཡང་མཁྱེན་དོ་འོང་། ང་བཅས་མི་སེར་གྱིས་མཁྱེན་ཡང་མཁྱེན་དོ་འོང་ལགས། ད་ང་བཅས་ཨ་ལུ་ད་ལྟོ་འབྲུག་པའི་གི་ན་གཞོན་ཨ་ལུ་མང་ཤོས་ཀྱིས་ར་ང་བཅས་ཀྱིས་ཨིང་སྐད་འདི་རྐྱབ་ད་ལུ་ག་ཅི་རྐྱབ་སྨོ་ཟེར་བ་ཅིན་ཨ་མེ་རི་ཀན་ཨིང་ལིཤ་འདི་རྐྱབ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་ང་བཅས་ཨ་ནི་མི་སྡེ་བརྡ་བརྒྱུད་ནང་ལས་ཕར་ཡུ་ཊུབ་ནང་ལས་ཕར་མང་ཤོས་ཅིག་གིས་ད་ནང་དོན་ཚུ་ག་ར་ཨ་མེ་རི་ཀན་གྱིས་བཟོ་མི་ཚུ་གིས་སྨོ་ལགས། ཕར་ཡུ་ཨེསི་གི། ད་ཞུ་དགོ་མི་གི་དོན་དག་འདི་ང་བཅས་ནཱ་སློབ་དཔོན་ཀུན་ལེགས་ཚེ་རིང་གིས་གསུངས་དོ་བཟུམ་སྦེ་ལགས། ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ཡང་ནང་དོན་འདི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་ཨིནམ་ཨིནམ་མེནམ་མེནམ་སྦེ་བསྐྱར་ཞིབ་འདི་ཚུ་ཡང་ལེགས་ཤོམ་སྦེ་ཞིབ་འཚོལ་ཚུ་ཡང་ལེགས་ཤོམ་སྦེ་ཨ་ནི་འདི་ཕར་བཙུགས་ད་པ་ཅིན་ང་བཅས་རྒྱུན་ལྡན་ཅིག་བཟོ་སྟེ་གིས་འབད་རུང་ཡང་འདྲ། འདི་ནང་ལུ་སྐད་ཅིག་བཟོ་སྟེ་གིས་འབད་རུང་ཡང་འདྲ། ཞབས་ཁྲ་ཅིག་བརྩམས་ཏེ་གིས་འབད་རུང་ཡང་འདྲ། ཞབས་ཁྲ་གི་ཞབས་ཁྲ་ཅིག་འཐེན་རུང་འབད་རུང་ཡང་འདྲ། ཏེ་སྲུང་འབད་རུང་སྲུང་བཏང་ཐངས་ཁམས་ཁ་ལངམ་ལེ་ཤ་ཡོད་པ་ལགས། སྲུང་གི་ནང་ལུ་ཡང་ང་བཅས་ར་གིས་ད་དཔེ་འབད་བ་ཅིན་ཀུན་བཟང་ཤེས་ཡོན་ལོ་མོ་རལ་ལོ་ཝེ་ལིའུསི་ལོ་ལེ་སནསི་ལོ་ཨ་ནི་ག་ར་ང་བཅས་འབྲུག་པའི་གི་ལྟ་བ་གི་ནང་ལས་སྦེ་ཏེ་གཞི་འདི་ང་བཅས་ར་གི་ཏེ་ནང་པ་གི་ཆོས་ལུགས་ང་བཅས་ར་འབྲུག་པའི་གི་ལྟ་བ་གུ་ལུ་བཞག་སྦེ་བཟོ་ད་པ་ཅིན་ཏེ་ང་བཅས་སྲུང་གིས་སྦེ་ཏེ་ང་བཅས་ནང་དོན་གྱིས་སྦེ་ཏེ་ང་བཅས་ར་སྤྱིར་བཏང་ང་བཅས་ན་གཞོན་ཨ་ལུ་ཚུ་ལུ་ད་བྱ་བྱེད་ཀྱི་ཐད་ལས་འབད་རུང་ཡང་འདྲ། མནོ་བསམ་བཏང་ཐངས་ཀྱི་ཐད་ལས་འབད་རུང་ཡང་འདྲ། འབད་བཞག་བཅའ་བཞག་གི་ཐད་ལས་འབད་རུང་ཡང་འདྲ། ཨ་ནི་བསྒྱུར་བཅོས་རྐྱབ་ཚུགས་པའི་གི་ཏེ་ཨེ་ཌུ་ཀེར་སི་ཀུལ་གྱི་རིམ་ལུགས་ཀྱི་ནང་ལུ་ནུས་པ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། སློབ་དཔོན་བསོད་ནམས་རིན་ཆེན་ལུ་ཞུ་དགོ་ནི་མས། ད་ཨ་ནི་བཟུམ་མའི་གི་རིམ་ལུགས་ཅིག་ཡོད་ཟེརཝ་ད་ལག་ལེན་གྱི་ཐད་ཁར་ལྷོདཔ་ད་རྒན་གཞོན་བར་གསུམ་མི་སྡེ་ནང་ག་གིས་ར་ལག་ལེན་འཐབ་རུང་དེ་གིས་ཕན་ཐོགས་པས་གསུངས་གནང་། ཏེ་ཨ་ནི་འབདཝ་ད་ལག་ལེན་འཐབ་ཐངས་ཀྱི་རིམ་པ་ཅིག་ག་དེ་སྦེ་ཡོད་ག། དེ་ལག་ལེན་འཐབ་ནི་གི་དོན་ལུ་ཐུགས་སྤྲོ་ལེན་ཅིག་འབད་དགོ་ག་ཟེར། ད་ལག་ལེན་འཐབ་ནི་གི་དོན་ལུ་ལགས། ད་ལྟོ་འབད་བ་ཅིན་ང་བཅས་ཀྱིས་རིན་མེད་སྟོང་པ་སྦེ་ཕུལ་དོ་ལགས། ཏེ་གཙོ་བོ་ར་ད་ང་བཅས་ཀྱིས་ག་ཅི་སྦེ་རིན་མེད་སྟོང་པ་སྦེ་ཕུལཝ་སྨོ་ཟེར་བ་ཅིན་ཏེ་ད་ལྟོ་གཙོ་བོ་ར་ང་བཅས་ཀྱིས་རིམ་ལུགས་འདི་ལག་ལེན་འཐབ་ནི་གི་ཤུགས་ཚིག་དགོ་པས་ལགས། ཏེ་ཨ་ནི་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་ད་ མགྱོགས་སུ་ཅིག་སྦེ་ར་ང་བཅས་ཀྱིས་འཐུས་ཅིག་ཡང་སྤྲོད་དགོ་པས་ལགས། ཏེ་ཨ་ནི་འཐུས་སྤྲོད་པའི་སྒང་ལས་ཏེ་ང་བཅས་ཀྱི་ནང་དོན་འདི་ཚུ་ཡང་ད་ལྟོ་མ་ཧེ་བཟུམ་ཅིག་བཟོ་སྦེ་ཏེ་ང་བཅས་ཀྱིས་མ་བཙུགས་པར་ཡོད་པས་ལགས། ཨ་ནི་འདི་ཚུ་ཡང་བཙུགས། དེ་ལས་རྩེདམོ་འདི་ཚུ་འདྲ་མ་འདྲཝ་ལྷམ་པ་མ་འདྲཝ་སྲུང་འདི་ཚུ་ཡང་དེ་ལས་ཨ་ལུ་འདི་ཚུ་ཨ་ལུ་ཆུང་ཀུ་གིས་འབད་རུང་ཡང་ད་ནར་ས་རི་རའིམ་ཟེར་ལགས་ཞབས་ཁྲ་གི་ཐོག་ལས་སྦེ་ཏེ་ཨ་ནི་བཟུམ་གྱི་ནང་དོན་འདྲ་མ་འདྲཝ་ལེ་ཤ་བཙུགས་ནི་གི་ཏེ་ང་བཅས་ཀྱི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ད་གོ་སྐབས་ལེ་ཤ་ཡོད། ད་འདི་གི་ད་རིགས་བསྒྲེས་ཏེ་སྦེ་ད་ང་ར་གིས་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་འཕྲུལ་རིག་དང་རིམ་ལུགས་ཨ་ནི་བཟུམ་གྱིས་ང་བཅས་ལུ་ག་དེ་སྦེ་ཕན་ཐོགས་ནི་མས་ཟེར་བ་ཅིན་ང་བཅས་ནམ་ར་འབད་རུང་ག་ཅི་ཅིག་ད་རེས་ནངས་པ་བློ་སླབ་མས་ཟེར་ན་ཤེས་ཡོན་གྱི་སྤུས་ཚད་གུ་ར་སླབ་མས་པ་ལགས། ད་ཤེས་ཡོན་གྱི་སྤུས་ཚད་འདི་དང་ཕུ་འབད་བ་ཅིན་ཏེ་ང་བཅས་ཀྱིས་སྨོ་ལགས། ད་མར་ལ་ལུ་གིས་ད་ཤོག་གུ་གུ་བྲིས་ནུག། ལ་ལུ་གུ་ཨ་ནི་གི་ད་སྨྱུ་གུ་གིས་སྦེ་སི་ལེཊ་ཟེར་ཨ་ནི་གུ་ཡང་བྲིས་ནུག། ཏེ་ད་སྦྱང་ཤིང་གུ་ལགས་སྦྱང་ཤིང་གནགཔོ་སྦྱང་ཤིང་ཧོནམ། ཏེ་ད་རེས་ནངས་པ་འབད་བ་ཅིན་སི་མཱརཊ་བོཌ་ཟེར་ཝའིཊ་བོཌ་ཟེར་ཨ་ནི་བཟུམ་སྦེ་འདུག་པ་ལགས། ད་ཨ་ནི་གིས་ཤེས་ཡོན་གྱི་སྤུས་ཚད་འདི་འགྱུར་བཅོས་རྐྱབ་འོང་ག་ཟེར་བ་ཅིན་ཏེ་ད་ང་ར་བཟུམ་ཅིག་རང་རྐྱང་གི་བསམ་འཆར་ཨིན་ལགས། འདི་ཨ་ཙི་ཅིག་དོགས་པ་ཡོད་ཟེར་ལགས། དེ་འབདཝ་ད་ལུ་འཕྲུལ་རིག་གིས་འབད་བ་ཅིན་ཏེ་ད་གོ་སྐབས་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་དཔྱེ་སྦེ་ཞུ་གེ་ལགས། དཔྱེ་འབད་བ་ཅིན་ཏེ་ད་ལྟོ་ང་བཅས་ནཱ་ཐིམ་ཕུག་གི་སློབ་གྲྭ་ཅིག་ནང་ལུ་རྫོང་ཁ་ལས་སྦེ་ཅིག་དཔྱེ་འབད་བ་ཅིན་ད་ལྟོ་ང་ནཱ་ལུ་ང་བཅས་ར་ནཱ་ལུ་བཞུགས་མི་སློབ་དཔོན་ཀུན་ལེགས་བཟུམ་ཅིག་སྦེ་བཞག་གེ་ལགས། འབྲུག་རྒྱལ་ཁབ་ཀྱི་རྫོང་ཁ་སློབ་དཔོན་གནམ་མེད་ས་མེད་ཡིད་ངེས་ཐིང་ངེས་དྲག་ཤོས་ལས་དྲག་ཤོས་ཅིག་དཔྱེ་འབད་བ་ཅིན་སློབ་དཔོན་ཀུན་ལེགས་མས་ལགས། ད་ཁོ་གིས་ཁོ་ར་གི་སློབ་གྲྭ་ནང་ལུ་རྐྱངམ་ཅིག་ཁོ་གིས་དཔེ་ཆ་སྟོན་ཚུགས་པས། ཁོ་གི་སློབ་གྲྭ་ནང་གི་སློབ་ཕྲུག་ཚུ་སློབ་དཔོན་ཀུན་ལེགས་ཀྱིས་སྟོན་མི་སློབ་ཕྲུག་འདི་ཚུ་རྫོང་ཁ་གནམ་མེད་ས་མེད་ལེགས་ཤོམ་སྦེ་སྦྱང་ཚུགས་ནི་མས་ལགས། དེ་འབདཝ་ད་ལུ་ཁོ་གིས་འབྲུག་རྒྱལ་ཁབ་ཡོངས་ཀྱི་སློབ་ཕྲུག་ཚུ་ལུ་སྟོན་མི་ཚུགས་ནི་མས་པ་ལགས། ད་ང་བཅས་ཀྱི་འཕྲུལ་རིག་གིས་སྦེ་ད་རེས་ནངས་པ་གི་དེང་སང་གི་འདི་ལུ་འཕྲུལ་རིག་འདི་ཨ་ནི་ཊེཀ་ནོ་ལོ་ཇི་གིས་སྦེ་རིམ་ལུགས་ཀྱི་ཐོག་ཁ་ལས་སྦེ་ག་དེམ་ཅིག་སྦེ་སློབ་རིམ་དགུ་པ་གི་ཆོས་ཚན་ཡང་ཅིན་སློབ་རིམ་དྲུག་པ་གི་ཆོས་ཚན་འདི་ཁོ་གིས་སྦེ་སྟོན་ད་པ་ཅིན་འདི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཨ་ལུ་ག་ར་གིས་འཕྲུལ་རིག་གི་ཐོག་ལས་སྦེ་སློབ་དཔོན་གཅིག་གི་འོག་ལས་ཡང་ཤེས་ཡོན་སྦྱང་ཚུགས་པའི་ཨ་ནི་བཟུམ་མའི་གོ་སྐབས་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཤེས་ཡོན་གྱི་སྤུས་ཚད་ནང་ལུ་ཡང་ང་བཅས་ཀྱིས་ད་འཕྲུལ་རིག་གིས་སྦེ་གནམ་མེད་ས་མེད་ཕན་ཐབས་འབད་ཚུགས་ནི་མས་ཟེར་གོ་སྐབས་ཨ་ནི་བཟུམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རུང་ནཱ་སློབ་དཔོན་མཐར་ཕྱིན་ལས་སྦེ་ལོག་ནཱ་ད་ཅི་ནཱ་ལས་ཕར་འཕྲོ་མཐུད་འབད་དགོ་པ་ཅིན་རྒྱབ་སྐྱོར་ལེ་ཤ་དགོ་པས་ཞུ་སྟེ་ད་ཅི་གཞུང་ལེན་དགོ་པས། འབྲེལ་བ་ཡོད་པའི་གི་གཙུག་སྡེ་ལེན་དགོ་པས། མི་སྡེ་ལས་ངོས་ལེན་དང་རྒྱབ་སྐྱོར་དགོ་པས། ན་གཞོན་ཚུ་གིས་སྤྲོ་བ་བསྐྱེད་དགོ་པས་ཟེར། ནེ་སེམས་སེ་ར་འབད་མི་མེད་པ་ཅིན་འདི་དེམ་ཅིག་སྦེ་བཞག་ནི་འདྲས་ཟེར་གྱི་དོགས་པ་ཅིག་ཆགས་ཅི། ནཱ་ལས་ཕར་འཕྲོ་མཐུད་འབད་འོང་ག་ཟེར། ལགས་སོ། ཨ་ནཱ་ལུ་ད་ཁ་སྐོང་ཅིག་ཐུང་ཀུ་ཅིག་ཞུ་བ་ཅིན་ལགས། ད་ང་བཅས་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ད་ང་བཅས་ན་གཞོན་འདི་ཚུ་གིས་སྦེ་ཨིན་ཅི་མིན་ཅི་གཡོག་བཀོལ་དགོ་པས་སྤྱོད་དགོ་པས་ཨ་ནི་སྦེ་ཅིག་ད་ཟེར་མ་ད་ཟེར་ཞུ་ནི་སྦེ་ཨིན་ལགས། དེ་འདི་ད་ང་བཅས་ཀྱི་ད་ཕམ་གྱིས་སྦེ་ད་ན་གཞོན་ལུ་ཕན་ཐོགས་པའི་གི་ད་རིམ་ལུགས་ཅིག་མས་པ་ལགས། ཤེས་ཡོན་སྦྱང་ཚུགས་པའི་གི་རིམ་ལུགས་ཅིག་མས། ཨ་ནི་འབདཝ་ད་ལུ་ང་བཅས་ཕམ་འདི་ཚུ་གིས་ར་ཨེ་ཌུ་ཀེར་ཟེར་མི་གི་རིམ་ལུགས་འདི་ངེ་གི་ཨ་ལུ་ལུ་ཕན་ཐོགས་ནི་མས་ཟེར་མི་གི་ངེའི་ཨ་ལུ་འདི་ལུ་ད་མ་དགོ་མི་གི་ནང་དོན་ཡུ་ཊུབ་ནང་ལས་ལྟ་བཅུག་ནི་མེན་པར་གེམ་འདི་རྩེ་བཅུག་ནི་མེན་པར་ཨ་ནི་ཨེ་ཌུ་ཀེར་གྱི་ནང་ལུ་ཡོད་པའི་གི་ནང་དོན་འདི་ངེའི་ཨ་ལུ་ལུ་ཕན་ཐོགས་ནི་མས། སློབ་དཔོན་ཚུ་གི་ཁ་ཐུག་ལས་འབད་རུང་དབྱེ་ཞིབ་ཅིག་ལེགས་ཤོམ་སྦེ་མཛད་པས་ལགས། ཞིབ་འཚོལ་ཅིག་ལེགས་ཤོམ་སྦེ་མཛད་པས། ཨིན་མས་ག་མེན་མས་ག་ང་བཅས་ཀྱིས་ནཱ་ལས་ཞུ་མི་འདི་ཏེ་ཕན་ཐོགས་ནི་འདུག་ཟེར་བ་ཅིན་ད་ང་བཅས་ཕམ་དང་སློབ་དཔོན་ཚུ་གི་ཁ་ཐུག་ལས་འབད་ད་ཨ་ནི་སྦེ་བཀའ་སློབ་ཅིག་གནང་། ད་ཨ་ལུ་ཚུ་ལུ་ང་བཅས་ཀྱི་ཨིང་སྐད་ནང་ལུ་འབད་བ་ཅིན་གའིཌ་ནང་མས་ལགས། ད་ཨ་ནི་ཅིག་འབད་དགོཔ་འདི་ང་འབད་བ་ཅིན་ཁག་ཆེཝ་འདུག་ཟེར། ཏེ་ཐད་ཀྱི་ནས་ཀྱི་སྦེ་ང་བཅས་ན་གཞོན་ཨ་ལུ་ཆུང་ཀུ་ཚུ་ལུ་སྦེ་ད་ཨེ་ཌུ་ཀེར་འདི་ཁོང་གིས་ལག་ལེན་འཐབ་དགོ་པས། ཨ་ནི་འགན་ཁུར་འདི་ཁོང་ལུ་སྤྲོད་ད་པ་ཅིན་ང་འབད་བ་ཅིན་ཨ་ཙི་ཙི་ལཱ་འདི་ལེགས་མི་འབྱུང་ཟེར་མནོཝ་མས་ལགས། ཏེ་ནཱ་གི་ད་ལན་འདི་ད་དྲི་བ་གི་ལན་འདི་འཕྲོ་མཐུད་དེ་གི་སྦེ་རྐྱབ་སྟེ་གི་འབད་བ་ཅིན་ལགས། ད་ང་བཅས་ཀྱི་ཨེ་ཌུ་ཀེར་ད་ཨའི་བེསི་ལས་སྡེ་གི་ཨེ་ཌུ་ཀེར་གྱི་རིམ་ལུགས་ནང་ལུ་ད་ང་བཅས་ལཱ་འབད་ནི་འདི་ད་ད་ཅི་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ་ལོ་དྲུག་གི་ཧེ་མ་ལས་ར་ང་བཅས་མནོ་བསམ་བཏང་ཡི་ཟེར། ཏེ་ལོ་གསུམ་གྱི་ཧེ་མ་འདི་ང་བཅས་ཀྱིས་འདི་གི་ནང་ལུ་ཐད་ཀྱི་ནས་ཀྱི་སྦེ་ང་བཅས་ཀྱིས་ད་འཕྲུལ་རིག་གི་ཐད་ལས་འབད་རུང་ད་ཏེ་ང་བཅས་ཀྱིས་ནང་དོན་གྱི་ཐད་ལས་འབད་རུང་ང་བཅས་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ། ད་སླབ་དགོ་མི་གི་དོན་དག་འདི་ང་བཅས་གཞུང་གི་ཁ་ཐུག་ལས་འབད་རུང་ད་ང་བཅས་མི་སེར་གྱི་ཁ་ཐུག་ལས་འབད་རུང་ད་ང་བཅས་ལུ་རྒྱབ་སྐྱོར་ཐོབ་ག་མི་ཐོབ་ག་ད་མི་སེར་གྱི་ཁ་ཐུག་ལས་ག་དེ་སྦེ་ངོས་ལེན་ཅིག་མཛད་འོང་ག་དེ་ང་གིས་ཞུ་མི་ཤེས། དེ་འབདཝ་ད་ལུ་ང་བཅས་ཀྱིས་ཕར་ལུ་ནང་དོན་བཟོ་སྟེ་ཡོད་མི་འདི་ད་འཕྲུལ་གྱི་ཐད་ལས་འབད་རུང་ད་རིམ་ལུགས་ཀྱི་ཐད་ལས་འབད་རུང་གནམ་མེད་ས་མེད་ལེགས་ཤོམ་ཡོད། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ཏེ་བློ་ཕོག་ཡུལ་ཕོག་སྦེ་འབད་མི་འདི་གཞན་དག་ཏོག་ཏོ་སྦེ་ང་བཅས་ཀྱིས་ད་ཞབས་ཏོག་འདི་ཕུལ་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ། ད་རིས་ལས་རིམ་གྱི་མཇུག་བཀྲ་ཤིས་ཕབ་ནི་འདི་ནཱ་སློབ་དཔོན་ཀུན་ལེགས་ལུ་ཕུལ་དགོ་ནི་མས་ཟེར། ད་སློབ་དཔོན་ཁྱོད་ར་སློབ་དཔོན་ཉམས་མྱོང་ཅན་ཅིག་ཨིན་པའི་གི་ཁར་ལུ་ཨ་རྟག་ར་ན་གཞོན་དང་འབྲེལ་བ་འཐབ་སྡོད་ནི་དེ་གིས་ན་གཞོན་ཚུ་གིས་ཨ་ནི་བཟུམ་མའི་གི་རིམ་ལུགས་འཕྲུལ་རིག་གི་ཐོག་ལས་འགྱུར་བ་འོང་མི་ལུ་སྤྲོ་བ་བསྐྱེད་དགོཔ་བཟུམ་སྦེ་གཟིགསཔ་མས་ག། ཡང་ཅིན་འདི་ཚུ་ཉེན་ཁ་ཅན་ཅིག་སྦེ་གཟིགསཔ་མས་ག། གོ་སྐབས་ཅིག་སྦེ་གཟིགསཔ་མས་ག། བཅུད་བསྡུ་སྟེ་གི་སྦེ་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ། ད་སྤྲོ་བ་བསྐྱེད་དགོ་ཟེར་འདི་འགྱོ་མི་བཏུབ་པས་ལགས། ལགས་སོ། ད་གཙོ་བོ་ར་ད་བཟོ་མི་གིས་སྤྲོ་བ་བསྐྱེད་ཚུགསཔ་སྦེ་བཟོ་ནི་འདི་ཨ་ནི་ཁག་ཆེ་བས་ལགས། ཏེ་ཨ་ནི་འདི་ད་ལྟོ་ང་ར་གིས་བལྟཝ་ད་འདི་ཏེ་སྤྲོ་བ་བསྐྱེད་ཚུགསཔ་སྦེ་ར་ཡོདཔ་བཟུམ་སྦེ་ར་དེ་སྦེ་ཚོར་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་གི་དུས་ཚོད་ལུ་ང་བཅས་ད་སློབ་གྲྭ་ནང་ཟེར་ནི་མེད། ད་ཨ་ནི་བཟུམ་མའི་གི་ཏེ་རིམ་ལུགས་དང་དེ་ཚུ་འདི་ཕར་སྦེ་ར་བཞག། ང་བཅས་ར་སློབ་གྲྭ་ནང་འབད་དེ་འབད་ཟེར་ཅི་རུང་ཨ་ལུ་ལུ་དཔེ་ཆ་བང་ཆེན་བཙོང་སྟེ་སྟོན་ནི་ར་མེད་པ་ལགས། ལགས་སོ། ཏེ་ཨ་ནི་འབད་ནི་འདི་གིས་ད་ན་གཞོན་ཚུ་གིས་སྤྲོ་བ་བསྐྱེད་དགོཔ་སྦེ་བཟོ་ནི་མེན། མ་གཞི་ནཱ་བསྐྱེད་ཚུགསཔ་སྦེ་བཟོ་ནི་འདི་ལགས་སོ། གནམ་མེད་ས་མེད་ཁག་ཆེ་ཟེར་ང་གིས་འདི་ཨ་ནི་སྦེ་མནོཝ་མས། ལགས་སོ། ནཱ་བཟོ་མི་ཁ་ཐུག་ལས་ར་འཕྲུལ་རིག་གི་ཁ་ཐུག་ལས་ང་བཅས་མི་ཞུ་ལགས། ནང་དོན་རྫོང་ཁ་གི་ཐད་ཁར་ལྷོདཔ་ད་ལུ་དེ་ནང་ཡོངས་སུ་རྫོགསཔ་སྦེ་བཅུད་ཡོདཔ་སྦེ་སྒྲ་དག་སྤུས་དག་སྦེ་ཡོད་པ་ཅིན་སྤྲོ་བ་བསྐྱེད་གནང་ཟེར་བའི་གི་བཅུད་འདི་འདི་ཨིན་པས་སྨོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གསུམ་གྱིས་ད་རིས་ནཱ་བྱོན་མ་བཏུབ་བཏུབ་སྦེ་གསུངས་གནང་། གནམ་མེད་ས་མེད་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རིས་བེང་ཀོག་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་ཁྱད་དུ་འཕགས་པའི་དབུ་ཁྲིདཔ་ཟེར་བའི་དོན་ཚན་གུ་གསུང་བཤད་གནང་ནུག། རྒྱལ་ཡོངས་ཚོགས་འདུ་གིས་ཁ་ཙ་གསོ་བའི་དྲུང་འཚོ་ཚུ་བདག་སྐྱོང་དང་འབྲེལ་བའི་ལཱ་འབད་མ་དགོ་པའི་གྲོས་འདེབས་ཕུལ་མི་འདི་ཆ་འཇོག་གནང་ཡོདཔ་ཨིན། རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གིས་ཏེ་ལོ་ལྔ་འཆར་གཞི་13པའི་ནང་ལུ་ཏེ་ཡིག་ཆ་ནང་ལས་འགུལ་སྦོམ་ཚུ་གི་ཁ་གསལ་དང་གནད་དོན་ཚུ་གསལ་ཏོག་ཏོ་སྦེ་མིན་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རིས་བེང་ཀོག་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་ཨེན་ལའི་ཊེན་ལི་ཌར་ཤིབ་ཟེར་མི་ཁྱད་དུ་འཕགས་པའི་དབུ་ཁྲིདཔ་ཟེར་བའི་དོན་ཚན་གུ་གསུང་བཤད་གནང་ནུག། དེ་ཁར་བློན་ཆེན་གྱིས་ཤེས་ཡོན་ཕྱོགས་བསྒྱུར་དང་ཞིབ་འཚོལ་གསར་གཏོད་དང་ཏེ་ལམ་སྲོལ་ལེགས་བསྒྱུར་དེ་བཟུམ་སྦེ་ཏེ་རྒྱལ་སྤྱིའི་མཉམ་འབྲེལ་དང་མི་སྡེ་འབྲེལ་གཏོགས་ཏེ་དེ་ལས་ཡུན་བརྟན་དཔལ་འབྱོར་ཡར་དྲག་གཏང་ནི་གི་ཏེ་དམིགས་དོན་གཙོ་བོ་ར་ཁྱད་དུ་འཕགས་པའི་དབུ་ཁྲིདཔ་བཟངམ་སྟོན་ནི་གི་དོན་ལས་ཨིན་ཟེར་གསུངས་ནུག། བློན་ཆེན་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ཕེབས་པའི་སྐབས་གཙུག་ལག་སློབ་སྡེའི་ཁྲི་འཛིན་མཁས་དབང་སུ་ར་ཀའི་རཱཏ་ས་ཐི་ར་ཐ་གིས་ཕེབས་བསུ་ཞུ་ནུག། ཏེ་བློན་ཆེན་གྱིས་གཙུག་ལག་སློབ་སྡེ་ནང་གཟིགས་སྐོར་གནང་ཡོད་པའི་མཚན་རྟགས་བཀལ་ཚར་བའི་ཤུལ་གཙུག་ལག་སློབ་སྡེའི་ཁྲི་འཛིན་དང་གཙོ་འཛིན་དེ་ལས་གཞན་མི་འགོ་དཔོན་ཚུ་དང་གཅིག་ཁར་གསུང་གྲོས་མཛད་གནང་ཡི། དེ་ལས་བློན་ཆེན་གྱིས་གསུང་བཤད་གནང་བའི་སྐབས་དབུ་ཁྲིདཔ་ཚུ་གི་ཁྱད་ཆོས་བྱང་ཆུབ་སེམས་དཔའ་དང་ཆ་འདྲཝ་སྦེ་དགོ་པའི་སྐོར་ལས་གསུངས་ཡོདཔ་ཨིན། We have many, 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 many bodhisattvas, and we draw inspiration from them. But there is a group of bodhisattvas, a trinity of bodhisattvas. ང་བཅས་ལུ་སྐྱབས་གནས་ཀྱི་དཀོན་མཆོག་ལེ་ཤ་ཡོདཔ་ད་ང་བཅས་ལུ་སེམས་ཤུགས་འདི་ཁོང་ལས་ཐོབ་ཨིན། ཏེ་བྱང་ཆུབ་སེམས་དཔའ་ལེ་ཤ་ཡོད་ས་ལས་ང་གིས་འབད་བ་ཅིན་དབུ་ཁྲིདཔ་གི་ས་གོ་ནང་བྱང་ཆུབ་སེམས་དཔའ་འདི་རིགས་གསུམ་མགོན་པོ་འདི་དམིགས་བསལ་བཟུམ་ཅིག་སྦེ་བརྩི་དོ། དེ་ཚུ་ཡང་དང་པ་ར་ཤེས་རབ་ཀྱི་ལྷ་འཇམ་པའི་དབྱངས་དང་གཉིས་པ་སྙིང་སྟོབས་ཀྱི་ལྷ་ཕྱག་ན་རྡོ་རྗེ། དེ་ལས་གསུམ་པ་བྱམས་དང་སྙིང་རྗེ་གི་ལྷ་སྤྱན་རས་གཟིགས་ཚུ་ཨིན། Chenrezig is the bodhisattva of compassion, wisdom, courage, and compassion. ད་རུང་བློན་ཆེན་གྱིས་དབུ་ཁྲིདཔ་ཚུ་གིས་ད་ལྟོ་གི་གནས་སྟངས་ཀྱི་སྐོར་ལས་ཧ་གོ་དགོ་པའི་ཁར་ཤུལ་མའི་ཐུགས་བཞེད་གནང་སྟེ་དེ་དང་བསྟུན་མི་སེར་ཚུ་ལུ་ལམ་སྟོན་གནང་དགོ་ཟེར་ཨིན་མས། དེ་ལས་གསུང་བཤད་མཇུག་བསྡུ་རནམ་ད་བློན་ཆེན་གྱིས་གཙུག་ལག་སློབ་སྡེ་ནང་ལས་ཁྱད་དུ་འཕགས་པའི་དབུ་ཁྲིདཔ་བཟངམ་ཚུ་སྟོན་དགོ་པའི་བཀའ་སློབ་གནང་ཡི། As you continue to nurture innovation and research, to partner with communities, to enhance global partnerships, to develop sustainable གཙུག་ལག་སློབ་སྡེ་ནང་ལུ་གསར་གཏོད་དང་ཞིབ་འཚོལ་མི་སྡེ་དང་རྒྱལ་སྤྱིའི་མཐུན་ལམ་དང་ཡུན་བརྟན་གོང་འཕེལ་དེ་ལས་ལམ་སྲོལ་ཉམས་སྲུང་འབད་མི་དང་གཅིག་ཁར་ཁྱད་དུ་འཕགས་པའི་དབུ་ཁྲིདཔ་བཟངམ་སྟོན་ནི་འདི་ཡང་སེམས་ལས་བརྗེད་ནི་མི་འོང། Produce enlightened leaders, leaders who are fearless, leaders who are wise, leaders who are compassionate, and be enlightened leaders. གསུང་བཤད་མཇུག་བསྡུ་བའི་ཤུལ་བློན་ཆེན་གྱིས་ཁོ་ར་ཐའི་ལེནཌ་ལུ་བྱོན་དགོ་པའི་གནད་དོན་ཚུ་བརྩིས་ཏེ་གཞན་མི་གནད་དོན་ཚུ་གུ་དྲི་བའི་ལན་ཡང་ཕུལ་ནུག། ཏེ་གཙུག་ལག་སློབ་སྡེ་གིས་བློན་ཆེན་ལུ་གསོལ་རས་ཡང་ཕུལ་ཡོདཔ་ཨིན། གཙུག་ལག་སློབ་སྡེ་ནང་བཞུགས་པའི་རིང་བློན་ཆེན་གྱིས་ཅུ་ལ་ལོང་ཀོན་གཙུག་ལག་སློབ་སྡེ་དང་གཞན་མི་གཙུག་ལག་སློབ་སྡེ་ཚུ་ནང་ལུ་དཔེ་ཆ་ལྷབ་མི་འབྲུག་པའི་སློབ་ཕྲུག་ཚུ་དང་གཅིག་ཁར་གསུང་གྲོས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་གྱི་རྒྱལ་ས་བེང་ཀོག་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། དེ་ལས་བློན་ཆེན་གྱིས་བེང་ཀོག་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་གསུང་བཤད་གནང་ཚར་ཞིནམ་ལས་ཏེ་ཐའི་གཞུང་གི་ཆེ་མཐོའི་འགོ་དཔོན་དག་པ་ཅིག་དང་གཅིག་ཁར་ལུ་ཕྱད་ཡོདཔ་ཨིན་པས། དེ་ཁར་ཁོང་ཆ་ཁྱབ་ཀྱིས་རྒྱལ་ཁབ་གཉིས་ཀྱི་བར་ན་ལྟ་བཤལ་ཡར་དྲག་གཏང་ནི་དང་ཚོང་འབྲེལ་དང་མ་རྩ་གཞི་བཙུགས་ཡར་སེང་འབད་ནི་ཏེ་དེ་ལས་བཀག་ཆ་མེད་པའི་ཚོང་འབྲེལ་གུ་ལུ་གསུང་གྲོས་ག་དེ་མགྱོགས་མགྱོགས་གནང་དགོ་པའི་སྐོར་ལས་གསུང་གྲོས་གནང་ནུག། ད་ཅི་ཉིནམ་ཐའི་གི་ལྟ་བཤལ་དང་རྩེད་རིགས་བློན་པོ་སམ་སག་པོང་པ་ནིག་གིས་བློན་ཆེན་དང་མཇལ་འཕྲད་གནང་ནུག། དེ་སྒང་རྒྱལ་ཁབ་གཉིས་ཆ་ར་ལུ་ཕན་ཐོགས་པའི་ལྟ་བཤལ་ཡར་དྲག་གཏང་ནི་དང་རྩེད་རིགས་ཡར་དྲག་གཏང་ནི་ནང་མཉམ་འབྲེལ་འབད་ནི་གུ་ལུ་ཡང་འོས་འབབ་ཀྱི་ཐབས་ལམ་ཚུ་བལྟ་ནི་སྦེ་གསུང་གྲོས་གནང་ནུག། དེ་དང་གཅིག་ཁར་ཐའི་བློན་ཆེན་གྱི་གྲོས་དཔོན་དང་ཐའི་ཚོང་འབྲེལ་གྱི་འཐུས་མི་ཌོག་ཊར་ནའི་ལི་ནི་ཐ་ཝེ་སིན་གྱིས་ཡང་བློན་ཆེན་དང་མཇལ་འཕྲད་ཞུ་ཡོདཔ་ཨིན། དེ་གི་སྐབས་ལུ་ཁོང་ཆ་ཁྱབ་ཀྱིས་འབྲུག་དང་ཐའི་རྒྱལ་ཁབ་གཉིས་ཀྱི་བར་ན་བཀག་ཆ་མེད་པའི་ཚོང་འབྲེལ་གན་རྒྱ་གུ་གསུང་གྲོས་མགྱོགས་སུ་ཅིག་སྦེ་གནང་དགོ་པའི་གསུང་གྲོས་གནང་ནུག། ད་རུང་འབྲུག་ལུ་ཐའི་གི་ལྟ་བཤལཔ་ཡར་སེང་གི་ཐད་ཁར་ཡང་གསུང་གྲོས་གནང་ཡོདཔ་ཨིན་མས། ཏེ་གསུང་གྲོས་ཀྱི་སྐབས་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་གདུང་རྒྱལ་དང་ནང་སྲིད་བློན་པོ་ཚེ་རིང་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། དེ་ལས་ཕྱི་རུ་ཁམས་ཅིག་ཁར་བློན་ཆེན་གྱིས་ཐའི་གི་ལྟ་བཤལཔ་ལས་སྡེ་ཚུ་དང་གཅིག་ཁར་ཕྱད་ཡོདཔ་ཨིན། དེ་དང་གཅིག་ཁར་ཐའི་ཚོང་དང་བཟོ་གྲྭའི་ཁྲི་འཛིན་དང་གཙོ་འཛིན་ དེ་བཟུམ་སྦེ་མ་རྩ་གཞི་བཙུགས་འབད་མི་དང་ཚོང་པའི་འཐུས་མི་ཚུ་གི་ཚོགས་ཐེངས་ཀྱི་ལས་རིམ་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་གྱི་རྒྱལ་ས་བེང་ཀོག་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་རྫོང་ཁག་ཁྲིམས་སྡིངས་ཀྱིས་མོང་སྒར་ལས་སྐྱེས་ལོ་38ལང་མི་སངས་རྒྱས་དབང་ཕྱུག་དེ་ཡོངས་ལ་དགོན་པ་ལས་སྐུའི་གཟུངས་བཏོན་འབག་མི་དང་པདྨ་དགའ་ཚལ་ལུ་མཆོད་རྟེན་གཉིས་སློང་ཡོད་མི་ལུ་ཚེ་བཙོན་གྱི་བཙོན་ཁྲིམས་བཀལ་ཡོདཔ་ཨིན་པས། ཏེ་རྩོད་གཞི་དེ་གི་འཁྲུན་ཆོད་དེ་ཧེ་མའི་བདུན་ཕྲག་ནང་ལུ་གནང་ནུག། ཉེས་ཅན་ཕོ་སྐྱེས་དེ་དང་ཞག་སྤྱི་ཟླ་4པའི་ནང་ལུ་ཡོངས་ལ་དགོན་པ་ལུ་ཐང་སྟོང་རྒྱལ་པོའི་ཏེ་མཆོད་རྟེན་ཅིག་སློང་བའི་ཤུལ་ལུ་བཟུང་ནུག། ཏེ་དེ་ལས་ཡོངས་ལ་དགོན་པ་ལུ་མཆོད་རྟེན་སློང་བའི་གི་སྐོར་ལས་ཞིབ་དཔྱད་འབད་བའི་སྐབས་ཕོ་སྐྱེས་དེ་གིས་དུས་ཅི་སྤྱི་ཟླ་དང་པ་དང་གསུམ་པའི་ནང་ལུ་འུང་ག་མི་ནང་དང་སྒོམ་ཚང་གི་ཏེ་མཆོད་རྟེན་དེ་སློང་ཡོདཔ་སྦེ་བཏགས་སོ་ནུག། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་སྐུ་གསུང་ཐུགས་རྟེན་དང་ཏེ་ནང་གཟུངས་ཀྱི་གནོད་འགེལ་དེ་ཉེས་ཁྲིམས་ཚེ་བཙོན་ཕོགཔ་སྦེ་བཀོད་དེ་ཡོདཔ་ཨིན། ཁ་ཙ་རྒྱལ་ཡོངས་ཚོགས་འདུ་གིས་གསོ་བའི་དྲུང་འཚོ་ཚུ་བདག་སྐྱོང་དང་འབྲེལ་བའི་གི་ལཱ་འབད་མ་དགོ་པའི་གི་ཏེ་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡོདཔ་ཨིན། ཏེ་གྲོས་འདེབས་དེ་ཚོགས་ཁང་ནང་ལུ་གསོ་བའི་ཞབས་ཏོག་ཡར་དྲག་གི་ཏེ་གྲོས་འདོན་ཕུལ་བའི་གི་སྐབས་ལུ་གཞུང་སྐྱོང་ལས་དོན་ཚོགས་ཆུང་གི་འཐུས་མི་ཡང་ཨིན་མི་བོང་སྒོ་སྐྱབས་ཆ་གི་འཐུས་མི་སྤེན་པ་གིས་ཞུ་ཡོདཔ་ཨིན། ཏེ་ཁོ་གིས་ཞུ་མི་ནང་དྲུང་འཚོ་ཚུ་ལུ་བདག་སྐྱོང་གི་ཏེ་འགན་ཁུར་བཀལ་དོ་ཡོདཔ་ལས་དེ་གིས་ནདཔ་ཚུ་ལུ་ཏེ་ཞབས་ཏོག་བྱིན་ནི་ལུ་ཡང་ཏེ་ཐོ་ཕོག་སྟེ་འདུག་ཟེར་ཨིན་པས། ཏེ་ཚོགས་ཁང་ནང་ལུ་འཐུས་མི་39བཞུགས་ཡོད་མི་གི་གྲས་ལས་33གྱིས་གྲོས་འདེབས་དེ་ལུ་རྒྱབ་སྐྱོར་ཕུལ་ནུག། གཞུང་སྐྱོང་ལེགས་ལྡན་ཚོགས་ཆུང་གིས་གསོ་བའི་ཁྱད་ཆོས་དང་དེ་གི་ནང་ལས་དྲུང་འཚོ་ཚུ་བདག་སྐྱོང་དང་འབྲེལ་བའི་ལཱ་དཔེར་ན་ཞལ་འཛོམས་དང་ལྟ་རྟོག་དེ་ལས་ལྟ་སྐོར་ལ་སོགས་པ་ཚུ་འབད་དགོཔ་ལས་ཐང་ཆད་དེ་འདུག་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་བདག་སྐྱོང་དང་འབྲེལ་བའི་ལཱ་དེ་ཚུ་འགོ་དཔོན་གཞན་དཔེར་ན་རྫོང་ཁག་གསོ་བའི་འགོ་དཔོན་ཚུ་ལུ་སྤྲོད་དགོཔ་སྦེ་གྲོས་འདེབས་ཕུལ་ནུག། དེའི་ཕྱོགས་འདི་ཚུ་ལུ་ང་བཅས་ཀྱིས་ཡོན་ཏན་མེད་ཟེར་གནམ་མེད་ས་མེད་མནོ་བསམ་བཏང་ནི་མི་འོང་ལགས། ཨན་ཌར་མའིན་ཟེར། ག་ཅི་སྦེ་ཟེར་ནང་འགྲོ་བའི་སྐབས་སུ་ལུ་གནམ་ལོ་70 80འབདཝ་ད་ལུ་HA དང་BHW ཚུ་གིས་གསོ་བའི་གི་ཞབས་ཏོག་ཕུལ་མི་ག་ར་ཁོང་གི་ཉམས་མྱོང་ཡོད། ཏེ་ཨ་ནི་གི་ཉམས་མྱོང་ཡོད་པ་ལས་བརྟེན་ཏེ་གིས་སྦེ་ཁོང་གིས་ལཱ་འབད་མ་ཚུགསཔ་མེད་ཟེར་ཞུ་ནི་སྦེ། དཔེ་ཆ་མ་ལྟ་བའི་སྒང་ལས་དྲུང་འཚོ་གིས་སྦྱོང་བརྡར་འབད་བའི་སྒང་ལས་ཏེ་བདག་སྐྱོང་གི་སྦྱོང་བརྡར་སྦྱོངམ་མེན་པས་ཟེར་ཞུ་ནི་སྦེ་ཨིན་ལགས། ང་དྲུང་འཚོ་འབད་ནི་ཨིན་ཟེར་ཏེ། ཏེ་མི་སྟོབས་ཀྱི་དཀའ་ངལ་མ་ལང་མི་གི་འདི་ད་ལྟོ་བདག་སྐྱོང་གི་མེན་པས་ཟེར། དྲུང་འཚོ་གི་དཀའ་ངལ་ཨིན་མས་ཟེར་ཏེ། ཏེ་ད་ལྟོ་དྲུང་འཚོ་གི་CMO ཚུ་བདག་སྐྱོང་གི་འགན་ཁུར་སྤྲོདཔ་ད་ལུ་འདི་ཚུ་ཨ་ཙི་མ་ཧ་ག་ཟེར་ཞུ་ནི་སྦེ་ཨིན་ལགས། འཕྲལ་ཁམས་ཀྱི་གསོ་བའི་ཞིབ་འཇུག་ནང་ཞབས་ཏོག་སྤྲོད་ལེན་གྱི་བརྡ་དོན་འོག་ལུ་གསོ་བའི་ཞབས་བརྟན་བྱིན་མི་བརྒྱ་ཆ་19བདག་སྐྱོང་གི་ལཱ་དང་གསོ་བའི་ལཱ་གི་བར་ན་ལཱ་ཚུ་འདྲ་མཉམ་འབད་ནི་གི་ཐད་ལུ་བསམ་མ་རྫོགས་པར་འདུག་ཟེར་བཀོད་ནུག། དེ་ལས་དྲུང་འཚོ་བརྒྱ་ཆ་30ལྷགཔ་ཅིག་བསམ་མ་རྫོགས་པས་ཟེར་ཨིན་མས། ད་ཁོང་གིས་ཀི་ལི་ནི་ཀལ་སར་བི་སེས་ཟེར་སྨན་བཅོས་ནདཔ་ཚུ་ལུ་སྨན་བཅོས་འབད་དགོཔ་གི་ལཱ་འདི་བརྒྱ་ཆ་ལས་འབད་བ་ཅིན་30ཨིན་མས། བདག་སྐྱོང་གི་དོན་ལས་འབད་བ་ཅིན་བརྒྱ་ཆ་70འབད་དགོ་པས། ཏེ་ད་རེས་ཀྱི་ལམ་ལུགས་དང་སྒྲིག་གཞི་ནང་ལུ་དེ་སྦེ་བཀོད་དེ་གི་སྦེ་འདུག་ཟེར། ད་ཨ་ནི་སྦེ་འབདཝ་ད་ད་ཌོག་ཊར་ལངམ་སྦེ་ཡོད་ས་ལུ་འདི་འདི་གནམ་མེད་ས་མེད་ཉེན་ཁ་མིན་ནུག། ཐོ་མི་ཕོག་པས་ཟེར་རུང་ད་ང་ར་གི་ཆ་རོགས་མཉམ་རོགས་ཌོག་ཊར་ཚུ་གིས་དེ་སྦེ་བཤད་དེས་ཟེར་ཞུ་ནི། དེ་འབདཝ་ད་མང་ཤོས་ཅིག་ནང་ལས་ཕར་ཚུར་ད་འདི་ལཱ་ཐེབས་ར་ཨིན་མས་ཟེར། འཐུས་མི་གཞན་ཚུ་གིས་དྲུང་འཚོ་གི་ལཱ་འགན་འདི་བདག་སྐྱོང་གི་ལཱ་ཚུ་དང་མི་འདྲ་ཟེར་ཞུ་ཡི། དེ་ལུ་གསོ་བའི་བློན་པོ་གིས་ད་རེས་བདག་སྐྱོང་གི་ལཱ་ཚུ་དྲུང་འཚོ་ཚུ་གིས་འབད་མི་འདི་ཡང་གསོ་བའི་ཞབས་ཏོག་གི་ལམ་ལུགས་ཚུ་ཁོང་ཆ་ཁྱབ་ཀྱིས་ལེགས་ཤོམ་སྦེ་ཧ་གོ་ནི་དེ་གིས་ཨིན་ཟེར་ཞུ་ཡི། འཛམ་གླིང་ནང་ལུ་ད་ལྟོ་བལྟཝ་ད་ལུ་ཏེ་རུང་ད་ལྟོ་ང་བཅས་གསོ་བའི་ཞབས་ཏོག་ལེགས་ཤོམ་ཡོད་མི་འདི་ཚུ་ཏེ་དེ་གི་འཛིན་སྐྱོང་འབད་མི་འདི་ཏེ་ཁོ་ར་གསོ་བ་གི་ཤེས་མི་འདི་ཚུ་བཀལཝ་ནང་ལུ་ལེགས་ཤོམ་འདུག་ཟེར་ཞིབ་འཚོལ་ཅིག་ཨ་ནི་སྦེ་བྱུང་ནུག་ཟེར་ཞུ་ནི། ཡོངས་བསྡོམས་ཀྱི་མི་450ད་ལྟོ་ཡོད་མི་ནང་ལས་མི་22ཀྱིས་རྐྱངམ་ཅིག་དེ་ནང་ལུ་ཕྱག་ལཱ་མཛད་དོ་ཟེར། ད་རུང་ཚོགས་ཆུང་གི་ཧོངས་ལས་སྨན་ཚུ་ལངམ་སྦེ་དུས་ཚོད་ཁར་བཀྲམ་དགོཔ་དང་མི་སྟོབས་གོང་འཕེལ་ཚུ་ཡར་དྲག་གཏང་དགོཔ། དེ་ལས་གྲོང་གསེབ་གསོ་བའི་ཞབས་ཏོག་དང་གློ་བུར་སྨན་བཅོས་འཛིན་སྐྱོང་གི་དོན་ལས་མ་དངུལ་ལུགས་སྲོལ་སྦེ་བགོ་བཀྲམ་འབད་དགོ་པའི་གྲོས་འདེབས་ཕུལ་ནུག། ཏེ་འཐུས་མི་གཞན་མི་ཚུ་གིས་སྨན་ཁང་ཆ་མཉམ་ནང་འཕྲུལ་རིག་གི་ཞབས་ཏོག་སི་ཊི་སི་ཀེན་དང་གློ་བུར་གྱི་སྨན་བཅོས་མཐུན་རྐྱེན་དེ་ལས་རྒྱལ་ཡོངས་གསོ་རིག་ཞབས་ཏོག་འདི་ལུགས་བདེ་གསོ་བའི་ལྷན་ཁག་གི་འོག་ལུ་བཙུགས་དགོ་པའི་གྲོས་འདེབས་ཡང་ཕུལ་ཡི། གྲོས་འདེབས་འདི་ཚུ་བསྐྱར་ཞིབ་གནང་ཞིནམ་ལས་ལག་ལེན་གྱི་དོན་ལས་གསོ་བའི་ལྷན་ཁག་ལུ་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུའི་ཁྲིམས་དོན་ཚོགས་ཆུང་གིས་ད་རེས་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་2024ཅན་མའི་ལྷག་ཐེངས་གསུམ་པའི་གི་གྲོས་འདོན་ཕུལ་ཡོདཔ་ཨིན། ཏེ་དཔྱད་ཡིག་འདི་གིས་རྒྱལ་ཁབ་ནང་དམངས་གཙོའི་རིང་ལུགས་དར་ཁྱབ་དང་ཞི་འཇམ་ལེགས་ཤོམ་སྦེ་འཚོལ་དོ་ཡོད་མི་དང་བསྟུན་ཏེ་ཏེ་ཁྲིམས་ཀྱི་རིང་ལུགས་ཚུ་ཡང་དུས་དང་དུས་སུ་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་བསྒྱུར་བཅོས་དང་འཕྲི་སྣོན་འབད་དགོཔ་ཁག་ཆེཝ་མ་ཚད་ཏེ་རྒྱལ་ཡོངས་ཚོགས་འདུའི་བྱ་སྒོའི་ལམ་ལུགས་ཚུ་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་དང་ཏེ་ཚོགས་ཁང་གི་དགག་བཤེར་དང་ཚད་མཉམ་གྱི་ལམ་ལུགས་ཀྱི་བྱ་སྒོའི་གནས་རིམ་ཚུ་རྩ་བརྟན་དང་སྒྲིང་སྒྲིང་དྭངས་གསལ་དང་དུས་མཐུན་བཟོ་ནི་གི་རྩིས་རྐྱབ་ཡོདཔ་ཨིན་མས། ཏེ་ཚོགས་ཆུང་གི་ཧོངས་ལས་གྲོས་འདེབས་ཁག་29དང་དོན་ཚན་གསརཔ་15་ཏེ་དེ་ལས་ འཕྲི་སྣོན་ཁག་11དང་དོན་ཚན་གཉིས་དེ་ཕྱིར་འཐེན་འབད་དགོ་པའི་གྲོས་འདེབས་ཕུལ་ནུག། ཏེ་དཔྱད་ཡིག་དེ་གུ་ལུ་ནངས་པ་གསུང་གྲོས་འཕྲོ་མཐུད་གནང་ནི་ཨིན་མས། ཁ་ཙ་རྒྱལ་ཡོངས་ཚོགས་སྡེ་དྲུག་ཀའི་མཛད་རིམ་གྱི་ནང་ལུ་གསོ་བའི་བློན་པོ་གིས་ཏེ་ཕྱི་ཁ་ལས་གསོ་བའི་ལཱ་འབད་མི་145་གླ་ཁར་ལེན་ནི་སྦེ་ཡོད་མི་ཚུ་ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བཞག་ནི་ཟེར་ཞུ་ཡི། ད་རུང་གསོ་བའི་བློན་པོ་གིས་ཏེ་དེ་སྦེ་ཕྱི་ཁ་ལས་གསོ་བའི་ལཱ་འབད་མི་བཙུགས་ནི་སྦེ་གྲོས་ཐག་བཅད་མི་དེ་གིས་ཏེ་རྒྱལ་ཁབ་ནང་གསོ་བའི་ལཱ་འབད་མི་ལངམ་སྦེ་མེདཔ་ཚུན་ཚོད་ལུ་གསོ་བའི་ལཱ་འབད་མི་མེད་པའི་དཀའ་ངལ་དེ་སེལ་ཚུགས་ཟེར་ཨིན་མས། གསར་སྤང་གི་འཐུས་མི་པདྨ་བཀྲ་ཤིས་ཀྱིས་གསོ་བའི་བློན་པོ་ལུ་ཕྱི་ལས་ལེན་ནི་སྦེ་ཡོད་མི་གསོ་བའི་ལཱ་འབད་མི་ཚུ་ག་ཏེ་ར་བཙུགས་ནི་ཨིན་ན་ཟེར་དྲི་བ་ཞུ་ཡོདཔ་ཨིན། ད་རུང་འཐུས་མི་གིས་ཁོང་གསོ་བའི་ལཱ་འབད་མི་ཚུ་གྲོང་གསེབ་སྨན་ཁང་ཚུ་ནང་ལུ་བཏང་པ་ཅིན་ཁ་སྐད་ཧ་མ་གོ་བའི་སྟབས་མ་བདེཝ་ཐོན་ནི་གི་ཚ་གྱང་ཡོད་ཟེར་ཨིན་མས། ད་ཨ་ནི་145ལེན་མི་འདི་གིས་ཏེ་ང་བཅས་འཇིགས་མེད་རྡོ་རྗེ་དབང་ཕྱུག་ནང་རྐྱངམ་ཅིག་བཙུགས་ནི་ལགས། ད་ལྟོ་380ཕྱེད་ཕྱེད་ཡོད་མི་འདི་ནང་ལས་བརྒྱ་ཆ་30དེ་ཅིག་ད་ཨ་ནི་ཁོང་གིས་སྦེ་ཞབས་ཏོག་ཞུ་ཚུགས་ནི་མས་ཟེར། ང་བཅས་ཀྱིས་སེམས་ཁར་བཞག་སྟེ་སྦེ་ཏེ་ཨ་ནི་ཁོང་གིས་བློ་སླབ་ནི་དང་ང་བཅས་ར་འབྲེལ་བ་འཐབ་ནི་འབདཝ་ད་ལུ་ཕྱི་ཁར་བཏང་ད་པ་ཅིན་སྟབས་མི་བདེ་ནི་མས་ཟེར་ཏེ་བཙུགས་ས་ག་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཙུགས་ཅི། ཏེ་དེ་ལས་75ད་ཨ་ནི་ཕུལཝ་ད་ལུ་ད་ཨ་ནི་ནང་ལུ་མི་ལང་མས་ཟེར། ད་ལྟོ་མར་ཡོད་མི་ཨམ་སྲུ་དང་ཨ་ལུ་གི་སྨན་ཁང་ཡོད། ད་ཨ་ནི་ཡར་སྤོ་དེ་གུ་ལུ་ཐེབས་སྦེ་75ཨ་ནི་ནང་བཙུགས་དོ་ཟེར་ཞུ་ནི། ད་རུང་གསོ་བའི་བློན་པོ་ལུ་གསོ་བའི་ལས་སྡེ་ནང་ནད་གསོ་དང་གསོ་བའི་ལཱ་འབད་མི་དགོངསམ་ཞུ་མི་གི་གྱངས་ཁ་མར་ཕབ་འབད་ནི་གི་ཐབས་ལམ་ཚུ་གི་སྐོར་ལས་ཡང་དྲི་བ་ཞུ་ནུག། དེ་ལུ་གསོ་བའི་བློན་པོ་གིས་ལྷན་ཁག་ལུ་ནད་གསོ་དང་འབྲེལ་བའི་གནད་དོན་གུ་ཚ་གྱང་ཡོད་པའི་སྐོར་ལས་ཞུ་ཡིག་བཙུགས་མི་ལེ་ཤ་ཐོན་ཡི་ཟེར་ཨིནམ་ད་དེ་གི་སྐོར་ལས་ལྷན་ཁག་གིས་ཧ་གོ་ཡི་ཟེར་ཨིན་མས། ང་བཅས་ར་གནས་ཚུལ་སྤོ་འགྱོ་ནི་གི་ཐད་ཁར་འབད་དེ་འབདཝ་ད་ལུ་དེ་གིས་འདི་གསོ་བ་ནང་རྐྱངམ་ཅིག་མེན། ཏེ་འདི་ག་ཏེ་ལུ་ཡོད་ཟེར་ཞུ་ནི། ང་བཅས་ར་གི་རེ་བ་རིགས་ཅིག་འབད་བ་ཅིན་ད་ལྟོ་ལྷན་ཁག་གཞན་མི་འདི་ཚུ་གིས་སྦེ་ང་བཅས་ཀྱི་སྨན་གཡོགམ་འདི་ག་ཡོད་ས་ཨ་ནཱ་ལུ་བཏང་བཞག་པ་ཅིན་འདི་མི་ཕན་ག་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ཅིག་དཀྲོག་ད་པ་ཅིན་ད་ལྟོ་ཧེ་མ་ལས་མིན་ནུག་ས་དེ་གིས་དོ་རུང་སེམས་ཤི་གནོད་དེ་སྦེ་དགོངསམ་ཞུ་ནི་ཉེན་ཁ་ཡང་སྦོམ་སྦེ་ར་འདུག་ཟེར། རྒྱལ་ཡོངས་གསོ་བའི་ཞབས་ཏོག་གི་སྡེ་ཚན་གྱི་སྲིད་འཛིན་ཏེ་ཁོང་གི་ཁ་ཐུག་ལས་འབད་རུང་ཏེ་ད་ཨ་ནི་གུ་ར་བལྟ་སྟེ་འབད་དོ་ཟེར་ཞུ་ནི་ལགས། ཏེ་ད་རེས་རྒྱལ་ཁབ་ནང་ལུ་གསོ་བའི་མཁས་མཆོག་དང་དྲུང་འཚོ་དེ་ལས་སྨན་གཡོགམ་དང་གཞན་མི་གསོ་བའི་ལཱ་འབད་མི་1500དེ་ཅིག་ལང་མ་ཚུགས་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གིས་ཏེ་ལོ་ལྔ་འཆར་གཞི་13པའི་ཡིག་ཆ་ནང་ལུ་གློག་མེ་དང་སླར་འབྱུང་ནུས་ཤུགས་ཀྱི་ལས་འགུལ་ཚུ་མ་གཏོགས་གཞན་མི་ལས་འགུལ་སྦོམ་ཚུ་གི་ཏེ་ཁ་གསལ་དང་གནད་དོན་ཚུ་གསལ་ཏོག་ཏོ་སྦེ་མིན་འདུག་ཟེར་ཨིན་མས། ཏེ་ཚོགས་ཆུང་གིས་གཞུང་གི་ཧོངས་ལས་དཔལ་འབྱོར་གྱི་ཏེ་ལས་འགུལ་སྦོམ་ཚུ་གི་སྐོར་ལས་ཁ་གསལ་དང་ཐོན་ཁུངས་ཀྱི་བརྡ་དོན་ཚུ་གསལ་ཏོག་ཏོ་སྦེ་གནང་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་དེ་ཡང་ཚོགས་ཆུང་དང་འཁྲིལ་བ་ཅིན་འཆར་གཞི་འདི་དྭངས་གསལ་དང་ཤོག་ཚོང་ཡོདཔ་བཟོ་ནི་དང་ཏེ་འཆར་གཞི་ལག་ལེན་དང་ལྟ་རྟོག་ཚུ་འབད་ཚུགས་ནི་གི་དོན་ལུ་ཨིན་ཟེར་ཨིན་མས། ཏེ་ད་རུང་ཚོགས་ཆུང་གིས་གྲོས་འདེབས་ཁག་བཞི་ཐེབས་ཕུལ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཞུ་མི་ནང་སོ་ནམ་དང་སྒོ་ནོར་ལྟ་བཤལ་དང་ས་གཏེར་དེ་ལས་བཟོ་སྐྲུན་བཟུམ་མའི་ལས་སྡེ་ཚུ་གི་དོན་ལས་ལཱ་དང་ལས་རིམ་ལག་ལེན་འཐབ་ནི་དེ་འཆར་གཞི་ཚུ་གསལ་ཏོག་ཏོ་དང་ཁ་གསལ་སྦེ་མིན་འདུག་ཟེར་ཨིན་མས། ཏེ་ཚོགས་ཆུང་གིས་གཞུང་གི་ཧོངས་ལས་ལོ་ལྔའི་འཆར་གཞི་13པའི་ཁེ་ཕན་དེ་འབྲུག་མི་ཆ་མཉམ་ལུ་ཐོབ་ཚུགས་པའི་ཐབས་ལུ་ས་གནས་གཞུང་ནང་ས་སྟོང་ཡོད་མི་ཚུ་ག་ར་དུས་ཅི་ར་གསོབ་ཚུགསཔ་སྦེ་འབད་གནང་ཟེར་བའི་གྲོས་འདེབས་ཕུལ་ནུག། གཞུང་གིས་ལོ་ལྔའི་འཆར་གཞི་13པའི་ནང་ས་གནས་གཞུང་གི་དོན་ལུ་དངུལ་ཀྲམ་ཐེར་འབུམ་10བཞག་སྟེ་ཡོདཔ་ཨིན་མས། ཨིན་རུང་ཚོགས་ཆུང་གི་ཁྲི་འཛིན་གྱིས་ས་གནས་གཞུང་ཚུ་ནང་སོ་ནམ་དང་སྒོ་ནོར་བཟོ་རིག་དང་བཟོ་བཀོད་རྩིས་འཛིན་གྱི་ལས་དོན་ཚུ་ནང་རིག་རྩལ་ལྡན་པའི་མཁས་རིག་ཚུ་ལངམ་སྦེ་མེདཔ་ལས་ཞབས་ཏོག་བྱིན་ནི་དང་གཡུས་ཚན་ཚུ་ནང་ལས་ཕར་གོང་འཕེལ་གྱི་ལས་རིམ་ཚུ་གུ་ཐོ་ཕོག་པའི་ཚ་གྱང་ཡོད་ཟེར་ཞུ་ཡི། གྲོས་འདེབས་གསུམ་པ་དེ་མ་དངུལ་བགོ་བཀྲམ་གྱི་ཐབས་ལམ་ལོག་སྟེ་བལྟ་དགོཔ་སྦེ་ཨིན་མས། ཚོགས་ཆུང་གིས་འབད་བ་ཅིན་ལོ་ལྔའི་འཆར་གཞི་13པའི་ནང་རྫོང་ཁག་དང་རྒེད་འོག་དེ་ལས་ཁྲོམ་སྡེ་ཚུ་གི་དོན་ལུ་མ་དངུལ་བགོ་བཀྲམ་གྱི་ཐབས་ལམ་སོ་སོ་སྦེ་ལག་ལེན་འཐབ་ནུག་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གི་ཧོངས་ལས་མ་དངུལ་བགོ་བཀྲམ་གྱི་ཐབས་ཅིག་གུ་གཙོ་བོ་བཏོན་ནི་མེན་པར་Common Minimum Infrastructure Framework དེ་ཡང་ལག་ལེན་འཐབ་དགོཔ་ཁག་ཆེ་འོང་ཟེར་ཨིན་མས། དེ་ལས་གྲོས་འདེབས་བཞི་པའི་ནང་ཚོགས་ཆུང་གིས་གློག་མེའི་ལས་འགུལ་ཚུ་དུས་ཚོད་ཁར་གྲུབ་ཚུགསཔ་སྦེ་འབད་དགོ་པའི་གྲོས་འདེབས་ཨིན་མས། དེ་བཟུམ་སྦེ་གྲོས་འདེབས་ལྔ་པའི་ནང་དངུལ་ཀྲམ་ཐེར་འབུམ་15འབད་མི་དཔལ་འབྱོར་ལྷན་ཐབས་མ་དངུལ་དེ་ལོ་ལྔའི་འཆར་གཞི་13པ་དང་གཅིག་སྒྲིལ་མ་འབད་བས་ཟེར་ཨིན་མས། ཚོགས་ཆུང་གིས་འབད་བ་ཅིན་དེ་བཟུམ་མའི་ཐབས་ལམ་ལག་ལེན་འཐབ་ད་ལུ་ཐོན་ཁུངས་བགོ་བཀྲམ་དང་ལག་ལེན་གྱི་ཐད་ལུ་དྭངས་གསལ་དང་འགན་འཁྲི་མི་འོང་པས་ཟེར་ལྟ་རྟོག་འབད་སའི་ས་གོ་ཡང་དེ་ཅིག་ར་མི་འོང་པས་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་གཞུང་ལུ་དཔལ་འབྱོར་ལྷན་ཐབས་མ་དངུལ་དེ་ལོ་ལྔའི་འཆར་གཞི་13པའི་རྩིས་ཀྱི་གཞི་རྐྱེན་གཙོ་བོ་ནང་བཙུགས་དགོ་པའི་གྲོས་འདེབས་ཕུལ་ཡི། འཐུས་མི་ཚུ་གིས་ཚོགས་ཆུང་ལུ་སློབ་གྲྭ་ལྟེ་བ་དང་ད་རེས་ཡོད་མི་སློབ་གྲྭ་ཚུ་ནང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཤེས་ཡོན་གྱི་མ་དངུལ་བཏང་ནིའི་ཐད་ལུ་ཡང་གྲོས་འདེབས་ཚུ་བཙུགས་དགོ་པའི་རྒྱབ་སྣོན་ཕུལ་ཡི། ཏེ་ཚོགས་ཁང་གིས་ཚོགས་ཆུང་ལུ་གྲོས་འདེབས་ཚུ་གཟའ་མིག་དམར་གྱི་ཚེ་ཆ་འཇོག་མ་གནང་པའི་ཧེ་མ་བསྐྱར་ཞིབ་འབད་དགོ་པའི་བཀོད་རྒྱ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་མགྱོགས་པ་ར་བཟོ་གྲྭ་ཚོང་ལས་དང་ལཱ་གཡོག་དྲུང་ཆེ་གིས་ཏེ་རྒྱ་གར་གྱི་ཚོང་འབྲེལ་དྲུང་ཆེ་དང་གཅིག་ཁར་ཆེ་མཐོའི་གནས་ཚད་ཀྱི་ཞལ་འཛོམས་ཚོགས་ནི་ཨིན་མས། གནད་དོན་དེ་ཁ་ཙ་རྒྱལ་ཡོངས་ཚོགས་སྡེ་དྲི་བཀོད་ལས་རིམ་གྱི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསལ་ཞུ་ཕུལ་ཡོདཔ་ཨིན། ཏེ་བློན་པོ་གིས་ཞུ་མི་ནང་ཤུལ་མའི་ཟླཝ་ནང་ལུ་ཚོགས་ནི་སྦེ་ཡོད་མི་རྒྱལ་ཁབ་གཉིས་ཀྱི་ཚོང་འབྲེལ་ཡར་དྲག་བཏང་ནི་གི་ཞལ་འཛོམས་འདི་གི་དོན་ལུ་གཞུང་གི་ཧོངས་ལས་ཁག་ཆེ་བའི་གི་ཏེ་གྲོས་འདེབས་ཚུ་ཕུལ་ཏེ་ཡོད་ཟེར་ཨིན་མས། གསར་སྤང་གི་འཐུས་མི་པདྨ་བཀྲ་ཤིས་ཀྱིས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་ལུ་གཞུང་གི་ཁ་ཐུག་ལས་རྒྱ་གར་དང་འབྲུག་རྒྱལ་ཁབ་ཀྱི་བར་ན་རྡོག་མ་ཕྱིར་ཚོང་འཐབ་ནི་གི་ཐད་ཁར་འཆར་གཞི་དང་སྲིད་བྱུས་ག་དེ་སྦེ་ར་ཡོད་ཟེར་དྲི་བ་ཞུ་ཡོདཔ་ཨིན། ཏེ་འཐུས་མི་གིས་འབད་བ་ཅིན་རྡོག་མ་འདི་ཡང་ཕྱིར་ཚོང་གི་ཐོ་བཀོད་ནང་བཙུགས་ནི་གི་དོན་ལུ་གསུང་གྲོས་ཀྱི་གནས་ཚད་ག་དེ་སྦེ་ར་ཡོད་ག་ཟེར་ཞུ་ཡི། འདི་ཡང་རྡོག་མ་འདི་ཚོང་འབྲེལ་འཐབ་ཆོགཔ་སྦེ་བཟོ་བ་ཅིན་རྒྱལ་ཁབ་ནང་ཕྱིར་ཚོང་ཡར་སེང་འབད་ནི་དང་ཕྱིར་ཚོང་འཐབ་པའི་སྐབས་སྐྱེལ་འདྲེན་གྱི་གླ་ཆ་མར་ཕབ་འབད་ནི་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། ཏེ་ད་རེས་རྡོག་མ་འདི་ཕུན་ཚོགས་གླིང་དང་བསམ་རྩེ་ལས་རྐྱངམ་ཅིག་ཕྱིར་ཚོང་འཐབ་དོ་ཡོདཔ་ཨིན། ད་གསར་སྤང་རྫོང་ཁག་ཅིག་འབདཝ་འདྲཝ་ཅིག་འབད་བ་ཅིན་འདི་རྡོག་མ་གི་ཐོན་སྐྱེད་མཐོ་ཤོས་ཐོན་མི་ཅིག་ཨིན་པས་ཟེར་ཞུ་ནི་ལགས། ད་འདི་ནང་ལུ་མེ་ཊིག་ཊོན་འབདཝ་འདྲཝ་ཅིག་4835དེ་ཅིག་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ལྟོ་ས་གནས་འདི་མར་ལས་དགེ་ལེགས་ཕུག་ལས་ལག་ལེན་འཐབ་སྟེ་གི་སྦེ་རྡོག་མ་ཕྱིར་ཚོང་འབད་ནི་ལུ་དཀའ་ངལ་སྦོམ་སྦེ་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་ཕྱིར་ཚོང་འབད་བའི་སྐབས་ལུ་འབྲུག་དང་རྒྱ་གར་གཉིས་ཀྱི་བར་ན་གི་འགན་འཛིན་ནང་ལུ་ཁྱད་པར་མེད་པ་ལས་བརྟེན་ཏེ་གི་སྦེ་དེ་ཨ་རྟག་ར་འབྲུག་པའི་གི་མི་ངོམ་འདི་ཚུ་རྡོག་མ་བཙོང་བའི་གི་སྐབས་ལུ་ད་BCCIབརྒྱུད་དེ་གི་སྦེ་ད་མི་ངོམ་རེ་རེ་གི་ཊཱག་རེ་རེ་ལུ་དངུལ་ཀྲམ་7000་ཀྱི་ནང་འཁོད་ལུ་བཏབ་སྟེ་གི་སྦེ་དེ་སྦེ་ལག་ལེན་འཐབ་སྟེ་གི་སྦེ་སྡོད་ནུག་ཟེར་ཞུ་ནི་ལགས། ད་དེ་འདི་ཚུ་དེ་འབད་ནི་འདི་གིས་ད་ཨ་ནི་གིས་འབད་ནི་འདི་གིས་ད་ང་བཅས་རའི་མར་ལྷོ་ཕྱོགས་ལུ་ལྷོ་ཕྱོགས་རྫོང་ཁག་ནང་ལུ་རྡོག་མ་གི་ཕྱག་ལཱ་མཛད་མི་འདི་ཚུ་ལུ་ད་སེམས་ཤུགས་མེདཔ་སྦེ་འགྱོ་སྟེ་གི་ཉེན་ཁ་འདུག་ཟེར་ཞུ་ནི་ལགས། འདི་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་རྒྱ་གར་གྱི་གཞུང་ལུ་རྡོག་མ་འདི་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་དེ་ལས་ལྷ་མོ་རྫིང་ཁ་དང་དར་དཀར་ནང་འདི་བཟུམ་སྦེ་ངང་ལམ་བརྒྱུད་དེ་ཕྱིར་ཚོང་འཐབ་ཆོགཔ་སྦེ་བཟོ་དགོ་པའི་སྐོར་ལས་གཞུང་དོན་ལུ་ཞུ་བ་ཕུལ་ཏེ་ཡོད་ཟེར་ཨིན་མས། རྒྱ་གར་གྱིས་ང་བཅས་ཀྱི་དབྱིན་ལོ་2021ལས་ཏེ་ད་གནམ་དབང་མར་ལུ་རྡོག་མ་ནང་འདྲེན་གྱི་འདི་ཏེ་ད་མེ་ཊིག་ཊོན་17000དེ་ཅིག་ཏེ་ཁོང་གིས་གནང་བ་བྱིན། དེ་བྱིནམ་མ་ཚད་ཅིག་ཏེ་ད་ས་གོ་འདི་ཏེ་ད་ཡོད་ཚད་ཅིག་ལས་མེན་པར་ཞིནམ་ལས་ཁོང་ར་གིས་མར་ཕུན་ཚོགས་གླིང་ལས་སྦེ་ཏེ་ད་ཕར་འགྱོ་བའི་སྒང་གི་ཨིན་མས། ད་མར་གྱི་ལྕགས་འདམ་གྱི་ཏེ་ད་ཡིག་ཚང་འདུག། དེ་ལས་བརྒྱུད་དེ་གིས་འབད་དགོ་ཟེར། དེ་ལས་དེ་གིས་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་ཐོན་ཡི་ལགས། ནཱ་རྒྱ་ཁམས་ཅིག་ཁར་འབད་བ་ཅིན་ང་བཅས་ཀྱིས་དོ་རུང་ས་གོ་སོ་སོ་ཅིག་ནང་ལས་ཏེ་ད་ཕྱིར་ཚོང་འབད་ནི་གི་ཏེ་གནང་བ་ཨ་རོགས་ཁོང་ར་གིས་ཆ་འཇོག་གྲུབ་ཅི་ལགས། དེ་བསམ་རྩེ་ཨིན་ལགས། མར་ལྕང་མར་ཅིག་ལས་སྦེ། ཏེ་ག་དེམ་ཅིག་སྦེ་རྒྱ་གར་གཞུང་གིས་གཞུང་གི་ཞུ་བ་འདི་ཆ་འཇོག་འབད་བ་ཅིན་རྒྱལ་ཁབ་ནང་རྡོག་མའི་ལཱ་འབད་མི་ཚུ་གིས་རྡོག་མ་ཚུ་རྒྱལ་ཁབ་ཀྱི་ས་གོ་དྲུག་ནང་ལས་ཚོང་འབྲེལ་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཞུ་གེ། BOB Bhutan Premier Leagueགི་རྐང་རྩེད་འགྲན་བསྡུར་ནང་ལུ་ཏེ་ཐིམ་ཕུག་ལྕང་གླིང་མི་ཐང་ནང་RTCFC དང་སྤ་རོFC གི་བར་ན་ལུ་རྩེད་འགྲན་འབད་ཡོདཔ་ཨིན། དེ་ཁར་ཏེ་སྤ་རོFC གིས་བར་མཚམས་མ་ལེན་པའི་ཧེ་མ་གོལ་གཉིས་དང་བར་མཚམས་ཀྱི་ཤུལ་ལས་གོལ་གཅིག་འབདཝ་ད་བསྡོམས་ཀྱིས་གོལ་གསུམ་བཙུགས་ཏེ་ཡོད་རུང་RTCFC གིས་ཏེ་གོལ་གཅིག་ཡང་བཙུགས་མ་ཚུགས་པར་ཕམ་སོཔ་ཨིན་མས། ཏེ་གནངས་ཚེ་ཐིམ་ཕུག་ལྕང་གླིང་མི་ཐང་ནང་ལུ་ཐིམ་ཕུག་སི་ཊིFC དང་ཏེ་ཊེན་སི་པོརཊ་ཡུ་ནའི་ཊེཌFC གི་བར་ན་ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རིས་བེང་ཀོག་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་ཏེ་ཁྱད་དུ་འཕགས་པའི་དབུ་ཁྲིདཔ་ཟེར་བའི་དོན་ཚན་གུ་ལུ་གསུང་བཤད་གནང་ནུག། རྒྱལ་ཡོངས་ཚོགས་འདུ་གིས་ཁ་ཙ་གསོ་བའི་དྲུང་འཚོ་ཚུ་ཏེ་བདག་སྐྱོང་དང་འབྲེལ་བའི་གི་ལཱ་འབད་མ་དགོ་པའི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡོདཔ་ཨིན། རྒྱལ་ཡོངས་ཚོགས་སྡེ་དཔལ་འབྱོར་ལས་དོན་ཚོགས་ཆུང་གིས་ཏེ་ལོ་ལྔ་འཆར་གཞི་13པའི་ཡིག་ཆ་ནང་ལུ་ལས་འགུལ་སྦོམ་ཚུ་གི་ཁ་གསལ་དང་གནད་དོན་ཚུ་གསལ་ཏོག་ཏོ་སྦེ་མིན་འདུག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་ལྔ་པའི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་སྦེ་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཏེ་ས་དང་བ་དན་ཡོདཔ་ལས་དརཔ་འཕྱར་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་ལྔ་པའི་23གཟའ་ཉིམ་ལུ་གཟའ་སྐར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཨ་ལུའི་རྩོད་དོན་འབད་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་མཱསི་ཊར་ཀཱཌ་INR་པི་རི་པེཌ་ཀཱཌ་གི་སྐོར་ལས་འགྱུར་བཅོས་ཡོད་མི་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཏེ་ད་ལས་ཕར་འབྲུག་གི་དངུལ་ཁང་གི་ཧོངས་ལས་མཱསི་ཊར་ཀཱཌ་INR་པི་རི་པེཌ་ཀཱཌ་ཚུ་གསརཔ་མི་སྤྲོད་ཟེར་ཨིན་མས། ད་ལྟོ་ཡོད་པའི་གི་ཀཱཌ་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་30ཚུན་རྐྱངམ་ཅིག་བཏུབ་ནི་ཨིནམ་ལས་ཏེ་འདི་ལག་ལེན་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་དྲུག་པ་མཇུག་བསྡུཝ་ད་པི་རི་པེཌ་ཀཱཌ་གི་དངུལ་ལག་ལེན་འཐབ་མ་ཚར་བ་ཅིན་དངུལ་ལོག་ཁྱོད་ར་གི་ཏེ་གསོག་འཇོག་རྩིས་ཁྲ་ནང་ལུ་བཙུགས་བཞག་འོང་ཟེར་ཨིན་མས། ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་BOB Visa Domestic Debit Card ཚུ་ལག་ལེན་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་10095དང་ཡང་prepaidcard@bob.bt དེ་ལས་debitcard@bob.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་ཕར་འགྱངས་མཐུན་རྐྱེན་ཞབས་ཏོག་འདི་སྤྱི་ཟླ་དྲུག་པའི་གི་སྤྱི་ཚེས་30ལུ་མཇུག་བསྡུ་དོ་ཡོདཔ་ད་སྐྱིན་འགྲུལ་ལེན་ཡོད་མི་ཕར་འགྱངས་ཞབས་ཏོག་ལེན་འདོད་ཡོད་མི་ཚུ་གིས་འབྲུག་གི་དངུལ་ཁང་གི་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་དྲི་ཤོག་བཀང་སྟེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཏེ་ཕར་འགྱངས་ཀྱི་ཞབས་ཏོག་ཐོབ་ནི་འོས་འབབ་ཡོད་ག་མེད་ག་ཚུ་ལྟ་ཞིབ་འབད་ནི་དང་ག་དེམ་ཅིག་སྦེ་དྲི་ཤོག་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ཕར་འགྱངས་འབད་མི་བྱིན་ཟེར་ཨིན་མས། དེ་བཟུམ་སྦེ་བགོ་བཤའ་དང་ཁང་ཁྱིམ་གྱི་སྐྱིན་འགྲུལ་ཨིན་པ་ཅིན་ཕར་འགྱངས་ཀྱི་ཞབས་ཏོག་མི་བྱིན་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རེ་འདུན་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་11ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27་དེ་ལས་ཧོ་ཊེལ་89་གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311་དང་@seoul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17922043་དང་17180910་དེ་ལས་77165197་དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ད་ཉིན་གྲངས་གཉིས་ཀྱི་རིང་ལུ་ཏེ་གསུང་གྲོས་གནང་སྟེ་གིས་ཏེ་ཡོད་མི་གུ་ཞུ་ནི་ཟེར་ཞུ་ནི་ལགས། དེ་ནང་ལུ་དོན་ཚན་འདི་ཏེ་གོང་གི་ཁ་ལུ་ཏེ་ལས་དེ་ནང་ལུ་གསུང་གྲོས་ག་ཅི་གུ་གནང་ཡི་ཟེར་བ་ཅིན་ཏེ་ང་བཅས་ར་དབང་པོ་སྐྱོན་ཅན་དང་འབྲེལ་བའི་གི་ད་གནས་སྟངས་དང་བསྐྱར་ཞིབ་གུ་དེ་ནང་ལུ་ཏེ་གསུང་གྲོས་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ད་རིས་ང་བཅས་ར་དབང་པོ་སྐྱོན་ཅན་དང་འབྲེལ་བའི་གི་ད་དེ་ནང་ལུ་གསུང་གྲོས་གནང་མི་གུ་ཏེ་ང་བཅས་ནང་ལུ་མར་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཏེ་ང་བཅས་ར་མི་སྡེ་དང་ལམ་སྲོལ་ཚོགས་ཆུང་གི་ད་ཁྲི་འཛིན་འོགམ་སྦེ་ཕྱག་ཞུ་སྟེ་གིས་སྦེ་ཏེ་ནཱ་འཐུས་མི་ཚུ་རིང་ཡི་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་ད་གསུང་གྲོས་ཏེ་ཉིན་གྲངས་གཉིས་གཉིས་རེ་ཏེ་གནང་སྦེ་འབདཝ་ད་ལུ་ཏེ་གསུང་གྲོས་གནང་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་རྒྱབ་ཁུངས་ཅིག་ག་ཅི་ཨིན་ན་དང་པ་ར་ཏེ་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་ང་བཅས་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ལྷག་པར་དུ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་མི་སྡེ་དང་ལམ་སྲོལ་ཚོགས་ཆུང་གི་ཁ་ཐུག་ལས་འབད་ཞིནམ་ལས་ཏེ་ད་རིས་དེ་བཟུམ་མའི་གི་ གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་དེ་ནང་ཏེ་ངེ་ལས་ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ལྷག་པར་དུ་ནཱ་ལས་སྦེ་སྐལ་བཟང་འཕྲིན་ལས་ཁྱོད་ར་གིས་ང་བཅས་ལུ་གོ་སྐབས་གནང་འབདཝ་ད་གནམ་མེད་ས་མེད་སེམས་དགའ་ཡི། ཏེ་དེ་འབད་ནི་འདི་གིས་ང་བཅས་ཀྱི་རྒྱང་མཐོང་གཟིགས་མི་ཏེ་འབྲུག་མི་བསོད་ནམས་ཅན་ཏེ་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ང་བཅས་རྒྱལ་ཡོངས་ཚོགས་སྡེ་མི་སྡེ་དང་ཏེ་ལམ་སྲོལ་ཚོགས་ཆུང་གི་ཁ་ཐུག་ལས་ཏེ་ག་ར་ལུ་ཏེ་སྐུ་གཟུགས་བཟང་པོ་དང་བཅས་སྦེ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ནཱ་གི་དྲི་བ་འདི་ང་བཅས་ད་རེས་ང་བཅས་ཚོགས་ཁང་ནང་ལུ་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་ཏེ་གསུང་གྲོས་བསྐྱར་ཞིབ་ཀྱི་གསུང་གྲོས་གནང་འབདཝ་ད་དེ་གནང་དགོ་པའི་གི་རྒྱུ་མཚན་ཏེ་ག་ཅི་ཨིན་ན་གསུང་གནང་སྟེ། ལགས། ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གནང་དགོ་པའི་གི་ཏེ་གསུང་གྲོས་དེ་གནང་དགོ་པའི་གི་དོན་དག་ངོ་མ་འདི་ང་བཅས་ཀྱིས་ཏེ་ད་མ་རྒྱབ་ཁུངས་སྦེ་རྒྱབ་ཁུངས་ཅིག་མ་ཞུ་ན་ཏེ་ད་རུང་ང་བཅས་ཀྱི་བློ་འདི་ཏེ་ད་ལགས། འགོ་ལས་ཨིན་ན་བར་ན་ལས་ཨིན་ན་མཇུག་ལས་ཨིན་ན་མི་ཤེས་པས་ཟེར་ཞུ་ནི་སྦེ་ཨིན་ལགས། ད་འབད་ནི་འདི་གིས་དང་པ་ར་དེ་གནང་དགོ་པའི་གི་རྒྱུ་མཚན་ངོ་མ་འདི་ཏེ་ད་ང་བཅས་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་འདི་ཏེ་ཧེ་མ་ར་ཏེ་སྤྱི་ལོ་2006ལུ་ཏེ་འཛམ་གླིང་སྤྱི་ཚོགས་ཀྱིས་འབད་ཞིནམ་ལས་དབང་པོ་སྐྱོན་ཅན་གྱི་ཏེ་ཐོབ་དབང་གི་མཐུན་གྲོས་འདི་ཆ་འཇོག་གྲུབ་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཆ་འཇོག་གྲུབ་དགོ་མི་འདི་ཡང་གཙོ་བོ་ར་ང་བཅས་ཀྱི་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་མི་ངོམ་ཆ་ཁྱབ་ལུ་ཏེ་རང་དབང་དང་ཞི་བདེ་དེ་ལས་ཏེ་ཁོང་ལུ་ཏེ་ཐོབ་དབང་འདི་བྱིན་ནི་གི་དོན་ལས་ཨིན་པས་ཟེར་ཞུ་ནི་སྦེ་ཨིན། ལགས། ཏེ་དེ་འབད་ནི་འདི་གིས་2006ལུ་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་འདི་ཏེ་ཆ་འཇོག་གྲུབ་གནང་ནུག་ཟེར་ཞུ་ནི། ཏེ་2008ལས་ཏེ་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་ཀྱི་ཏེ་ལག་ལེན་འདི་འགོ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན། ལགས། ཏེ་ཨ་ནི་འབདཝ་ད་ད་རེས་ཚུན་ཚོད་འབདཝ་ད་ལུ་ཏེ་ད་འཛམ་གླིང་ནང་ལུ་ང་བཅས་རའི་གི་ཏེ་རྒྱལ་ཁབ་190ལྷགཔ་ཅིག་གིས་ཏེ་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་འདི་ཏེ་ཆ་འཇོག་གྲུབ་གནང་ནུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་དེ་ནང་ཏེ་ངེ་ལས་ང་བཅས་རའི་གི་ཏེ་ད་འབྲུག་རྒྱལ་ཁབ་འདི་བཟུམ་འབད་བ་ཅིན་ཏེ་འཛམ་གླིང་སྤྱི་ཚོགས་དང་གཅིག་ཁར་ཏེ་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་འདི་གུ་མཚན་རྟགས་འདི་ནམ་གནང་ནུག་ཟེར་བ་ཅིན་2010ནང་ལུ་ཏེ་ང་བཅས་རའི་གི་རྒྱལ་ཁབ་དང་ཏེ་འཛམ་གླིང་སྤྱི་ཚོགས་གཉིས་ཀྱི་བར་ན་ལུ་ཏེ་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་འདི་གུ་ཏེ་མཚན་རྟགས་བཀོད་གནང་ནུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་མ་བཏུབ་བཏུབ་སྦེ་ནཱ་གིས་ད་དེ་ཚུ་རྒྱབ་ཁུངས་གསུངས་ཏེ་གིས་སྦེ་ཏེ་ཡོད་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་དབང་པོ་སྐྱོན་ཅན་གྱི་སྲིད་བྱུས་ད་2019ཅན་མ་འདི་ཚུ་ཡང་ད་འདི་ཏེ་གྲུབ་ཚར་ཏེ་གིས་སྦེ་འདུག་ཟེར་ཞུ་ནི་ལགས། ཨིནམ་ད་ལུ་འདི་ནང་ལུ་ང་བཅས་ཀྱིས་བལྟ་བ་ཅིན་ད་ཤོ་ལོ་ཀ་ད་ང་བཅས་ར་ཏེ་67འདི་ཅིག་ད་སྲིད་བྱུས་འདི་དེ་སྦེ་འཁོད་དེ་གིས་སྦེ་འདུག་ལགས། འདི་ནང་ལུ་མ་བཏུབ་བཏུབ་སྦེ་ང་བཅས་ར་དབང་པོ་སྐྱོན་ཅན་འདི་ཚུ་ལུ་ད་འདི་ནང་ལུ་ཞབས་ཏོག་འདི་ཚུ་ཡང་ག་ཅི་ར་བྱིན་ཚུགས་ག་གསོ་བ་དང་ཤེས་རིག་དེ་ལས་གཞན་ང་བཅས་ར་གི་ཏེ་བདག་འཛིན་འབད་མི་གཅེས་སྐྱོང་འབད་མི་མ་བཏུབ་བཏུབ་སྦེ་ཚུད་དེ་གིས་སྦེ་འདུག་ལགས། ཨིནམ་ད་ལུ་ད་རེས་འདི་ཚུ་སྲིད་བྱུས་འདི་བཟོ་སྟེ་གིས་སྦེ་ལོ་ལྔ་ལྔ་དེ་ཅིག་འགྱོ་སྟེ་གིས་སྦེ་དེ་སྦེ་ཞུ་རུང་འདི་ནང་ལུ་ཏེ་ང་བཅས་ར་གིས་ཏེ་ག་ཅི་ཡང་ཏེ་འབད་མ་ཚུགསཔ་བཟུམ་ཅིག་སྦེ་ལག་ལེན་ཅིག་མ་འཐབ་པར་ཏེ་དེ་སྦེ་ར་ལུས་ལུསཔ་བཟུམ་ཅིག་སྲིད་བྱུས་འདི་སྲིད་བྱུས་སྦེ་ར་ལུས་ལག་ལེན་འདི་མ་འཐབ་པ་ཅིན་ཏེ་འདི་ཚུ་གི་ཏེ་དཀའ་ངལ་ཅིག་ག་དེ་སྦེ་འབྱུང་ནི་ཨིན་ན། ག་ཅི་ལས་བརྟེན་ཏེ་གིས་དེ་སྦེ་ལུས་ནུག་ལགས། ད་ལྟོ་ཚུན་ཚོད་ནཱ་བུ་གིས་ཞིབ་འཚོལ་རེ་མཛད་འབྲེལ་བ་རེ་འཐབ་མཛད་མཛདཔ་འོང་ལགས། ལགས་ལགས། ནཱ་གིས་གསུང་མི་གི་དྲི་བ་འདི་ཏེ་ང་བཅས་ར་སླབ་སྲོལ་ཅིག་ཡོད་ལགས། ཏེ་མནོ་མནོ་བའི་གི་ཤིང་ཁར་བསམ་བསམ་མི་གི་བྱ་ཁུ་ཟེར་སླབ་དོ་བཟུམ་སྦེ་བདེན་ཟེར་ཞུ་ནི་སྦེ་ཨིན་ལགས། ད་དབང་པོ་སྐྱོན་ཅན་གྱི་སྲིད་བྱུས་འདི་2019ལུ་ཏེ་བརྩམས་གནང་ནུག་ཟེར་ཞུ་ནི་སྦེ་ཨིན། ཏེ་དེ་འབད་ནི་འདི་གིས་ཏེ་དང་པ་ར་ང་བཅས་ར་འདས་པའི་གི་གཞུང་ཏེ་མཉམ་རུབ་ཚོགས་པ་ཨིན་པས་ལགས། མཉམ་རུབ་ཚོགས་པ་ལུ་ཏེ་འདས་པའི་གཞུང་ལུ་དབང་པོ་སྐྱོན་ཅན་གྱི་སྲིད་བྱུས་བརྩམས་གནང་མི་འདི་ལུ་གནམ་མེད་ས་མེད་བསམ་བརྗོད་ལས་འདས་པའི་གི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདས་པའི་གཞུང་གིས་དེ་བཟུམ་ཅིག་ང་བཅས་ར་གི་དབང་པོ་སྐྱོན་ཅན་གྱི་སྲིད་བྱུས་འདི་མ་བརྩམས་བཟུམ་འབད་བ་ཅིན་ད་རེས་ང་བཅས་གནས་སྟངས་ཨ་ནི་བཟུམ་ཅིག་ཁར་ལྷོད་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་འབད་ས་ཅིག་རུང་ད་ལྟོ་ནཱ་ལས་གསུང་དོ་བཟུམ་སྦེ་ཨིན་པས། སྲིད་བྱུས་འདི་དབང་པོ་སྐྱོན་ཅན་གྱི་སྲིད་བྱུས་འདི་2019ལས་བརྩམས་གནང་ནུག། དེ་འབདཝ་ད་ལུ་ད་གནམ་མེད་ས་མེད་ཡུན་འགྱངས་ལུས་ཏེ་གིས་སྦེ་ལོ་ལྔ་དང་དྲུག་ལྷག་འགྱོ་དོ་ཟེར་ནཱ་གི་ཐུགས་ཀྱི་ཚ་གྱང་ཡོད་མི་འདི་དང་ང་བཅས་ཀྱི་མནོ་མི་འདི་ཅོག་ར་འཐད་ཟེར་ཞུ་ནི་སྦེ་ཨིན། ལགས། དེ་ག་ཅི་སྦེ་ཡུན་འགྱངས་སྦེ་ལུས་སོངམ་སྨོ་ཟེར་བ་ཅིན་ཏེ་ད་དེ་ནང་ལུ་གནད་དོན་རྣམ་པ་གསུམ་དེ་ཅིག་ང་གསལ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། དེ་ལུས་དགོ་མི་འདི་ཏེ་ད་ད་ཅི་ཞུ་དོ་བཟུམ་སྦེ་དང་པ་ཅིག་རུང་ཏེ་འདས་པའི་གཞུང་གིས་ཏེ་སྲིད་བྱུས་བརྩམས་གནང་ནུག། གནང་སྟེ་འབད་ས་ཅིག་རུང་དེ་ཕར་འགྱངས་སྦེ་ཡར་སོང་མི་འདི་ཏེ་གནད་དོན་ཅིག་ཏེ་དེ་སྔ་ང་བཅས་ཀྱི་སྲིད་བྱུས་འདི་དབང་པོ་སྐྱོན་ཅན་གྱི་སྲིད་བྱུས་འདི་བརྩམས་ད་ལུ་ཏེ་དེ་ནང་ལུ་འགོ་ཁྲིདཔ་ཟེར་ཞུ་རུང་འདྲ། དེ་གི་བདག་འཛིན་འབད་མི་ཟེར་སླབ་རུང་འདྲ། དེ་འགོ་འདྲེན་པ་ཟེར་སླབ་རུང་འདྲ། ཏེ་དེ་སྔ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཡིག་ཚང་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་དེ་ཨིན་པས་ཟེར་ཞུ་ནི། ཏེ་ཨ་ནི་དེ་ཏེ་ད་ང་བཅས་ཀྱི་ཞི་གཡོག་གི་སྲིད་བྱུས་ལེགས་སྒྱུར་དང་གཞི་སྒྱུར་ལས་བརྟེན་ཏེ་གིས་སྦེ་ཏེ་ཨ་ནི་གི་གནས་སྟངས་འདི་ཐོན་པའི་སྒང་ལས་ཏེ་དགའ་སྐྱིད་དཔལ་འཛོམས་ཀྱི་ཡིག་ཚང་འདི་ཧྲམ་ཡར་སོང་ཟེར་ཞུ་ནི་སྦེ་དང་པ་ཅིག་ཟེརཝ་ད་ལུ་ལགས། ཏེ་གཉིས་པ་ཅིག་ཟེརཝ་ད་ལུ་ང་བཅས་ག་ར་གིས་མཁྱེན། ང་བཅས་རའི་རྒྱལ་ཁབ་ནང་ལུ་ཏེ་ད་ཧེ་མ་མ་བྱུང་མི་གི་ནད་ཡམས་ཀོ་བིཌ་19ལས་བརྟེན་ཏེ་གིས་སྦེ་ ཏེ་ད་ལོག་ཕར་ང་བཅས་འཛམ་གླིང་སྤྱི་ཚོགས་ཀྱི་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་ཀྱི་ཡིག་ཆ་འདི་ཐོན་འབདཝ་ད་ལུ་ཏེ་དབང་པོ་སྐྱོན་ཅན་གྱི་དབྱེ་བ་འདི་ཏེ་བཞི་སྦེ་བཞག་དགོ་ཟེར། ལགས། ཏེ་འདི་བཞི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་ལུས་ཀྱི་དབང་པོ་ཨིན་མས་ལགས། ལགས། གཅིག་ཏེ་གཅིག་ནང་སེམས་ཀྱི་མས། ཏེ་གཅིག་བློ་རིག་ཨིན་པས་ཟེར་ཞུ་ནི་སྦེ། ཏེ་གཅིག་ཚོར་བ་སྦེ་འབདཝ་ད་ལུ་ཏེ་ད་ང་བཅས་དབང་པོ་སྐྱོན་ཅན་ལུ་དབྱེ་བ་འདི་ཏེ་བཞི་སྦེ་ར་ཏེ་མཁྱེན་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ལགས། ད་རེས་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་། ཏེ་མཇུག་མཐའ་མཇུག་ནང་ལུ་ཏེ་ང་བཅས་ར་གི་ཁག་ཆེ་ཤོས་འདི་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་འདི་ཚུ་ཏེ་ལག་ལེན་འཐབ་ནི་གི་དོན་ལས་ག་ཅི་ར་མཛད་དེ་འབད་ཟེར་རུང་ད་མཇུག་ང་བཅས་ར་དགོཔ་འདི་མ་དངུལ་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མ་དངུལ་ཅིག་འདི་ནང་ལུ་ཏེ་ད་རེས་ང་བཅས་ར་འཆར་གཞི་13པའི་གི་ནང་ལུ་འབད་རུང་ད་འདི་ཚུ་ག་དེ་སྦེ་བཞག་སྟེ་འདུག་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ད་ཁག་ཆེ་ཤོས་ར་དོན་མཐར་ཐུག་ལྷོདཔ་ད་ཨ་ནི་ཟེར་ཞུ་ནི་སྦེ་ཨིན་ལགས། ལགས། ནཱ་གིས་གསུང་མི་འདི་ར་ཨིན། ཏེ་ང་བཅས་འཆར་གཞི་ལས་རིམ་ག་ཅི་ར་བརྩམས་ཏེ་འབད་ཟེར་ཅི་རུང་དོན་མཐར་ཐུག་དངུལ་ལྷོདཔ་ད་ལུ་དེ་ཕར་བེད་སྤྱོད་འབད་ནི་གི་དོན་ལས་ལག་ལེན་འཐབ་ནི་གི་དོན་ལས་ཏེ་ཆ་དངུལ་འདི་མེད་པ་ཅིན་ཏེ་དེ་འདང་ངེས་ས་ཤ་ར་ཨིན་ཟེར་ཞུ་ནི་སྦེ་ཨིན། ལགས། ཏེ་ཨ་ནི་འབད་ནི་འདི་གིས་རུང་དང་ཞག་ང་བཅས་ནཱ་ཡར་དངུལ་རྩིས་ལྷན་ཁག་ཏེ་ཆེད་དུ་མངགས་ཏེ་ར་ང་བཅས་ར་གི་ཚོགས་ཁང་ནང་ཏེ་མར་ལུ་ཞུ། ང་བཅས་མར་ཁོང་དང་གཅིག་ཁར་ཞལ་འཛོམས་ཚོགས་འབདཝ་ད་ལུ་ད་རུང་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ད་འཆར་དངུལ་འདི་ལེགས་ཤོམ་སྦེ་ཏེ་དངུལ་རྩིས་ལྷན་ཁག་ཁོ་ར་ལུ་འདི་ཁོ་ར་གི་བ་ཇེཊ་ཧེད་སྦེ་འདི་མ་བཞག་པས། ཏེ་ཨ་ནི་འབདཝ་ད་ལུ་ཁག་ཆེ་ཧིང་ཏེ་ཁག་ཆེ་ཤོས་འདི་ཅིག་ཕར་གསོ་བའི་ལྷན་ཁག་ནང་ཨིན་པས་ལགས། ཏེ་གསོ་བའི་ལྷན་ཁག་ནང་བཟུམ་ཅིག་འབད་བ་ཅིན་ཏེ་ད་དབང་པོ་སྐྱོན་ཅན་གྱི་དོན་ལས་ཁོང་གིས་ཏེ་ད་ཨིན་ཕ་ར་སི་ཊག་ཅར་ཟེར་སྨོ་ལགས། མཐུན་རྐྱེན་ལགས། གོང་འཕེལ་བཏང་ནི་གི་དོན་ལས་ས་ཡ་30.73་དེ་ཅིག་བཞག་སྟེ་འདུག་ཟེར་ཞུ་ནི་སྦེ་ཨིན། ལགས། ཏེ་དེ་བཟུམ་སྦེ་ཁག་ཆེ་ཤོས་ཅིག་ཏེ་ད་མ་པ་ཁག་འདི་ག་ཏེ་ཆེ་ཨིན་རུང་ཏེ་ད་ཞུ་དོ་བཟུམ་སྦེ་གཅིག་གསོ་བ་མས། ཏེ་གཅིག་འདི་ཤེས་རིག་ནང་བཞག་ནུག་ལགས། ལགས། ཏེ་ཤེས་རིག་ནང་འབད་དེ་འབད་ཟེར་ཅི་རུང་ཏེ་ས་ཡ་1115་དེ་ཅིག་ཏེ་འཆར་གཞི་13པའི་དོན་ལས་དབང་པོ་སྐྱོན་ཅན་གྱི་མཐུན་རྐྱེན་ཡར་དྲག་བཏང་ནི་དབང་པོ་སྐྱོན་ཅན་གྱི་མཐའ་དོན་ལུ་ཏེ་གོང་འཕེལ་བཏང་ནི་གི་དོན་ལས་ཏེ་ཨ་ནི་འབདཝ་ད་ལུ་ཏེ་ག་ཅི་ལོ་དངུལ་རྩིས་ལྷན་ཁག་གི་ཁ་ཐུག་ལས་འདི་ཏེ་ད་དབང་པོ་སྐྱོན་ཅན་གྱི་མཐའ་དོན་ལུ་གཟིགས་ཏེ་གིས་སྦེ་ཏེ་མ་བཏུབ་བཏུབ་སྦེ་བཞག་ནུག་ཟེར་ཞུ་ནི་སྦེ། ལགས། ཨིན་རུང་དངུལ་རྩིས་ལྷན་ཁག་གི་ཁ་ཐུག་ལས་ད་ལས་ཕར་ཁོང་གིས་ཏེ་ད་ཁག་ཆེ་ཧིང་དང་འཁྲིལ་ཏེ་སྦེ་ཏེ་འོང་འབབ་འདི་ཏེ་འཆར་དངུལ་འདི་གནང་གེ་ཟེར་ཏེ་དེ་སྦེ་ར་ཞལ་གྱིས་བཞེས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་ཏེ་རྒྱལ་ཡོངས་ཚོགས་འདུ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་གནས་སྟངས་བསྐྱར་ཞིབ་གུ་གསུང་གྲོས་གནང་། དེ་ལས་ཅིག་ཁག་ཆེ་ཤོས་ཅིག་ང་བཅས་ར་ཏེ་མི་སེར་ག་ར་གིས་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གཟུགས་ལུ་སྟོབས་ཤུགས་ཡོད་ནཝ་ཚཝ་ག་ནི་ཡང་མེད་པའི་སྒང་ལས་རང་ལུ་དབང་པོ་ད་འདི་ནང་ལུ་སྐྱོན་ཅན་དང་འབྲེལ་བའི་ག་ནི་ཡང་མེད་ཟེར་ཏེ་ཐུགས་བསམ་འདི་ཏེ་རྩ་ལས་ར་བཞེས་ནི་མི་འོང་ཟེར། ནམ་ཅིག་གི་ཚེ་དུས་དང་བསྟུན་ཏེ་གིས་སྦེ་ཏེ་འདི་ནང་ལུ་རང་གི་གཟུགས་ཀྱི་སྟོབས་ཤུགས་འདི་ཚུ་ཡང་ཉམས་འགྱོ་བའི་སྒང་ལས་དེ་ལས་ང་བཅས་ར་ཏེ་ལག་པ་གུ་ཁཝ་བཙུགས་ཏེ་གིས་སྦེ་འགྱོ་བའི་གི་དུས་ཚོད་ཁར་ལྷོད་པའི་སྒང་ལས་དབང་པོ་སྐྱོན་ཅན་གྱི་གྲལ་ཁར་ཚུདཔ་ཨིན་ཟེར། ད་ཨ་ནི་འབདཝ་ད་ལུ་ག་ར་གིས་ད་རིས་ང་བཅས་ར་དབང་པོ་སྐྱོན་ཅན་ལུ་ད་འདི་ནང་ལུ་འབྲེལ་བའི་གི་འདི་ནང་ལུ་ཐོ་ཕོག་མི་འདི་ཚུ་གི་དོན་ལས་ང་བཅས་ར་གིས་ཁོང་ལུ་གཞན་དུ་བཏང་ནི་དང་འདི་ནང་ལུ་ཆགས་སྡང་ཕྱོགས་རིས་འབད་ནི་འདི་ཚུ་རྩ་ལས་ར་མ་མཛད་པར་འབད་ཞིནམ་ལས་ག་དེ་དྲག་དྲག་ཆ་རོགས་འདི་ཚུ་མཛད་དེ་གིས་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་མཱསི་ཊར་ཀཱཌ་INR པི་པེཌ་ཀཱཌ་གི་སྐོར་ལས་འགྱུར་བཅོས་ཡོད་མི་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཏེ་ད་ལས་ཕར་འབྲུག་གི་དངུལ་ཁང་གི་ཧོངས་ལས་མཱསི་ཊར་ཀཱཌ་INR པི་པེཌ་ཀཱཌ་ཚུ་གསརཔ་མི་སྤྲོད་ཟེར་ཨིན་མས། ད་ལྟོ་ཡོད་པའི་གི་ཀཱཌ་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་30ཚུན་རྐྱངམ་གཅིག་བཏུབ་ནི་ཨིནམ་ལས་ཏེ་འདི་ལག་ལེན་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་དྲུག་པ་མཇུག་བསྡུཝ་ད་པི་པེཌ་ཀཱཌ་གི་དངུལ་ལག་ལེན་འཐབ་མ་ཚར་བ་ཅིན་དངུལ་ལོག་ཁྱོད་ར་གི་ཏེ་གསོག་འཇོག་རྩིས་ཁྲ་ནང་ལུ་བཙུགས་བཞག་འོང་ཟེར་ཨིན་མས། ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་BOB Visa Domestic Debit Card ཚུ་ལག་ལེན་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་10095དང་ཡང་prepaidcard@bob.bt དེ་ལས་debitcard@bob.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ སྐྱིན་འགྲུལ་ཕར་འགྱངས་མཐུན་རྐྱེན་ཞབས་ཏོག་འདི་སྤྱི་ཟླ་དྲུག་པའི་གི་སྤྱི་ཚེས་30ལུ་མཇུག་བསྡུ་དོ་ཡོདཔ་ད་སྐྱིན་འགྲུལ་ལེན་ཡོད་མི་ཕར་འགྱངས་ཞབས་ཏོག་ལེན་འདོད་ཡོད་མི་ཚུ་གིས་འབྲུག་གི་དངུལ་ཁང་གི་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་དྲི་ཤོག་བཀང་སྟེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཏེ་ཕར་འགྱངས་ཀྱི་ཞབས་ཏོག་ཐོབ་ནི་འོས་འབབ་ཡོད་ག་མེད་ག་ཚུ་ལྟ་ཞིབ་འབད་ནི་དང་ག་དེམ་ཅིག་སྦེ་དྲི་ཤོག་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ཕར་འགྱངས་འབད་མི་བྱིན་ཟེར་ཨིན་མས། དེ་བཟུམ་སྦེ་བགོ་བཤའ་དང་ཁང་ཁྱིམ་གྱི་སྐྱིན་འགྲུལ་ཨིན་པ་ཅིན་ཕར་འགྱངས་ཀྱི་ཞབས་ཏོག་མི་བྱིན་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རེ་འདུན་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17922043དང་17180910དེ་ལས་77165197དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Kuzuzangpo, I'm Chunizuk Selden with the news in English and the headlines. Prime Minister's leadership talk receives rousing response at Chulalongkorn University in Thailand. National Assembly approves recommendation to relieve healthcare professionals from administrative activities. 13th Five-Year Plan needs clarity and details of major projects, according to National Council. Prime Minister Tshering Tobgay's talk on enlightened leadership at Chulalongkorn University in Bangkok today received a rousing response from the attendees. In his talk, the Prime Minister stated that the overall purpose of academic excellence, research and innovation, cultural transformation, enhancing global partnerships, engaging with communities, and promoting sustainable development is to produce leaders. Professor Surakiart Sathirathai, the chairperson of the Chulalongkorn University Council, received the Prime Minister at the university. After signing the university's visitor book, the Prime Minister interacted with the University Council chairperson, acting president, and other invitees. Samsara, the cycle of suffering. While speaking to dignitaries, faculty, and students, the Prime Minister used the analogy of bodhisattvas or བྱང་ཆུབ་སེམས་དཔའs to describe the qualities leaders need. We have many, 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 many bodhisattvas, and we draw inspiration from them. But there is a group of bodhisattvas, a trinity of bodhisattvas, three bodhisattvas that I consider special in the area of leadership. The first one, Jambyang, is the bodhisattva of wisdom. The second, Chana Dorji, is the bodhisattva of courage. The third, Chenrezig, is the bodhisattva of compassion. Wisdom, courage, and compassion. He also said that leaders should understand the current situation, envision a better future, and guide people towards that future. It'll be painful to go out of your comfort zone into a new place, the objective of which, the goal of which, the ideal of which is that it is a better, safer place. Wisdom, courage, compassion, but driven by selfless service like the bodhisattvas. These are the attributes of what I call enlightened leadership. In his closing statement, the Prime Minister said that Chulalongkorn University should not forget to produce leaders as they continue striving to be a center of academic excellence. As you continue to nurture innovation and research, to partner with communities, to enhance global partnerships, to develop sustainability and to protect your cultural heritage, don't forget to produce leaders. Don't forget to produce enlightened leaders. Leaders who are fearless, leaders who are wise, leaders who are compassionate, leaders who practice the attributes of the bodhisattvas and be enlightened leaders. The Prime Minister also took questions from the audience, addressing topics ranging from the purpose of his visit to Thailand to the role of artificial intelligence in leadership. The university also hosted a reception for the Prime Minister. While at the university, the Prime Minister spoke with Bhutanese students studying at Chulalongkorn and a few other universities in Bangkok. From Bangkok in Thailand, this is Sherab Dorji, BBS News. After the events at Chulalongkorn University, the Prime Minister met with several high-profile representatives of the Thai government. They discussed promoting tourism, boosting trade and investments, and expediting free trade agreement negotiations between the two countries. This afternoon, the Minister for Tourism and Sports of Thailand, Sermsak Pongpanit, called on Prime Minister Tshering Tobgay. The two parties discussed mutually beneficial ways to increase tourism activities in both countries and explored the possibilities of expanding cooperation in sports through exchanges of athletes and trainers. Similarly, the advisor to the Thai Prime Minister and Thai Trade Representative, Dr. Nalini Thavasin, also called on the Prime Minister. During their meeting, they discussed expediting the negotiations and signing of the free trade agreement between Bhutan and Thailand to further boost business and investment activities between the two countries. Additionally, the governor of the Tourism Authority of Thailand, Thapani Kaitpaibool, also called on Prime Minister Tshering Tobgay. They discussed possible ways to increase the number of Thai tourists visiting Bhutan. In attendance during these meetings were the Foreign Affairs and External Trade Minister DN Dhungel, the Home Affairs Minister Tshering, and other senior government officials. This evening, the Prime Minister met with high-end Thai tour operators. A networking dinner was also hosted by the chairman and president of the Thai Chamber of Commerce, along with potential investors and business representatives. From Bangkok in Thailand, this is Sherab Dorji, BBS News. The Pemagatshel District Court has sentenced 38-year-old Sangay Wangchuk from Mongar to life imprisonment for vandalizing a statue at Yonglo Gemba and two chörtens in Pemagatshel. The verdict was passed last week. He was arrested after vandalizing a Thangtong Gyalpo statue at Yonglo Gemba on April 19th. Investigation into the Yonglo Gemba case revealed that the man also vandalized two Jangchub Chörtens at Wonga Minang and Gomtsang in February and March this year, respectively. According to the Penal Code of Bhutan, chörten and lhaga vandalism are offences against the Ku Sung Thuten or Zung. The Penal Code states that it is a first-degree felony which is punishable by life imprisonment. The National Assembly approved the recommendation to relieve healthcare professionals from administrative activities yesterday. Bongo Chapcha MP Pemba, who is also a member of the Good Governance Committee, recommended this during the introduction of a motion on healthcare service improvement. He highlighted that doctors are experiencing burnout from administrative duties, which is affecting patient care. Of the 39 members present at the session, 33 voted in favor of the recommendations. During the session, the Good Governance Committee expressed concern about doctors being burdened with administrative works such as meetings, monitoring, and tours, among others. The committee recommended that these administrative works be given to other officials such as district health officers or DHOs, since they are not the responsibility of healthcare professionals. DHO འདི་ཚུ་ལུ་ང་བཅས་ཀྱིས་ཡོན་ཏན་མེད་ཟེར། We should not undermine DHOs. In the 70s and 80s, they were health assistants and part of the Bureau of Health workforce. With their experience, they are capable of handling the work. ཉམས་མྱོང་ཡོད་པ་ལས་བརྟེན་ཏེ་གིས་སྦེ་ཁོང་གིས་ལཱ་འབད་མ་ཚུགསཔ་མེད་ཟེར་ཞུ་ནི་སྦེ། དཔེ་ཆ་མ་ལྟ་བའི་སྒང་ལས་དྲུང་འཚོ་གིས་སྦྱོང་བརྡར་འབད་སྒང་། They go abroad to study medicine and become doctors, not administrators. The shortage of human resources in healthcare, not administration. Isn't it too soon to appoint doctors as chief medical officers with administrative duties? ཅི་ཨ་ཅི་མ་ཧ་ག་ཟེར་ཞུ་ནི་སྦེ་ཨིན་ལགས། According to the latest Service Delivery Indicators Health Survey, 19% of the healthcare providers were dissatisfied with the balance between clinical and administrative work, with over 30% of doctors dissatisfied. ད་ཁོང་གིས་ཀི་ལི་ནི་ཀལ་སར་བི་སེས་ཟེར་སྨན་བཅོས་ནདཔ་ཚུ་ལུ། Currently, in accordance with the rules and regulations, doctors are required to spend 30% of their time on clinical work and 70% on administrative works. It is not a problem for hospitals where they have enough doctors, but it is overwhelming for those without enough doctors. དེ་འབདཝ་ད་མང་ཤོས་ཅིག་ནང་ལས་ཕར་ཚུར་ད་འདི་ལཱ་ཐེབས་ར་ཨིན་མས་ཟེར། Other members added that a doctor's role is irreplaceable, unlike administrative work. In response, the health minister said the doctors are shouldering the administrative duties because they best understand healthcare services. འཛམ་གླིང་ནང་ལུ་ད་ལྟོ་ལྟཝ་ད་ལུ་ According to the international research, doctors provide better health care when they also handle administrative duties because they understand the service better. Of the 450 health professionals currently, only 22 perform administrative tasks. མི་22ཀྱིས་རྐྱངམ་ཅིག་དེ་ནང་ལུ་ཕྱག་ལཱ་མཛད་དོ་ཟེར། The committee's other recommendations include improving medical supply services, enhancing human resource development, and allocating separate funds for outreach clinics and emergency purposes. Other members also recommended on ensuring all hospitals have access to technical services such as CT scans, improving emergency accommodations, and integrating the National Medical Service back into the Health Ministry. The recommendations will be reviewed and forwarded to the Health Ministry for implementation. With additional information from Tashi Chezom, this is Singye Dema for BBS News. The National Assembly's Legislative Committee moved the motion for the third reading of the National Assembly Amendment Bill of Bhutan 2024 today. The bill aims to enhance legislative efficiency and transparency, adapting to evolving needs of democracy by setting clear procedures for checks and balances. It is also for strengthening the National Assembly as robust legislative institution. The committee proposed 29 recommendations, 15 new sections, 11 amendments, and repeal of two sections. The deliberation on the bill will be continued tomorrow. During the question hour session in the National Council yesterday, the health minister said that the 145 health workers who will be hired from foreign countries will be placed at the Jigme Dorji Wangchuck National Referral Hospital. The minister added that this decision will address the shortage of health workers in the country as a temporary measure until the country has enough health workers. Sarbang's Member of Parliament Pema Tashi questioned the health minister about the foreign health workers and their placement. He said that language barrier could be a concern if they are placed in rural areas. ད་ཨ་ནི་145ལེན་མི་འདི་གིས་ We are going to place all 145 foreign health workers at JDWNRH to address the shortage of 380 nurses, taking into account the language barrier. 70 nurses will be placed at the National Referral Hospital and 75 will work at the Gyaltsuen Jetsun Pema Wangchuck Mother and Child Hospital. 75ཨ་ནཱ་བཙུགས་དོ་ཟེར་ཞུ་ནི། The minister was also asked about transfer issues in the health sector and plans to reduce the attrition. To this, the health minister said that the ministry received several letters about transfer concerns and acknowledged the urgency of the issue. ང་བཅས་ར་གནས་ཚུལ་སྤོ་འགྱོ་ནི་གི་ཐད་ཁར་འབད་དེ་འབདཝ་ད་ལུ་ Transfer issues in the health sector are as persistent as in other sectors. We hope that other ministries will facilitate transfers of employees whose spouses work in the health sector. Allowing only a few health workers to transfer to different districts might encourage others to leave the sector, worsening the shortage. The National Medical Service is working on this. སྲིད་འཛིན་ཏེ་ཁོང་གི་ཁ་ཐུག་ལས་འབད་རུང་ཏེ་ད་ཨ་ནི་གུ་ར་བལྟ་སྟེ་འབད་དོ་ཟེར་ཞུ་ནི་ལགས། Currently, the country has a shortage of about 1,500 health workers, including sub-specialists, doctors, nurses, supporting staff, health assistants, and technicians. With additional information from Pema Tshomo, this is Sonam Yuden for BBS News. The National Council's Economic Affairs Committee said, except for hydropower and renewable energy projects, the 13th Five-Year Plan document lacks clarity and details of major projects that will be undertaken. The committee recommended the government to provide project details and indicative resource outlay for major economic projects. This, according to the committee, is to ensure transparency, predictability, and consistency of the plan, its implementation, and follow-up and monitoring. The committee also submitted four additional recommendations. National Council members said there are no details on specific plans and program implementation for other sectors like agriculture and livestock, tourism, and mining and manufacturing, among others. The committee also recommended the government to ensure that utmost priority is accorded to ensure that all vacant positions in the local government are filled by the end of this year to ensure that the benefits of 13th Five-Year Plan flows to all the people of Bhutan. The government has allocated 10 billion ngultrum to the local government in the 13th plan. However, the committee chairperson said it is concerning that the shortage of skilled professionals in agriculture and livestock, engineering, architecture, and accountancy in the local governments will impede service delivery and lead to lower levels of development in the villages. The third recommendation is the need to revisit the resource allocation framework. The committee observed that the framework in the 13th Five-Year Plan employs different criteria for Dzongkhag, Gewog, and Thromde. The committee recommends that rather than relying solely on the resource allocation formula and standard deviation metrics, it would be important to adopt the common minimum infrastructure framework. In their fourth recommendation, the committee recommended ensuring timely completion of hydropower projects. The fifth recommendation mentioned that the 15 billion ngultrum economic stimulus plan has not been integrated into the 13th Five-Year Plan. The committee said such an approach does not provide transparency in allocation and accountability for resource use and will limit the possibility of monitoring the macroeconomic effects of such large expenditures. Therefore, the committee recommended the government to include the economic stimulus plan in the main fiscal framework of the 13th Five-Year Plan. Members recommended the committee to add a few more recommendations pertaining to central schools and financing of STEM education in schools to the existing ones. The House also asked the committee to review some recommendations before adopting them on Monday. Samten Dolkar, BBS News. To address and solve trade-related issues between Bhutan and India, the Industry, Commerce and Employment Secretary will soon hold a high-level talk with his Indian counterpart. The Industry, Commerce and Employment Minister shared this during yesterday's question hour session in the National Council. The minister said the government has already submitted all necessary recommendations for the meeting scheduled for next month, aimed at promoting bilateral trade. During the session, Sarpang's Member of Parliament, Pema Tashi, asked the Industry, Commerce and Employment Minister whether the government has framed plans and policies for the export of areca nut between Bhutan and India. The MP inquired whether there are ongoing discussions to formally include areca nut in the export list. He added that including areca nut in the formal trade agreement will help increase the country's export by reducing cost incurred in transporting areca nut while exporting. Currently, areca nut growers and exporters in the southern districts can only export via Phuentsholing and Samtse. ད་གསར་སྤང་རྫོང་ཁག་ཅིག་འབདཝ་འདྲཝ་ཅིག་འབད་བ་ཅིན་འདི་རྡོག་མ་གི་ཐོན་སྐྱེད་མཐོ་ཤོས་ཐོན་མི་ཅིག་ཨིན་པས་ཟེར་ཞུ་ནི་ལགས། ད་འདི་ནང་ལུ་ Sarpang is one of the highest producers of areca nut, yielding approximately 4,835 metric tons. Currently, we are encountering issues exporting areca nut via Gelephu. Since the item is not included in the trade agreement between Bhutan and India, Bhutanese exporters have to pay between 7,000 to 10,000 ngultrum per truck. Therefore, such challenges discourage exporters in the southern regions. མ་སོང་བའི་གི་སྐབས་ལུ་ད་བི་སི་སི་ཨའི་བརྒྱུད་དེ་གིས་སྦེ་ད་མི་ངོམ་རེ་རེ་གིས་ཊཱག་རེ་རེ་ལུ་དངུལ་ཀྲམ་7000་10,000་གྱི་ནང་འཁོད་ལུ་བཏབ་སྟེ་གིས་སྦེ་དེ་སྦེ་ལག་ལེན་འཐབ་སྟེ་གིས་སྦེ་སྡོད་ནུག་ཟེར་ཞུ་ནི་ལགས། Responding to the question, the Industry, Commerce and Employment Minister Namgyal Dorji said the government has officially requested the Indian government to allow export of areca nut via Gelephu, Samdrup Jongkhar, Lhamoizingkha in Dagana and Nganglam in Pemagatshel. རྒྱ་གར་གྱིས་ང་བཅས་ཀྱི་དབྱིན་ལོ་2021་ལས་ཏེ་ད་ Starting 2021, the Indian government has allowed us to import 17 metric tons of areca nut. Moreover, they even allowed us to export areca nuts via Phuentsholing through customs office. However, it gave rise to a lot of issues. Recently, the Indian government has approved our request to allow export of areca nut via different locations. One is Chamurchi in Samtse. ཅིག་གིས་དོ་རུང་ས་གོ་སོ་སོ་ཅིག་ནང་ལས་ཏེ་ད་ཕྱིར་ཚོང་འབད་ནི་གི་ཏེ་གནང་བ་རུང་ཁོང་ར་གིས་ཆ་འཇོག་གྲུབ་ཅི་ལགས། If the Indian counterpart approves the government's request, areca nut growers and exporters in the country will be able to export betel nut via around six locations. With additional information from Tashi Dekar, Devika Pradhan for BBS News. In sports, champions Paro FC continued their fine form in the BOB Bhutan Premier League, securing yet another 3 points after a 3-0 win against RTC FC. In the match played at the Changlimithang Stadium, Paro went ahead in the 27th minute, doubling their lead just before the halftime whistle. They added another in the 65th minute to seal a comfortable victory. Paro FC are now 8 points clear at the top of the table. Up next, Thimphu City will face Transport United on Saturday. A reminder of the headlines now. Prime Minister's leadership talk receives rousing response at Chulalongkorn University in Thailand. National Assembly approves recommendation to relieve healthcare professionals from administrative activities. And 13th Five-Year Plan needs clarity and details of major projects, according to National Council. In the weather forecast from the NCHM, mostly cloudy to cloudy weather with light rain is expected over the country, with moderate rainfall over southern parts of the country during the next 3 days. Gusty winds with thunderstorms are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining. Take care and bye. The Bank of Bhutan informs that they are making changes to their offerings and want to ensure you're informed. Please take note of the following updates regarding the BOB Mastercard INR prepaid card. No new issuance. They no longer issue new BOB Mastercard INR prepaid cards. Existing card support. Your current card will remain active until June 30, 2024. Please continue to use it during this transition period. Refunds and disputes. They are committed to assisting with refunds and resolving any disputes until all matters are fully addressed. Any unused balances on your prepaid card by the end of June will be refunded to your respective savings account. Enhanced BOB Visa Domestic Debit Card. They recommend exploring their BOB Visa Domestic Debit Card as an alternative. This card offers similar usability and spending limits, along with these additional benefits: instant PIN generation and PIN reset features via mBOB app, convenient card on or off functionality through mBOB app, enhanced security with their advanced fraud risk management system. For inquiries or to learn more about their services, please call their toll-free helpline number 1095 or email them at prepaidcard@bob.bt for prepaid card queries and debitcard@bob.bt for BOB Visa Domestic Debit Card inquiries. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. The Bank of Bhutan reminds its borrowers that the loan deferment facility ends on the 30th of June 2024. Borrowers seeking deferment must fill up the loan deferment forms available on their website and submit to the nearest branch by 5 p.m. on June 30, 2024. They will evaluate the eligibility of each deferment request and notify the borrowers accordingly. Deferment will not be granted to the borrowers who fail to submit the application form by 5 p.m. on June 30, 2024. Deferment will not be available for loans against shares and housing or home loans. The Bhutan Telecom Limited invites e-bid from small class contractors for the blacktopping of access road and parking at Jakar Kor. E-bid must be submitted online on 11th of July 2024 before 12 noon, and it will be opened on the same day at 2:30 p.m. sharp in Central Region Office, Gelephu. For further details, please visit www.tender.bt. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu2000 per liter and some sell it at cost of Nu1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिराखेको छ, यही चलाइराखेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་local. This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ་ The RNL research encourages those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Tsipjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་གསོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनुको कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तरी चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honeybees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised, of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, I'm Chuni Zukselden with the news in English and the headlines. Prime Minister's leadership talk receives rousing response at Chulalongkorn University in Thailand. National Assembly approves recommendation to relieve healthcare professionals from administrative activities. 13th Five-Year Plan needs clarity and details of major projects, according to National Council. Prime Minister Tshering Tobgay's talk on enlightened leadership at Chulalongkorn University in Bangkok today received a rousing response from the attendees. In his talk, the Prime Minister stated that the overall purpose of academic excellence, research and innovation, cultural transformation, enhancing global partnerships, engaging with communities, and promoting sustainable development is to produce leaders. Professor Surakiart Sathirathai, the chairperson of the Chulalongkorn University Council, received the Prime Minister at the university. After signing the university's visitor book, the Prime Minister interacted with the University Council chairperson, acting president, and other invitees. Samsara, the cycle of suffering. While speaking to dignitaries, faculty, and students, the Prime Minister used the analogy of bodhisattvas or བྱང་ཆུབ་སེམས་དཔའs to describe the qualities leaders need. We have many, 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 many bodhisattvas, and we draw inspiration from them. But there is a group of bodhisattvas, a trinity of bodhisattvas, three bodhisattvas that I consider special in the area of leadership. The first one, Jambyang, is the bodhisattva of wisdom. The second, Chana Dorji, is the bodhisattva of courage. The third, Chenrezig, is the bodhisattva of compassion. Wisdom, courage, and compassion. He also said that leaders should understand the current situation, envision a better future, and guide people towards that future. It'll be painful to go out of your comfort zone into a new place, the objective of which, the goal of which, the ideal of which is that it is a better, safer place. Wisdom, courage, compassion, but driven by selfless service like the bodhisattvas. These are the attributes of what I call enlightened leadership. In his closing statement, the Prime Minister said that Chulalongkorn University should not forget to produce leaders as they continue striving to be a center of academic excellence. As you continue to nurture innovation and research, to partner with communities, to enhance global partnerships, to develop sustainability and to protect your cultural heritage, don't forget to produce leaders. Don't forget to produce enlightened leaders. Leaders who are fearless, leaders who are wise, leaders who are compassionate, leaders who practice the attributes of the bodhisattvas and be enlightened leaders. The Prime Minister also took questions from the audience, addressing topics ranging from the purpose of his visit to Thailand to the role of artificial intelligence in leadership. The university also hosted a reception for the Prime Minister. While at the university, the Prime Minister spoke with Bhutanese students studying at Chulalongkorn and a few other universities in Bangkok. From Bangkok in Thailand, this is Sherab Dorji, BBS News. After the events at Chulalongkorn University, the Prime Minister met with several high-profile representatives of the Thai government. They discussed promoting tourism, boosting trade and investments, and expediting free trade agreement negotiations between the two countries. This afternoon, the Minister for Tourism and Sports of Thailand, Sermsak Pongpanit, called on Prime Minister Tshering Tobgay. The two parties discussed mutually beneficial ways to increase tourism activities in both countries and explored the possibilities of expanding cooperation in sports through exchanges of athletes and trainers. Similarly, the advisor to the Thai Prime Minister and Thai Trade Representative, Dr. Nalini Thavasin, also called on the Prime Minister. During their meeting, they discussed expediting the negotiations and signing of the free trade agreement between Bhutan and Thailand to further boost business and investment activities between the two countries. Additionally, the governor of the Tourism Authority of Thailand, Thapani Kaitpaibool, also called on Prime Minister Tshering Tobgay. They discussed possible ways to increase the number of Thai tourists visiting Bhutan. In attendance during these meetings were the Foreign Affairs and External Trade Minister D.N. Dhungel, the Home Affairs Minister Tshering, and other senior government officials. This evening, the Prime Minister met with high-end Thai tour operators. A networking dinner was also hosted by the chairman and president of the Thai Chamber of Commerce, along with potential investors and business representatives. From Bangkok in Thailand, this is Sherab Dorji, BBS News. The Pemagatshel District Court has sentenced 38-year-old Sangay Wangchuk from Mongar to life imprisonment for vandalizing a statue at Yonglo Gemba and two chörtens in Pemagatshel. The verdict was passed last week. He was arrested after vandalizing a Thangtong Gyalpo statue at Yonglo Gemba on April 19th. Investigation into the Yonglo Gemba case revealed that the man also vandalized two Jangchub Chörtens at Wonga Minang and Gomtsang in February and March this year, respectively. According to the Penal Code of Bhutan, chörten and lhakhang vandalism are offences against the Ku Sung Thuten or Zung. The Penal Code states that it is a first-degree felony which is punishable by life imprisonment. The National Assembly approved the recommendation to relieve healthcare professionals from administrative activities yesterday. Bongo Chapcha MP Pemba, who is also a member of the Good Governance Committee, recommended this during the introduction of a motion on healthcare service improvement. He highlighted that doctors are experiencing burnout from administrative duties, which is affecting patient care. Of the 39 members present at the session, 33 voted in favor of the recommendations. During the session, the Good Governance Committee expressed concern about doctors being burdened with administrative works such as meetings, monitoring, and tours, among others. The committee recommended that these administrative works be given to other officials such as district health officers or DHOs, since they are not the responsibility of healthcare professionals. We should not undermine DHOs. In the 70s and 80s, they were health assistants and part of the Bureau of Health workforce. With their experience, they are capable of handling the work. ཉམས་མྱོང་ཡོད་པ་ལས་བརྟེན་ཏེ་གིས་སྦེ་ཁོང་གིས་ལཱ་འབད་མ་ཚུགས་མི་ཟེར་ཞུ་ནི་སྦེ། དཔེ་ཆ་མ་ལྟ་བའི་སྒང་ལས་དྲུང་འཚོ་གི་སྦྱོང་བརྡར་འབད་སྒང་། They go abroad to study medicine and become doctors, not administrators. The shortage of human resources in healthcare, not administration. Isn't it too soon to appoint doctors as chief medical officers with administrative duties? ཅི་ཨ་ཅི་མ་ཧ་ག་ཟེར་ཞུ་ནི་སྦེ་ཨིན་ལགས། According to the latest Service Delivery Indicators Health Survey, 19% of the healthcare providers were dissatisfied with the balance between clinical and administrative work, with over 30% of doctors dissatisfied. ད་ཁོང་གིས་ཀི་ལི་ནི་ཀལ་སར་བི་སེས་ཟེར་སྨན་བཅོས་ནདཔ་ཚུ་ལུ། Currently, in accordance with the rules and regulations, doctors are required to spend 30% of their time on clinical work and 70% on administrative works. It is not a problem for hospitals where they have enough doctors, but it is overwhelming for those without enough doctors. དེ་འབདཝ་ད་མང་ཤོས་ཅིག་ནང་ལས་ཕར་ཚུར་ད་འདི་ལཱ་ཐེབས་ར་ཨིན་མས་ཟེར། Other members added that a doctor's role is irreplaceable, unlike administrative work. In response, the health minister said the doctors are shouldering the administrative duties because they best understand healthcare services. According to the international research, Doctors provide better health care when they also handle administrative duties because they understand the service better. Of the 450 health professionals currently, only 22 perform administrative tasks. མི་22་ཀྱིས་རྐྱངམ་ཅིག་དེ་ནང་ལུ་ཕྱག་ལཱ་མཛད་དོ་ཟེར། The committee's other recommendations include improving medical supply services, enhancing human resource development, and allocating separate funds for outreach clinics and emergency purposes. Other members also recommended on ensuring all hospitals have access to technical services such as CT scans, improving emergency accommodations, and integrating the National Medical Service back into the Health Ministry. The recommendations will be reviewed and forwarded to the Health Ministry for implementation. With additional information from Tashi Chezom, this is Singye Dema for BBS News. The National Assembly's Legislative Committee moved the motion for the third reading of the National Assembly Amendment Bill of Bhutan 2024 today. The bill aims to enhance legislative efficiency and transparency, adapting to evolving needs of democracy by setting clear procedures for checks and balances. It is also for strengthening the National Assembly as robust legislative institution. The committee proposed 29 recommendations, 15 new sections, 11 amendments, and repeal of two sections. The deliberation on the bill will be continued tomorrow. During the question hour session in the National Council yesterday, the health minister said that the 145 health workers who will be hired from foreign countries will be placed at the Jigme Dorji Wangchuck National Referral Hospital. The minister added that this decision will address the shortage of health workers in the country as a temporary measure until the country has enough health workers. Sarpang's Member of Parliament Pema Tashi questioned the health minister about the foreign health workers and their placement. He said that language barrier could be a concern if they are placed in rural areas. ད་ཨ་ནི་145་ལེན་མི་འདི་གིས་ We are going to place all 145 foreign health workers at JDWNRH to address the shortage of 380 nurses, taking into account the language barrier. 70 nurses will be placed at the National Referral Hospital and 75 will work at the Gyaltsuen Jetsun Pema Wangchuck Mother and Child Hospital. 75་ཨ་ནཱ་བཙུགས་དོ་ཟེར་ཞུ་ནི། The minister was also asked about transfer issues in the health sector and plans to reduce the attrition. To this, the health minister said that the ministry received several letters about transfer concerns and acknowledged the urgency of the issue. ང་བཅས་ར་གནས་ཚུལ་སྤོ་འགྱོ་ནི་གི་ཐད་ཁར་འབད་དེ་འབདཝ་ད་ལུ། Transfer issues in the health sector are as persistent as in other sectors. We hope that other ministries will facilitate transfers of employees whose spouses work in health sector. Allowing only a few health workers to transfer to different districts might encourage others to leave the sector, worsening the shortage. The National Medical Service is working on this. ཚུལ་འཛིན་ཏེ་ཁོང་གི་ཁ་ཐུག་ལས་འབད་རུང་ཏེ་ད་ཨ་ནི་གུ་ར་བལྟ་སྟེ་འབད་དོ་ཟེར་ཞུ་ནི་ལགས། Currently, the country has a shortage of about 1,500 health workers, including sub-specialists, doctors, nurses, supporting staff, health assistants, and technicians. With additional information from Pema Tshomo, this is Sonam Yuden for BBS News. The National Council's Economic Affairs Committee said, except for hydropower and renewable energy projects, the 13th Five-Year Plan document lacks clarity and details of major projects that will be undertaken. The committee recommended the government to provide project details and indicative resource outlay for major economic projects. This, according to the committee, is to ensure transparency, predictability, and consistency of the plan, its implementation, and follow-up and monitoring. The committee also submitted four additional recommendations. National Council members said there are no details on specific plans and program implementation for other sectors like agriculture and livestock, tourism, and mining and manufacturing, among others. The committee also recommended the government to ensure that utmost priority is accorded to ensure that all vacant positions in the local government are filled by the end of this year to ensure that the benefits of 13th Five-Year Plan flows to all the people of Bhutan. The government has allocated 10 billion ngultrum to the local government in the 13th plan. However, the committee chairperson said it is concerning that the shortage of skilled professionals in agriculture and livestock, engineering, architecture, and accountancy in the local governments will impede service delivery and lead to lower levels of development in the villages. The third recommendation is the need to revisit the resource allocation framework. The committee observed that the framework in the 13th five-year plan employs different criteria for Dzongkhag, Gewog, and Thromde. The committee recommends that rather than relying solely on the resource allocation formula and standard deviation metrics, it would be important to adopt the common minimum infrastructure framework. In their fourth recommendation, the committee recommended ensuring timely completion of hydropower projects. The fifth recommendation mentioned that the 15 billion ngultrum economic stimulus plan has not been integrated into the 13th five-year plan. The committee said such an approach does not provide transparency in allocation and accountability for resource use and will limit the possibility of monitoring the macroeconomic effects of such large expenditures. Therefore, the committee recommended the government to include the economic stimulus plan in the main fiscal framework of the 13th five-year plan. Members recommended the committee to add a few more recommendations pertaining to central schools and financing of STEM education in schools to the existing ones. The House also asked the committee to review some recommendations before adopting them on Monday. Samten Dolkar, BBS News. To address and solve trade-related issues between Bhutan and India, the Industry, Commerce and Employment Secretary will soon hold a high-level talk with his Indian counterpart. The Industry, Commerce and Employment Minister shared this during yesterday's question hour session in the National Council. The minister said the government has already submitted all necessary recommendations for the meeting scheduled for next month, aimed at promoting bilateral trade. During the session, Sarpang's Member of Parliament, Pema Tashi, asked the Industry, Commerce and Employment Minister whether the government has framed plans and policies for the export of areca nut between Bhutan and India. The MP inquired whether there are ongoing discussions to formally include areca nut in the export list. He added that including areca nut in the formal trade agreement will help increase the country's export by reducing cost incurred in transporting areca nut while exporting. Currently, areca nut growers and exporters in the southern districts can only export via Phuentsholing and Samtse. ད་གསར་སྤང་རྫོང་ཁག་ཅིག་འབདཝ་ད་ཅིག་འབད་བ་ཅིན་འདི་རྡོག་མ་གི་ཐོན་སྐྱེད་མཐོ་ཤོས་ཐོན་མི་ཅིག་ཨིན་པས་ཟེར་ཞུ་ནི་ལགས། ད་འདི་ནང་ལུ་ Sarpang is one of the highest producers of areca nut, yielding approximately 4,835 metric tons. Currently, we are encountering issues exporting areca nut via Gelephu. Since the item is not included in the trade agreement between Bhutan and India, Bhutanese exporters have to pay between 7,000 to 10,000 ngultrum per truck. Therefore, such challenges discourage exporters in the southern regions. མ་སོང་བའི་གི་སྐབས་ལུ་ད་བི་སི་སི་ཨའི་བརྒྱུད་དེ་གི་སྦེ་ད་མི་ངོམ་རེ་རེ་གི་ཊཱག་རེ་རེ་ལུ་ངུལ་ཀྲམ་710པའི་ནང་འཁོད་ལུ་བཏབ་སྟེ་གི་སྦེ་དེ་སྦེ་ལག་ལེན་འཐབ་སྟེ་གི་སྦེ་སྡོད་ནུག་ཟེར་ཞུ་ནི་ལགས། Responding to the question, the Industry, Commerce and Employment Minister Namgyal Dorji said the government has officially requested the Indian government to allow export of areca nut via Gelephu, Samdrup Jongkhar, Lhamoizingkha in Dagana and Nganglam in Pemagatshel. རྒྱ་གར་གྱིས་ང་བཅས་ཀྱི་དབྱིན་ལོ་2021ལས་ཏེ་ད་ Starting 2021, the Indian government has allowed us to import 17 metric tons of areca nut. Moreover, they even allowed us to export areca nuts via Phuentsholing through customs office. However, it gave rise to a lot of issues. Recently, the Indian government has approved our request to allow export of areca nut via different locations. One is Chamurchi in Samtse. ཅིག་གིས་དོ་རུང་ས་གོ་སོ་སོ་ཅིག་ནང་ལས་ཏེ་ད་ཕྱིར་ཚོང་འབད་ནི་གི་ཏེ་གནང་བ་རུང་ཁོང་ར་གིས་ཆ་འཇོག་གྲུབ་ཅི་ལགས། If the Indian counterpart approves the government's request, areca nut growers and exporters in the country will be able to export betel nut via around six locations. With additional information from Tashi Dekar, Devika Pradhan for BBS News. In sports, champions Paro FC continued their fine form in the BOB Bhutan Premier League, securing yet another 3 points after a 3-0 win against RTC FC. In the match played at the Changlimithang Stadium, Paro went ahead in the 27th minute, doubling their lead just before the halftime whistle. They added another in the 65th minute to seal a comfortable victory. Paro FC are now 8 points clear at the top of the table. Up next, Thimphu City will face Transport United on Saturday. A reminder of the headlines now. Prime Minister's leadership talk receives rousing response at Chulalongkorn University in Thailand. National Assembly approves recommendation to relieve healthcare professionals from administrative activities. And 13th Five-Year Plan needs clarity and details of major projects, according to National Council. In the weather forecast from the NCHM, mostly cloudy to cloudy weather with light rain is expected over the country, with moderate rainfall over southern parts of the country during the next 3 days. Gusty winds with thunderstorms are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining. Take care and bye. The Bank of Bhutan informs that they are making changes to their offerings and want to ensure you're informed. Please take note of the following updates regarding the BOB Mastercard INR prepaid card. No new issuance. They no longer issue new BOB Mastercard INR prepaid cards. Existing card support. Your current card will remain active until June 30, 2024. Please continue to use it during this transition period. Refunds and disputes. They are committed to assisting with refunds and resolving any disputes until all matters are fully addressed. Any unused balances on your prepaid card by the end of June will be refunded to your respective savings account. Enhanced BOB Visa Domestic Debit Card. They recommend exploring their BOB Visa Domestic Debit Card as an alternative. This card offers similar usability and spending limits, along with these additional benefits: instant PIN generation and PIN reset features via mBOB app, convenient card on or off functionality through mBOB app, enhanced security with their advanced fraud risk management system. For inquiries or to learn more about their services, please call their toll-free helpline number 1095 or email them at prepaidcard@bob.bt for prepaid card queries and debitcard@bob.bt for BOB Visa Domestic Debit Card inquiries. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. The Bank of Bhutan reminds its borrowers that the loan deferment facility ends on the 30th of June 2024. Borrowers seeking deferment must fill up the loan deferment forms available on their website and submit to the nearest branch by 5 p.m. on June 30, 2024. They will evaluate the eligibility of each deferment request and notify the borrowers accordingly. Deferment will not be granted to the borrowers who fail to submit the application form by 5 p.m. on June 30, 2024. Deferment will not be available for loans against shares and housing or home loans. The Bhutan Telecom Limited invites e-bid from small class contractors for the blacktopping of access road and parking at Jakar Kor. E-bid must be submitted online on 11th of July 2024 before 12 noon, and it will be opened on the same day at 2:30 p.m. sharp in Central Region Office, Gelephu. For further details, please visit www.tender.bt. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving agriculture pursuits for better harvest, Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Arna Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add a super where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་འདུག་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་འདུག་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སིབ་ཇམ་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲཝ་ཨིན་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to press honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तरी चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ? रानी पाउँछ सर, रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honeybees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bank of Bhutan informs that they are making changes to their offerings and want to ensure you're informed. Please take note of the following updates regarding the BOB Mastercard INR prepaid card. No new issuance. They no longer issue new BOB Mastercard INR prepaid cards. Existing card support. Your current card will remain active until June 30, 2024. Please continue to use it during this transition period. Refunds and disputes. They are committed to assisting with refunds and resolving any disputes until all matters are fully addressed. Any unused balances on your prepaid card by the end of June will be refunded to your respective savings account. Enhanced BOB Visa Domestic Debit Card. They recommend exploring their BOB Visa Domestic Debit Card as an alternative. This card offers similar usability and spending limits, along with these additional benefits: instant PIN generation and PIN reset features via mBOB app, convenient card on or off functionality through mBOB app, enhanced security with their advanced fraud risk management system. For inquiries or to learn more about their services, please call their toll-free helpline number 1095 or email them at prepaidcard@bob.bt for prepaid card queries and debitcard@bob.bt for BOB Visa Domestic Debit Card inquiries. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Ms. Sonam Yuden, Assistant Economic Development and Marketing Officer at 77678959 during office hours. The Bank of Bhutan reminds its borrowers that the loan deferment facility ends on the 30th of June 2024. Borrowers seeking deferment must fill up the loan deferment forms available on their website and submit to the nearest branch by 5 p.m. on June 30, 2024. They will evaluate the eligibility of each deferment request and notify the borrowers accordingly. Deferment will not be granted to the borrowers who fail to submit the application form by 5 p.m. on June 30, 2024. Deferment will not be available for loans against shares and housing or home loans. The Bhutan Telecom Limited invites e-bid from small class contractors for the blacktopping of access road and parking at Jakar Kor. E-bid must be submitted online on 11th of July 2024 before 12 noon, and it will be opened on the same day at 2:30 p.m. sharp in Central Region Office, Gelephu. For further details, please visit www.tender.bt. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. ཁྲིམས་བརྩམ་ད་ལུ་ནན་ཏན་མ་འབདཝ་འདྲཝ་ཅིག་འབད་བ་ཅིན་ལཱ་ཁག་འདུག། ནན་ཏན་འབད་དེ་འབད་རུང་བདའ་མི་ཟུན་མས་ཟེར་ཏེ། ད་ལྟོ་མནོ་བསམ་བཏང་སྦེ་ད་རིས་ད་ལྟོ་ཐད་རི་བ་རི་ཨིན་མས་ཟེར་མི་འདི་ལྟ་མ་